རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་ང་དང་རིན་པོ་ཆེ། འཕོ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་སྒྲིག་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། བསམ་རྩེ་རྟ་སྡིངས་རྒེད་འོག་གི་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མའི་གི་སློབ་ཕྲུག་བདུན་ལུ་བད་ཀན་གྱི་ནད་གཞི་ཐོབ་ཡོད་པའི་བརྡ་གསལ་ནུག། ཏེ་གསོ་བའི་འགོ་དཔོན་འདི་ཚུ་གིས་སླབ་མི་ནང་ལུ་ད་ལྟོ་གནས་སྟངས་ག་ར་ལེགས་ཤོམ་སྦེ་ཡོད་ཟེར་ཨིནམ་ད་ནད་གཞི་ཡོད་མི་སློབ་ཕྲུག་འདི་ཚུ་ཡང་ནཱ་ཏེ་སྦེ་ར་ལྟ་རྟོག་འབད་དོ་ཟེར་ཨིན་མས། ཏེ་རྫོང་ཁག་གསོ་བའི་ལས་ཚན་གྱིས་བསམ་རྩེ་གི་སློབ་གྲྭ་འདི་ཚུ་ནང་ལུ་བད་ཀན་ནད་གཞི་གི་བརྟག་དཔྱད་འདི་ཚུ་འབད་བའི་བསྒང་ར་ཡོདཔ་ཨིན་པས། བད་ཀན་གྱི་ནད་གཞི་ཡོདཔ་སྦེ་བརྟག་དཔྱད་འབད་མི་སློབ་ཕྲུག་བདུན་གྱི་གྲས་ལས་བུམོ་གཅིག་དང་བུཚ་དྲུག་ཡོདཔ་ཨིན་མས། ནད་གཞི་འདི་དང་པ་ར་དུས་ཅི་སྤྱི་ཟླ་གཉིས་པའི་སྤྱི་ཚེས་14་ལུ་སློབ་ཕྲུག་ཅིག་གཟུགས་མ་བདེ་བར་ཕམ་དང་གཅིག་ཁར་ཕུན་ཚོགས་གླིང་སྨན་ཁང་ནང་བརྟག་དཔྱད་འབད་བར་འགྱོཝ་ད་བདའ་ཟུན་ནུག། དེ་གི་ཤུལ་ལས་སློབ་གྲྭ་དེ་ནང་ལས་ར་སློབ་ཕྲུག་ལྔ་ཕུན་ཚོགས་གླིང་སྨན་ཁང་ནང་འགྱོ་བའི་ཤུལ་ལུ་བད་ཀན་གྱི་ནད་གཞི་ཐོབ་ཡོདཔ་ཨིན་མས། ཏེ་བད་ཀན་གྱི་ནད་གཞི་ཐོབ་མི་ཡར་སེང་འགྱོ་མི་ལུ་བརྟེན་ཐིམ་ཕུག་ལས་གསོ་བའི་སྡེ་ཚན་ཅིག་གིས་རྒྱབ་སྐྱོར་འབད་དེ་བཀྲ་ཤིས་ཐང་སློབ་གྲྭ་ནང་རྫོང་ཁག་གསོ་བའི་ལས་ཚན་གྱིས་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མ་ནང་བད་ཀན་གྱི་ནད་གཞི་བརྟག་དཔྱད་འབད་ནི་འགོ་བཙུགས་ནུག། དེ་སྒང་ད་རུང་ར་སློབ་ཕྲུག་གཅིག་ལུ་ནད་གཞི་ཡོདཔ་སྦེ་བདའ་ཟུན་ཏེ་ཡོདཔ་ད་བརྟག་དཔྱད་ལས་རིམ་དེ་ཁ་ཙ་མཇུག་བསྡུ་ཡོདཔ་ཨིན་མས། ཏེ་སློབ་ཕྲུག་ག་ར་བརྟག་དཔྱད་འབད་ཡོདཔ་མ་ཚད་གཞན་ཁོང་དང་འབྲེལ་བ་ཡོད་མི་ཚུ་ཡང་བརྟག་དཔྱད་འབད་ཡོདཔ་ད་ནད་གཞི་ཡོད་མི་སློབ་ཕྲུག་ཚུ་གསོ་བའི་སྒྲིག་གཞི་དང་འཁྲིལ་བདུན་ཕྲག་གཉིས་ཀྱི་རིང་གསོ་བའི་ཞབས་ཏོག་ཚུ་ལེན་ཏེ་ཁྱིམ་ནང་བཞུགས་སྡོད་དགོ་ནི་ཨིན་མས། རྫོང་ཁག་གསོ་བའི་ལས་ཚན་དང་འཁྲིལཝ་ད་ནད་གཞི་ཡོདཔ་སྦེ་བདའ་ཟུན་མི་སློབ་ཕྲུག་ག་ར་ལེགས་ཤོམ་སྦེ་ར་དྲག་དོ་ཟེར་ཨིནམ་ད་སློབ་ཕྲུག་གཅིག་དྲག་སྟེ་ལོག་སློབ་གྲྭ་ནང་ཡང་འགྱོ་དོ་ཡོདཔ་སྦེ་བཤད་ཅི། ད་རུང་གསོ་བའི་འགོ་དཔོན་ཚུ་གིས་སླབ་མི་ནང་ནད་གཞི་ཐོབ་མི་སློབ་ཕྲུག་བདུན་འདི་ཟླཝ་གཉིས་ཀྱི་ཤུལ་ལས་ད་རུང་ར་བརྟག་དཔྱད་འབད་འོང་ཟེར་ཨིན་མས། ཏེ་གསོ་བའི་ལས་ཚན་འདི་གིས་བསམ་རྩེ་གི་སློབ་གྲྭ་དག་པ་ཅིག་ནང་བད་ཀན་གྱི་བརྟག་དཔྱད་འགོ་འདྲེན་འཐབ་ཡོདཔ་ད་ད་རེས་ནོར་བུ་སྒང་སློབ་གྲྭ་ལྟེ་བའི་ནང་འགོ་འདྲེན་འཐབ་པའི་བསྒང་ར་འདུག། དེ་བཟུམ་གྱི་བརྟག་དཔྱད་ལས་རིམ་ཚུ་བསྟན་འབྲུག་དང་དཔལ་འབྱོར་གླིང་དེ་ལས་བསམ་རྩེ་སློབ་གྲྭ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ཡང་འགོ་འདྲེན་འཐབ་ནི་ཨིན་མས། གསོ་བའི་འགོ་དཔོན་ཚུ་གིས་སླབ་མི་ནང་བསམ་རྩེ་ལུ་ཧེ་མའི་ལོ་ཚུ་ནང་ཡང་བད་ཀན་གྱི་ནད་གཞི་ཡོད་མི་དེ་སྦེ་ར་ཐོན་ཡི་ཟེར་ཨིན་མས། ཏེ་ན་ཧིང་ར་བསམ་རྩེ་ལུ་བད་ཀན་གྱི་ནད་གཞི་ཐོབ་མི་མི་40་ཐོན་ནུག། དེ་བཟུམ་སྦེ་དུས་ཅི་ད་ལྟོ་ཚུན་ཚོད་ར་བསམ་རྩེ་སྨན་ཁང་ནང་བཀྲ་ཤིས་ཐང་སློབ་གྲྭ་གི་སློབ་ཕྲུག་བདུན་མ་བརྩི་བར་བད་ཀན་གྱི་ནད་གཞི་ཐོབ་མི་15་དེ་ཅིག་ཐོ་བཀོད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། མོང་སྒར་ཝེང་མཁར་ལུ་ཡོད་པའི་གི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་རྟ་མགོ་གི་ལྕངམ་རྡོག་མ་ལེགས་ཤོམ་སྦེ་བཏགས་ནི་གི་ཐབས་ལམ་ཅིག་བཏོན་ཡོདཔ་ཨིན་པས། ཏེ་ཐབས་ལམ་དེ་ལུ་བརྟེན་ཏེ་སྦེ་རྟ་མགོ་གི་ཤིང་དེ་ཚུ་རྡོག་མ་ལོ་3་དང་4་གི་བར་ན་བཏགས་དོ་ཡོདཔ་ཨིན་མས། ད་རུང་ཡང་ཐབས་ལམ་དེ་གིས་རྒྱལ་ཁབ་ནང་ལུ་རྟ་མགོ་གི་ལྕངམ་ནང་འདྲེན་འབད་མི་དེ་ཉུང་སུ་བཟོ་ནི་དང་ཤིང་འབྲས་ཀྱི་ཤིང་ས་ཡ་གཅིག་བཙུགས་ནི་གི་ལས་འགུལ་ལུ་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་ལུ་ལྟ་སྒོ་གི་ལྕངམ་བརྒྱ་ཆ་80་དེ་ཅིག་ཕྱི་ལས་ནང་འདྲེན་འཐབ་དོ་ཡོདཔ་ཨིན་པས། ལྟ་སྒོའི་ཤིང་ཚུ་ཕྱི་ཁ་ལུ་བཙུགས་པའི་སྐབས་རྡོག་མ་ལེགས་ཤོམ་སྦེ་བཏགས་ནི་མེདཔ་ལས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ལོ་གཉིས་མ་ལངམ་ཅིག་གི་རིང་ཐབས་ལམ་དེ་གི་དོན་ལུ་ལཱ་འབད་ཡོདཔ་ཨིན་མས། ཏེ་ལྟ་སྒོའི་ཤིང་ཚུ་ཕྱི་ཁར་བཙུགས་པའི་སྐབས་རྡོག་མ་ལེགས་ཤོམ་སྦེ་བཏགས་ནི་དེ་བརྒྱ་ཆ་30་དེ་ཅིག་འབད་ས་ལས་ད་རེས་ཀྱི་ཐབས་ལམ་དེ་གིས་བརྒྱ་ཆ་76་དེ་ཅིག་གི་གྲུབ་འབྲས་ཐོན་དོ་ཡོདཔ་ཨིན་མས། དེ་ཡང་ལྟ་སྒོའི་ལྕངམ་ཚུ་གཅིག་ཁར་མཐུད་དེ་ཡོད་མི་ཚུ་དྲོད་ཡོད་སར་བཙུགསཔ་ད་དེ་གིས་ལྕངམ་ལེགས་ཤོམ་སྦེ་ཕོཝ་རྒྱག་ནི་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། ལྟ་སྒོ་གི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་ཁོ་མཐུད་སྦྱོར་འབད་བའི་གི་ས་མཚམས་ནང་ལུ་ལགས། ཏེ་དྲོད་ཤུགས་ཀྱི་མཐོ་ཚད་ཨིན་པ་ཅིན་ཁལ་གཅིག་བདུན་དགོ་ཟེར་ཨིན་མས་པ་ལགས། ཏེ་རི་ལེ་ཊིབ་ཧིའུ་མི་ཌི་ཊི་ཨིན་པ་ཅིན་བརྒྱ་ཆ་80་དང་90་གི་བར་ན་དགོ་ཟེར་ཨིན་མས་ལགས། ཁོ་མཐུད་སྦྱོར་འདི་སག་སེས་འགྱོ་ནི་གི་དོན་ལུ་ལགས། ཏེ་ཨ་ནི་འདི་ང་བཅས་ཀྱི་ཕྱི་ཁ་གི་གནས་སྟངས་ནང་ཨིན་པ་ཅིན་ཨ་ནི་མ་པ་ལས་ར་བྱིན་མི་ཚུགས་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ཀྱི་ནང་ན་ལུ་ད་ལྟོ་ཧོཊ་ཀེ་ལོ་སིང་ཊེཀ་ནོ་ལོ་ཇི་ཟེར་སླབ་སྦེ་ཆུ་ཚ་ཏོམ་འདི་ནང་ན་བཟི་བཅུག་སྦེ་ཨ་ནཱ་ལུ་ང་བཅས་ཀྱིས་དྲོད་ཤུགས་ཀྱི་མཐོ་ཚད་ཁལ་གཅིག་བདུན་ཨ་ནི་གུ་མེན་ཊེན་འབད་སྦེ་ང་བཅས་ཀྱིས་ཨ་ནི་སྦེ་བཞག་སྦེ་སག་སེས་རེ་ཐོན་པས་ལགས། ལྟེ་བ་འདི་གིས་སྟོན་མི་ཐབས་ལམ་འདི་སྒེར་གྱི་ལྕངམ་གསོ་སྐྱོང་ཁང་གཉིས་ལུ་ཡང་སྟོན་བྱིན་ནུག། ཏེ་སྒེར་གྱི་ལྕངམ་གསོ་སྐྱོང་ཁང་གཉིས་འདི་གིས་རྒྱལ་ཁབ་ནང་ཤིང་འབྲས་ཀྱི་ཤིང་ས་ཡ་གཅིག་བཙུགས་ནིའི་ལས་འགུལ་གྱི་དོན་ལུ་ལྟ་སྒོའི་ཤིང་རྡོག་མ་ལེགས་ཤོམ་སྦེ་བཏགས་མི་ཚུ་བཀྲམ་ནི་སྦེ་ཡོདཔ་ཨིན་མས། ད་སིཌ་ལིང་འབད་བ་ཅིན་འདི་ད་ང་བཅས་ཀྱི་སོན་ནང་ལས་བཏོན་མི་གི་ཅ་ཆས་འབད་ཨ་ནི་ག་ཅི་ལོ་ལྟ་སྒོ་ཤིང་འབད་བ་ཅིན་འདི་ད་རྡོག་མ་བཏགས་ནི་ལུ་འདི་ལོ་ཉུང་ཤོས་ར་ལོ་15། ཏེ་མང་ར་མང་ལོ་ཁལ་གཅིག་གི་ཤུལ་ལས་རྐྱངམ་ཅིག་རྡོག་མ་བཏགས་མས་པ། ཏེ་ང་བཅས་ཀྱི་ནང་ནས་གརེཕ་འབད་མི་འདི་ཏེ་གརེཕ་ཊེཌ་སིཌ་ལིང་ཟེར་མི་འདི་ཏེ་ཨ་ནི་འབད་བ་ཅིན་ཏེ་ལོ་གསུམ་བཞི་ནང་ལས་རྡོག་མ་བཏགས་འོང་ལགས། ད་ཨ་ནི་གི་ཁྱད་པར་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཏེ་རྡོག་མ་མགྱོགས་པ་བཏགས་པ་ཅིན་རྡོག་མ་མགྱོགས་པ་བཙོང་ཚུགས་པས་སྨོ་ཤིག་ཨ་ནི་འབད་ནི་གིས། ཏེ་ཐབས་ལམ་འདི་གི་དོན་ལུ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་དངུལ་ཀྲམ་འབུམ་གཉིས་དང་སྟོང་ཕྲག་50་དེ་ཅིག་འགྲོ་སོང་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཚྭ་གི་རིགས་34་དེ་ཅིག་ཡོདཔ་ལས་ཚྭ་བཟོ་གི་ཐོན་སྐྱེད་དེ་ཚུ་རྒྱལ་ཁབ་ནང་འཁོད་ལས་ཐོན་པའི་གི་ཚྭ་གི་རིགས་དེ་ཚུ་གིས་བཟོ་དོ་ཡོདཔ་ཨིན་པས། ཨིན་རུང་ཏེ་ཚྭ་བཟོ་དེ་འབྲུག་གི་བཟོ་རིག་གི་སློབ་གྲྭ་དེ་ཚུ་གི་རྩ་གཞུང་ནང་ཚུད་མེདཔ་ཨིན་པས། ཏེ་ཚྭ་བཟོ་དེ་དང་ཕུ་ལས་ཡོད་པའི་གི་ལམ་སྲོལ་ཅིག་འབདཝ་ལས་ལམ་སྲོལ་དེ་ཉམས་སྲུང་འབད་ནི་གི་དོན་ལས་སྒེར་གྱི་ཆོས་ཀྱི་རང་ལུགས་བཟོ་རིག་སློབ་གྲྭ་གིས་དུས་ཅི་ལས་མོ་བཏབ་ཀྱི་སློབ་སྟོན་འབད་ནི་འགོ་བཙུགས་ཡོདཔ་ཨིན་པས། ཏེ་ལས་འགུལ་དེ་ལེགས་ཤོམ་སྦེ་འགྱོ་བཏུབ་པ་ཅིན་སང་ཕོད་ལས་རྩ་གཞུང་ནང་ལུ་བཙུགས་ནི་གི་འཆར་གཞི་འདུག། ད་རེས་ཆོས་ཀྱི་རང་ལུགས་བཟོ་རིག་སློབ་གྲྭ་ནང་སློབ་ཕྲུག་12་ཀྱིས་ཚྭ་གི་བང་ཆུ་དང་ཞྭམོ་གཟེམ་དང་གཞན་མི་ཐོན་སྐྱེད་ཚུ་འཐག་ནི་གི་སྦྱོང་བརྡར་བྱིན་དོ་ཡོདཔ་ཨིན་མས། ཏེ་གཞལམ་སྒང་ལས་སྐྱེས་ལོ་17་ལང་མི་སློབ་ཕྲུག་ཚེ་རིང་དབང་ཕྱུག་གིས་སླབ་མི་ནང་ཁོ་གིས་ཚྭ་བཟོ་དེ་ཆུང་ཀུ་སྒང་ལས་ར་ལྷབ་ནི་གི་དང་འདོད་ཡོདཔ་ལས་ད་ལས་ཕར་ཁོ་གི་མི་ཚེ་ནང་ཚྭ་བཟོ་གི་རིག་རྩལ་དེ་ཡར་དྲག་བཏང་ནི་གི་རེ་བ་ཡོད་ཟེར་བཤད་ཅི། ང་ཨ་ནི་བཟུམ་གྱི་ལཱ་ནང་དགའ་ཤོས་སྤྲོ་བ་སྐྱེཝ་སྨོ་ཟེར་སླབ་པ་ཅིན་དང་ཕུ་ཕ་མའི་སྐབས་སུ་ལས་ར་ཨ་ནི་བཟུམ་ལཱ་འབད་དེ་དེ་འབད་ནི་དེ་གིས་ཨ་ནི་བཟུམ་ལཱ་ནང་ཨ་ཙི་རེ་སྤྲོ་བ་སྐྱེ་ནི་འགོ་བཙུགས་དོ་ལགས། ཏེ་ལོག་ཤུལ་ལས་མ་འོངས་པ་ནང་ལུ་ཨ་ནི་བཟུམ་གྱི་ཨ་ནི་བཟུམ་དཔེ་སྟོན་འདི་ཚུ་ཨ་ནི་བཟུམ་མ་ད་ཉམས་མ་འགྱོ་ནི་དོན་ལས་ཨ་ནི་འབད་ནི་ཨ་ཙི་རེ་སྦྱང་འབད་དོ། དེ་བཟུམ་སྦེ་སློབ་ཕྲུག་ཀརྨ་ཕུན་ཚོགས་ཀྱིས་ཡང་ཚྭ་བཟོ་གི་གཞི་རྟེན་རིག་རྩལ་ཅིག་ཁོ་རའི་ཕམ་ཚུ་ལས་ལྷབ་ཡོདཔ་ལས་དེ་གིས་ད་རེས་ཁོ་རའི་སྦྱོང་བརྡར་དེ་ལུ་ཕན་སྦོམ་སྦེ་ར་ཐོགས་པས་ཟེར་ཨིན་མས། སྤྲོ་བ་སྐྱེ་དགོ་མི་འདི་ནང་འདི་ཧེ་མ་ཕམ་འདི་ཚུ་ཐག་ཐག་བལྟ་བའི་སྐབས་ང་ཡང་སྤྲོ་བ་སྐྱེས་འདི་ནང་འཛུལ་འཛུལཝ་ཨིན། ཏེ་ལགཔ་འདི་ག་ལགཔ་གེ་སན་ཏེ་ལཱ་གཞན་མི་འདི་གིས་ལགཔ་མ་ཚུགས་ན་འདི་ཨ་ཙི་ཉིནམ་གཅིག་ཨ་ནི་བཟུམ་ལགཔ་ཐགཔ་འཐག་འཐག་འཐག་འདི་ཚུ་ལགཔ་དེ་ལས་དཀའ་ངལ་ཚུ་ཨ་ཙི་ལགཔ་ཨིན། ཏེ་མོ་བཏབ་ཀྱི་ལས་རིམ་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་སང་ཕོད་ལས་སློབ་གྲྭ་གི་ཁ་ཐུག་ལས་ཚྭ་བཟོ་འདི་རྩ་གཞུང་ནང་བཙུགས་ནི་གི་འཆར་གཞི་ཡོདཔ་མ་ཚད་ཚྭ་བཟོ་གི་ཐོན་སྐྱེད་མ་འདྲཝ་ལེ་ཤ་བཟོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་སྦེ་བཤད་ཅི། ཏེ་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འཐབ་པ་ཅིན་རང་བཞིན་གནས་སྟངས་ནང་ལས་ར་ཐོན་མི་གི་ཅ་ལ་ཅིག་མས་ལགས། སོ་ཨ་ནི་འབདཝ་ད་ལུ་ཏེ་ན་གཞོན་འདི་ཚུ་གིས་འབད་དེ་འབད་རུང་སྤྲོ་བ་བསྐྱེད་དེ་གིས་སྦེ་ཏེ་ལེགས་ཤོམ་སྦེ་ལེན་ཚུགས་པ་ཅིན་ཏེ་མ་འོངས་པ་ལུ་གོ་སྐབས་འདི་ལེ་ཤ་ར་མཇལ་འོང་མས་ཟེར་ཞུ་ནི་ལགས། ཏེ་ཨ་ནི་འབད་འབད་ནི་དེ་གིས་ཏེ་དུས་ཅི་ཚར་ཅིག་ཚྭ་གི་ཅིག་ཨ་ནི་སྦེ་འབད་བ་ཅིན་ཏེ་ཨ་ལུ་ཚུ་ལུ་གོ་སྐབས་ཅིག་སྤྲོད། ཏེ་ཁོང་ར་ཚུ་ཡང་འདི་ནང་ལུ་ལཱ་ཅིག་འབད་བལྟཝ་ད་ཉམས་མྱོང་ཅིག་ཐོབ། ཏེ་ཁོང་ར་གིས་ཁོང་ར་གི་ལྕོགས་གྲུབ་ག་ཅི་ནང་ཡོད་མི་ན་ཏེ་འབད་འབད་མཐོང་པ་ཅིན་ཏེ་མ་འོངས་པ་ལུ་འདི་ང་བཅས་ཀྱི་གོ་སྐབས་འདི་ལེ་ཤ་ར་མཇལ་འོང་མས། ཏེ་ད་རེས་རྒྱལ་ཁབ་ནང་ཐིམ་ཕུག་བཟོ་རིག་13་དང་བཀྲ་ཤིས་གཡང་རྩེ་བཟོ་རིག་13་མཐོ་རིམ་སློབ་གྲྭ་གཉིས་ཡོད་དེ་འབད་རུང་འདི་ནང་ལུ་ཚྭ་བཟོ་གི་སློབ་སྟོན་འབད་ནི་མེདཔ་ཨིན་མས། འདི་དང་གཅིག་ཁར་བཀྲ་ཤིས་གཡང་རྩེ་བཟོ་རིག་13་མཐོ་རིམ་སློབ་གྲྭ་ནང་ཚྭ་བཟོ་གི་སློབ་སྟོན་འདི་དུས་ཅི་ལས་འགོ་བཙུགས་ནི་སྦེ་ཡོད་རུང་རྫོང་ཁག་ཚུ་ནང་ལས་ཕར་ཚྭ་བཟོ་གི་སྦྱོང་བརྡར་བྱིན་མི་ལུ་བརྟེན་སློབ་གྲྭ་ནང་གྲལ་ཁར་གཏོགས་མི་ཉུང་སུ་འོང་ནི་མས་མནོ་ཤོབ་བཞག་ཡི་ཟེར་བཤད་ཅི། ཏེ་ཚྭ་བཟོ་འདི་བཀྲ་ཤིས་སྒང་རྐང་པ་ར་དང་གཞལམ་སྒང་ཇོ་མཁར་ལུ་ཡོངས་གྲགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅི་ག་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་དམར་ཙི་རེ་སྤུར་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ད་ཅི་ག་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་ལྟས་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གཉིས་པའི་གི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁར་སོན་བཏབ་ནི་ཨ་ལོ་ས་སྐྱེས་ཕྱི་ཁར་བཏོན་ནི་དང་དེ་བཟུམ་སྦེ་ཨ་ལོ་གི་རྩིས་སྟོན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་བང་རྫས་བཙུགས་ནི་གཉེན་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལས་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རང་ཟླ་གཉིས་པའི་ཚེས་13ལས་17ཚུན་སྤུ་ན་ཁ་ཁོ་རུ་ཐང་བཛྲ་གུ་རུ་དོན་གྲུབ་ལྷ་ཁང་ནང་ལུ་སྦེ་གཞུང་གྲྭ་ཚང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དོན་གྲུབ་ཉིན་གྲངས་ལྔ་གི་རིང་སློབ་ལྷན་གྱི་དབུ་བཞུགས་ཐོག་ལས་བླ་སློབ་ཞལ་གྲངས་80ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་བཛྲ་གུ་རུ་བགྱང་པར་བྱོན་པའི་གི་སྐབས་ལུ་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་གི་བྱོན་གནང་ཟེར་ཞུཝ་ཨིན་མས། ཁ་གསལ་གྱི་དོན་ལུ་176390་92དང་17509273ནང་ལུ་འབྲེལ་བ་འཐབ་གནང་ཟེར་མས། C4CD པླཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། The what type of care as a health worker and as a parent we can give to children for the development ཨིན་མས་ལགས། The mom emphasize འདི་ང་བཅས plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི། ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབདཝ་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིཀ་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དུ་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡང་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་སྟེ་གནམ་མེད་ས་མེད་ཡར་རྒྱས་སོ་ཡི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་བསྒྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གིས། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་2 དང་ཟླཝ་2 དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་3 དང་ཕྱེད་ཀ། ཏེ་གཅིག་འདི་ཟླཝ་4 དང་ཕྱེད་ཀ། གཅིག་འདི་ཟླཝ་6 ལུ། ཏེ་གཅིག་ཟླཝ་9 ལུ། དེ་ལས་གཅིག་འདི་ཟླཝ་18 ལུ། ཏེ་གཅིག་འདི་ལོ་2 ལུ། ཏེ་ལོ་3 ལུ་ལོ་4 ལུ་སྦེ་འབད་དོ་ལགས། ད་དེ་BCDST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་6 གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུ་ཚུགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཡི་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1 གི་འོག་འཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1 བཞི་བཞི་ལས་སུ་འདི་ཟླཝ་3 ཚུ་གི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས། ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2-3 ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དུས་ཅི་སྦེ་མགུ་ཏོ་ཨ་ཙི་ཐུག་སོ་བས་ལགས། ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་ལས་ལག་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ལས་ལག་སྦེ་རྡོ་སི་དུང་སྐྱེས་སུ་ཟེར་དེ་སྦེ་ལགས། अरूको लागि उमेरको अनुसारमा राम्रो जान्दछ, हैन? अब यसै राम्रो जान्दछ भने चाहिँ किनभने तपाईँले खेल्दछ नि घरमा, हैन? अहिले भन्दैछ तपाईँसँग नानीसँग खेलेर बोल्दछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་དེ་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒེད་འོག་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན་ལགས། ཕྱག་དམ་ནང་ལུ་གནམ་མེད་རྣམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་རྒྱུ་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། ཏེ་དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་སྟབས་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རུང་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་ཏེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་གསལ་དྲགས་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རི་ནི་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་འདིའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་འདི་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅིག་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་གཡུས་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་འབྲི་མི་འདི་རྫོང་ཁ་གི་ཐོག་ལུ་འབྲི་བའི་སྐབས་ལུ་ཚུ་ཡིག་ཟེར་མི་ཅིག་དང་ཇོ་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་འབྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་ཇོ་ཡིག་ཨིན་པས་ཟེར་ཞུ་ནི། མ་པ་ཇོ་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་འབྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུ་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་ཇོ་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མ་གིས་ཏེ་འབྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་ཇོ་ཡིག་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་ཇོ་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགསཔ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པོ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་དར་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཆེན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་ གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་བའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པར་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས་ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཏེ་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་ས་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤེས་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་པས། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་འབད་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་ འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཅིག་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གིས་གཞན་ག་ཅི་མཛད་ད་པ་སྒྲ་དག་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་བདེན་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ཨ་ནི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་སྒང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་ཨ་ནི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བཛྲ་ཝཱ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་མས། ཤིང་ད་ཤིང་ཁ་བླམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་བླམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བཛྲ་ཝཱ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ ཏེ་སྡེ་ཆེན་ཚུ་ག་ར་ཁོ་ར་བསྲུང་ནུག། སྡེ་ཆེན་བསྲུང་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལ་བཙུགས། ལགཔ་ཐལ་མོ་སྦྱར་སྦེ་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་རྫོང་འདི་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་དབང་དུས་ཆེན་མིན་འདུག། 65 64 65ལས 65 66དང་ཨ་ནི་བར་ན་ལས་དེ་ལས་རྒྱལ་དབང་དུས་ཆེན་འདི་བརྩི་ནི་གི་འདི་འགོ་བཙུགས་ད་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་དོ་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་ཁ་ནང་གི་ལེགས་སྦྱར་ནང་ལུ་ཡོད། ཏེ་གཙོ་བོ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་དབང་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་དབང་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔལ་ལུ་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགྱོནམ་རྩ་བོ་འདི་སྐུ་མགྲོན་རྩ་བོ་འདི་ཁོ་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སྲོང་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་དབང་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁར་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་ཞུ་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་མའི་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་དབང་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་པའི་ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིས་ཅན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་དེ་སྒང་གསུངས་ཡི། ཨ་ནི་གི་རྒྱལ་དབང་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་དང་གུ་ཧེ་མ་དྲོ་པ་ལས་དེ་ལས་ཐིབས་ཞབས་ལུ་ཞལ་ཐུག། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནམ་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་འདྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་དེ་ཀོ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། དེ་ཀ་ཡང་ཡོད། ཏེ་དེ་ཀོ་དེ་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ། ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ཏེ་ཐ་ན་པ་ཅིག་ཁུ་རུ་འདི་ག་མི་ཆ་བས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་དེ་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་གྲོ་སིལ་འདི་ཚུ་སྤེལ། དེ་ལས་མར་ཆང་ནང་འཁོད་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་མས། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཅིག་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་ཕྲང་ནས་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤོག་ཏེ་འབྲུག་གི་ཤེས་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤོག་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་འཁོད་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་འཁོད་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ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 ་སྦེ་འབད་ཞིནམ་ལས་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་ཕྲང་སླབ་པའི་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་ཤེས་པ་གིས་ཚེར་མ་ནང་གི་མི་ཟེར་ཡང་མ་གསུང་། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་ཤེས་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ནང་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་རྩིས་སོང་པ་ཅིན་སྐྱིན་འགྲུལ་ལོག་བཏབ་ནིའི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་ཨིན་མས། དེ་ཡང་ཁྱོད་ར་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་50་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ནི་ཨིན་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་25་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོ་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་15་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་གི་འོས་འབབ་ཡོད་མི་ཅིག་དགོ་ཟེར་ཨིན་མས། ཡང་ན་ཁྱོད་ར་སྐྱིན་འགྲུལ་ལེན་པའི་སྐབས་ལུ་གཏའ་མ་བཙུགས་ཡོད་པའི་རྒྱུ་དངོས་ཚུ་བཙུགས་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་འགྱོ་ནི་དང་ཡང་ཅིན་3211610དང་3234874དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དམ་དུམ་ལས་སིབ་སུ་ཚུན་གྱི་གློག་ཐག་ཀེ་བི་66འབད་མི་འདི་གློག་ཐག་ཀེ་བི་400འབད་མི་ལས་ACSRགློག་ཐག་འཐེན་ནི་གི་ལཱ་ཚུ་མཇུག་བསྡུ་ནིའི་དོན་ལུ་སྤྱི་ཟླ་4པའི་སྤྱི་ཚེས་12ལས་13གྱི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་འོག་གི་རྒེད་འོག་ག་རའི་ནང་དང་གསང་སྔགས་ཆོས་གླིང་རྒེད་འོག་གི་ས་གནས་ལ་ལུ་ཅིག་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་བསམ་རྩེ་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་ཐུགས་ཀྱིས་གཟབ་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་4པའི་སྤྱི་ཚེས་28ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་1,045,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེ་ར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ན་བུ་གིས་ཨེ་ཌུ་ཀེ་ར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་ www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་ར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེ་ར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་ DCGD Sign In ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེ་ར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེ་ར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེ་ར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེ་ར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེ་ར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་མཐུན་བཟོ་སྟེ་བལྟ་དགོཔ་ཨིན། ན་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེ་ར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཌི་ཇི་ཊལ་ཨོ་ཌི་ཡོ་རེ་ཀོར་ཌིང་ཌི་ཝའིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་མེ་རག་རྒེད་འོག་གི་ས་གནས་ཤེལ་ཏེ་མེ་ལུ་ཨེ་ཏོ་མེ་ཏོ་བདུན་ཕྲག་གི་མཇུག་བསྡུ་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡོདཔ་ཨིན་པས། ཨེ་ཤེ་ཡ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་དུས་ཅི་འབྲུག་གི་དཔལ་འབྱོར་འདི་བརྒྱ་ཆ་9་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། བསམ་རྩེ་བཀྲ་ཤིས་ཐང་གྲལ་རིམ་སློབ་གྲྭ་བར་མའི་གི་སློབ་ཕྲུག་བདུན་ལུ་བད་ཀན་གྱི་ནད་གཞི་ཐོབ་ཡོད་པའི་བརྡ་སྟོན་ཡོདཔ་ལས་སློབ་གྲྭ་གཞན་མི་འདི་ཚུ་ནང་ལུ་བད་ཀན་གྱི་བརྟག་དཔྱད་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་འདི་ཚུ་ནང་ལུ་གཟིགས་སྐོར་གནང་མི་དང་འབྲེལ་ཏེ་སྦེ་ད་རེས་མེ་རག་རྒེད་འོག་གི་ས་གནས་ཤེལ་ཏེ་མེ་ལུ་ཨེ་ཏོ་མེ་ཏོ་བདུན་ཕྲག་གི་མཇུག་བསྡུ་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། བདུན་ཕྲག་གཅིག་གི་ལས་རིམ་འདི་ཨེ་ཏོ་མེ་ཏོ་ཤར་བའི་དུས་ཚོད་ལུ་འགོ་འདྲེན་འཐབ་ཡོདཔ་ད་ལས་རིམ་འདི་ལས་བརྟེན་མེ་རག་དང་སག་སྟེང་རྒེད་འོག་ནང་སྐྱེ་ལྡན་ལྟ་བཤལ་ཡར་དྲག་བཏང་ནི་དང་ཨེ་ཏོ་མེ་ཏོ་གི་རིགས་ཚུ་ཉམས་སྲུང་འབད་ནི་དེ་བཟུམ་སྦེ་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་ནི་ཨིན་མས། ད་རུང་ལས་རིམ་འདི་མེ་རག་དང་སག་སྟེང་རྒེད་འོག་གི་བཞེས་སྒོ་དང་ཞབས་ཁྲ་དེ་ལས་གྱོན་ཆས་དང་འཚོ་བ་སྐྱོང་ཐངས་ཀྱི་ལམ་སྲོལ་མ་འདྲཝ་ཚུ་གསལ་སྟོན་འབད་ནིའི་གོ་སྐབས་ཅིག་ཨིནམ་སྦེ་བཤད་ཅི། ལས་རིམ་འདི་ནང་ས་གནས་དེ་ཁར་གྱི་མི་ཚུ་གིས་ལམ་སྟོན་པ་དང་གནསཔོ་སྦེ་ལཱ་འབད་དེ་ཁོང་གི་གཡུས་ཁའི་གཞན་དང་མ་འདྲ་བའི་ལམ་སྲོལ་ཚུ་གི་སྐོར་ལས་བཤད་བྱིན་དོ་ཡོདཔ་ཨིན་མས། ཏེ་ད་རིས་ལས་རིམ་མཇུག་བསྡུ་གི་རྟེན་འབྲེལ་དང་འབྲེལ་མི་དབང་མངའ་བདག་རིན་པོ་ཆེ་གིས་ས་གནས་ཀྱི་མི་ཚུ་དང་གཅིག་ཁར་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མོང་སྒར་ཝེང་མཁར་ལུ་ཡོད་པའི་གི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་རྟ་མགོ་གི་ལྕངམ་རྡོག་མ་ལེགས་ཤོམ་སྦེ་བཏགས་ནི་གི་དོན་ལས་ཐབས་ལམ་ཅིག་བཏོན་ཡོདཔ་ཨིན་པས། ཏེ་ཐབས་ལམ་དེ་ལུ་བརྟེན་ཏེ་སྦེ་རྟ་མགོ་གི་ཤིང་དེ་ཚུ་རྡོག་མ་ལོ་3་དང་4་དེ་ཅིག་གི་བར་ན་ར་བཏགས་དོ་ཡོདཔ་ཨིན་མས། ད་རུང་ཐབས་ལམ་དེ་གིས་རྒྱལ་ཁབ་ནང་ལུ་རྟ་མགོ་གི་ལྕངམ་ནང་འདྲེན་འབད་མི་དེ་ཉུང་སུ་བཟོ་ནི་དང་ཤིང་འབྲས་ཀྱི་ཤིང་ས་ཡ་1་བཙུགས་ནི་གི་ལས་འགུལ་ལུ་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་ལུ་རྟ་མགོ་གི་ལྕངམ་བརྒྱ་ཆ་80་དེ་ཅིག་ཕྱི་ལས་ནང་འདྲེན་འཐབ་དོ་ཡོདཔ་ཨིན་པས། རྟ་མགོའི་ཤིང་ཚུ་ཕྱི་ཁ་ལུ་བཙུགས་པའི་སྐབས་རྡོག་མ་ལེགས་ཤོམ་སྦེ་བཏགས་ནི་མེདཔ་ལས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ལོ་2་མ་ལངམ་ཅིག་གི་རིང་ཐབས་ལམ་དེ་གི་དོན་ལུ་ལཱ་འབད་ཡོདཔ་ཨིན་མས། ཏེ་རྟ་མགོའི་ཤིང་ཚུ་ཕྱི་ཁར་བཙུགས་པའི་སྐབས་རྡོག་མ་ལེགས་ཤོམ་སྦེ་བཏགས་ནི་དེ་བརྒྱ་ཆ་30་དེ་ཅིག་འབད་ས་ལས་ད་རེས་ཀྱི་ཐབས་ལམ་དེ་གིས་བརྒྱ་ཆ་76་དེ་ཅིག་གི་གྲུབ་འབྲས་ཐོན་དོ་ཡོདཔ་ཨིན་མས། དེ་ཡང་རྟ་མགོའི་ལྕངམ་ཚུ་གཅིག་ཁར་མཐུད་དེ་ཡོད་མི་ཚུ་དྲོད་ཡོད་སར་བཙུགསཔ་ད་དེ་གིས་ལྕངམ་ལེགས་ཤོམ་སྦེ་ཕོཝ་རྒྱག་ནི་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། རྟ་མགོ་གི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་ཁོ་མཐུད་སྦྱོར་འབད་བའི་གི་ས་མཚམས་ནང་ལུ་ལགས། ཏེ་དྲོད་ཤུགས་ཀྱི་མཐོ་ཚད་ཨིན་པ་ཅིན་27་དགོ་ཟེར་ཨིན་མས་པ་ལགས། ཏེ་རི་ལེ་ཊིབ་ཧིའུ་མི་ཌི་ཊི་ཨིན་པ་ཅིན་བརྒྱ་ཆ་80་དང་90་གི་བར་ན་དགོ་ཟེར་ཨིན་མས་ལགས། ཁོ་མཐུད་སྦྱོར་འདི་སག་སེས་འགྱོ་ནི་གི་དོན་ལུ་ལགས། ཏེ་ཨ་ནི་འདི་ང་བཅས་ཀྱི་ཕྱི་ཁ་གི་གནས་སྟངས་ནང་ཨིན་པ་ཅིན་ཨ་ནི་མ་པ་ལས་ར་བྱིན་མི་ཚུགས་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ནང་ན་ལུ་ད་ལྟོ་ཧོཊ་ཀེ་ལོ་སིང་ཊེཀ་ནོ་ལོ་ཇི་ཟེར་སླབ་སྦེ་ ཆུ་ཚ་ཏོམ་འདི་ནང་ན་གཟིགས་བཅུག་སྦེ་ཨ་ནཱ་ལུ་ང་བཅས་ཀྱིས་འདྲེད་ཤུགས་ཀྱི་མཐོ་ཚད་27ཨ་ནི་གུ་མེན་ཊེན་འབད་སྦེ་ང་བཅས་ཀྱིས་ཨ་ནི་སྦེ་བཞག་སྦེ་སག་སེས་རེཊ་ཐོན་མས་ལགས། ལྟེ་བ་འདི་གིས་སྟོན་མི་ཐབས་ལམ་འདི་སྒེར་གྱི་ལྕངམ་གསོ་སྐྱོང་ཁང་གཉིས་ལུ་ཡང་སྟོན་བྱིན་ནུག། ཏེ་སྒེར་གྱི་ལྕངམ་གསོ་སྐྱོང་ཁང་གཉིས་འདི་གིས་རྒྱལ་ཁབ་ནང་ཤིང་འབྲས་ཀྱི་ཤིང་ས་ཡ་1བཙུགས་ནིའི་ལས་འགུལ་གྱི་དོན་ལུ་རྟ་མགོའི་ཤིང་རྡོག་མ་ལེགས་ཤོམ་སྦེ་བཏགས་མི་ཚུ་བཀྲམ་ནི་སྦེ་ཡོདཔ་ཨིན་མས། ད་སིཌ་ལིང་འབད་བ་ཅིན་འདི་ད་ང་བཅས་ཀྱི་སོན་ནང་ལས་བཏོན་མི་གི་ཅ་ཆས་འབད་ཨ་ནི་ག་ཅི་ལོ་རྟ་མགོ་ཤིང་འབད་བ་ཅིན་འདི་ད་རྡོག་མ་བཏགས་ནི་ལུ་འདི་ལོ་ཉུང་ཤོས་ར་ལོ་15། ཏེ་མང་ར་མང་ལོ་20གི་ཤུལ་ལས་ཙམ་ཅིག་རྡོག་མ་བཏགས་མས་པ། ཏེ་ང་བཅས་ཀྱི་ནང་ནས་གརེཕ་འབད་མི་འདི་ཏེ་གརེཕ་ཊེཌ་སིཌ་ལིང་ཟེར་མི་འདི་ཏེ་ཨ་ནི་འབད་བ་ཅིན་ཏེ་ལོ་གསུམ་བཞི་ནང་ལས་རྡོག་མ་བཏགས་འོང་ལགས། ད་ཨ་ནི་གི་ཁྱད་པར་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཏེ་རྡོག་མ་མགྱོགས་པ་བཏགས་པ་ཅིན་རྡོག་མ་མགྱོགས་པ་བཙོང་ཚུགས་པས་སྨོ་ཤིག་ཨ་ནི་འབད་མི་གིས། ཏེ་ཐབས་ལམ་འདི་གི་དོན་ལུ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་དངུལ་ཀྲམ་འབུམ་གཉིས་དང་སྟོང་ཕྲག་50དེ་ཅིག་འགྲོ་སོང་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་དུས་ཅི་འབྲུག་གི་དཔལ་འབྱོར་འདི་བརྒྱ་ཆ་9.དེ་ཅིག་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་འབྲུག་གི་གློག་མེ་ལས་འགུལ་འདི་ཚུ་དང་ལྟ་བཤལ་འདི་ཚུ་ལོག་སྟེ་ར་ལེགས་ཤོམ་སྦེ་འགྱོ་ནི་དེ་གིས་ཨིནམ་སྦེ་བཀོད་ནུག། དུས་ཅི་རྒྱལ་ཁབ་ཀྱི་དཔལ་འབྱོར་ཡར་སེང་ནང་ལུ་གཙོ་བོ་ར་ཞབས་ཏོག་ལས་སྡེ་འདི་གིས་ཨིནམ་ད་དེ་ཡང་ལས་སྡེ་འདི་གིས་རྒྱལ་ཁབ་ཀྱི་དཔལ་འབྱོར་ལུ་བརྒྱ་ཆ་19མ་ལངམ་ཅིག་ལྷན་ཐབས་འབད་ཡོདཔ་ཨིན་མས། དེ་སྦེ་དཔལ་འབྱོར་ཡར་སེང་འགྱོ་དགོ་མི་དེ་ཡང་དུས་ཅི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གཡོག་བཀོལ་ནི་འགོ་བཙུགས་མི་དང་འཁོར་ལོ་ཆུ་གློག་མེ་ལས་འགུལ་གྱི་ལཱ་འགོ་བཙུགས་ཡོད་ནི་དེ་གིས་ཨིན་མས། ཨིན་རུང་སང་ཕོད་ལས་ཞབས་ཏོག་ལས་སྡེ་དེ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་དེ་གིས་སྤྱིར་བཏང་གི་དཔལ་འབྱོར་རྒྱ་སྐྱེད་ཀྱི་ལཱ་ཚུ་མར་ཕབ་འགྱོ་ནི་བཟུམ་ཅིག་འདུག། དེ་ཡང་འགོ་ཐོག་ལུ་གློག་མེ་ལས་འགུལ་ཚུ་འགོ་བཙུགས་མི་དང་བཟོ་སྐྲུན་འབད་བའི་སྐབས་དཔལ་འབྱོར་ལུ་ལྷན་ཐབས་འབད་མི་དང་ཕྱདཔ་ད་འོང་འབབ་དེ་མར་ཕབ་འགྱོ་ནི་བཟུམ་ཅིག་ཡོད་ནི་དེ་གིས་ཨིན་མས། ཏེ་རྒྱལ་ཁབ་ནང་རྒྱལ་སྤྱི་གི་ལྟ་བཤལ་འོང་མི་ཡར་སེང་འགྱོ་དོ་ཡོད་མི་དང་བསྟུན་ལྟ་བཤལ་ལས་སྡེ་དེ་བརྒྱ་ཆ་4.9དེ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་སོ་ནམ་ལས་སྡེ་དེ་ཡང་འཕྲོ་མཐུད་དེ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ད་དེ་ཡང་གཞུང་གིས་དུས་ཅི་ལས་ཤིང་ཆས་ཚུ་ཕྱིར་ཚོང་འཐབ་ཆོགཔ་སྦེ་བཟོ་ཡོད་ནི་དེ་གིས་ལས་སྡེ་དེ་ཡར་དྲག་བཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། དེ་དང་གཅིག་ཁར་རྒྱལ་ཁབ་ནང་གོང་ཚད་ཡར་སེང་དེ་བརྒྱ་ཆ་3.4གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ད་དེ་ཡང་ན་ཧིང་དང་ཕྱདཔ་ད་བརྒྱ་ཆ་6གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། གོང་ཚད་ཡར་སེང་དེ་ཡང་བཟའ་འཐུང་གི་གོང་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཀོད་ནུག། ཏེ་ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལཝ་ད་སྤྱི་ལོ་2023ལུ་རྒྱལ་ཁབ་ཀྱི་དཔལ་འབྱོར་དེ་བརྒྱ་ཆ་4.9འབད་ས་ལས་ན་ཧིང་བརྒྱ་ཆ་5.5ལུ་ཡར་སེང་སོང་ཡོདཔ་ཨིན་མས། དེ་སྦེ་ཡར་སེང་འགྱོ་དགོ་མི་དེ་ཡང་མ་རྩ་བཙུགས་མི་དང་ནགས་ཚལ་གྱི་ལས་སྣ་ཚུ་གིས་སོ་ནམ་ལས་སྡེ་དེ་ཡར་དྲག་བཏང་ཡོད་མི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཚྭ་གི་རིགས་34དེ་ཅིག་ཡོདཔ་ལས་ཚྭ་བཟོ་གི་ཐོན་སྐྱེད་དེ་ཚུ་རྒྱལ་ཁབ་ནང་འཁོད་ལས་ཐོན་ནི་ཡོད་པའི་གི་ཚྭ་གི་རིགས་དེ་ཚུ་གིས་བཟོ་དོ་ཡོདཔ་ཨིན་པས། ཨིན་རུང་ཚྭ་བཟོ་དེ་འབྲུག་གི་བཟོ་རིག་གི་སློབ་གྲྭ་དེ་ཚུ་གི་རྩ་གཞུང་ནང་ལུ་ཚུད་དེ་མེདཔ་ཨིན་པས། ཏེ་ཚྭ་བཟོ་དེ་དང་ཕུ་ལས་ཡོད་པའི་གི་ལམ་སྲོལ་ཅིག་འབདཝ་ལས་ལམ་སྲོལ་དེ་ཉམས་སྲུང་འབད་ནི་གི་དོན་ལུ་སྒེར་གྱི་ཆོས་ཀྱི་རང་ལུགས་བཟོ་རིག་སློབ་གྲྭ་གིས་ཏེ་དུས་ཅི་ལས་མོ་བཏབ་ཀྱི་སློབ་སྟོན་ཅིག་འགོ་བཙུགས་ཡོདཔ་ཨིན་པས། ཏེ་ལས་འགུལ་དེ་ལེགས་ཤོམ་སྦེ་མཇུག་བསྡུ་བ་ཅིན་སང་ཕོད་ལས་རྩ་གཞུང་ནང་ལུ་བཙུགས་ནི་གི་འཆར་གཞི་འདུག། ད་རེས་ཆོས་ཀྱི་རང་ལུགས་བཟོ་རིག་སློབ་གྲྭ་ནང་སློབ་ཕྲུག་12ཀྱིས་ཚྭ་གི་བང་ཆུ་དང་ཞྭམ་གཟེམ་དང་གཞན་མི་ཐོན་སྐྱེད་ཚུ་འཐག་ནི་གི་སྦྱོང་བརྡར་བྱིན་དོ་ཡོདཔ་ཨིན་མས། དེ་བཞིན་སྒང་ལས་སྐྱེས་ལོ་17ལང་མི་སློབ་ཕྲུག་ཚེ་རིང་དབང་ཕྱུག་གིས་སླབ་མི་ནང་ཁོ་གིས་ཚྭ་བཟོ་དེ་ཆུང་ཀུ་སྒང་ལས་ར་ལྷབ་ནི་གི་དང་འདོད་ཡོདཔ་ལས་ད་ལས་ཕར་ཁོ་གི་མི་ཚེ་ནང་ཚྭ་བཟོ་གི་རིག་རྩལ་དེ་ཡར་དྲག་བཏང་ནི་གི་རེ་བ་ཡོད་ཟེར་བཤད་ཅི། ང་ཨ་ནི་བཟུམ་གྱི་ལཱ་ནང་ག་ཅི་སྦེ་སྤྲོ་བ་སྐྱེཝ་སྨོ་ཟེར་སླབ་པ་ཅིན་དང་ཕུ་ཕ་མའི་སྐབས་སུ་ལས་ར་ཨ་ནི་བཟུམ་ལཱ་འབད་དེ་དེ་དུས་འབད་ནི་དེ་གིས་ཨ་ནི་བཟུམ་ལཱ་ནང་ཨ་ཙི་རེ་སྤྲོ་བ་སྐྱེ་ནི་འགོ་བཙུགས་དོ་ལགས། ཏེ་ལོག་ཤུལ་ལས་མ་འོངས་པ་ནང་ལུ་ཨ་ནི་བཟུམ་གྱི་ཨ་ནི་བཟུམ་དཔེ་སྟོན་འདི་ཚུ་ཨ་ནི་བཟུམ་མ་ད་ཉམས་མ་འགྱོ་ནི་དོན་ལས་ཨ་ནི་འབད་ནི་ཨ་ཙི་རེ་སྦྱང་བ་འབད་དོ། དེ་བཟུམ་སྦེ་སློབ་ཕྲུག་ཀརྨ་ཕུན་ཚོགས་ཀྱིས་ཡང་ཚྭ་བཟོ་གི་གཞི་རྟེན་རིག་རྩལ་ཅིག་ཁོ་རའི་ཕམ་ཚུ་ལས་ལྷབ་ཡོདཔ་ལས་དེ་གིས་ད་རེས་ཁོ་རའི་སྦྱོང་བརྡར་དེ་ལུ་ཕན་སྦོམ་སྦེ་ར་ཐོགས་པས་ཟེར་ཨིན་མས། སྤྲོ་བ་སྐྱེ་དགོ་མི་འདི་ནང་འདི་ཧེ་མ་ཕམ་འདི་ཚུ་ཐག་ཐག་བལྟ་བའི་སྐབས་ང་ཡང་སྤྲོ་བ་སྐྱེ་འདི་ནང་འཛུལ་འཛུལ་ཨིན། ཏེ་ལགཔ་འདི་ག་ལགཔ་གེ་སན་ཏེ་ལཱ་གཞན་མི་འདི་གིས་ལགཔ་མ་ཚུགས་ན་འདི་ཨ་ཙི་ཉིནམ་གཅིག་ཨ་ནི་བཟུམ་ལགཔ་ཐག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 ་འདི་ཚུ་ལགཔ་དེ་ལས་དཀའ་ངལ་ཚུ་ཨ་ཙི་ལགཔ་ཨིན། ཏེ་མོ་བཏབ་ཀྱི་ལས་རིམ་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་སང་ཕོད་ལས་སློབ་གྲྭ་གི་ཁ་ཐུག་ལས་ཚྭ་བཟོ་འདི་རྩ་གཞུང་ནང་བཙུགས་ནི་གི་འཆར་གཞི་ཡོདཔ་མ་ཚད་ཚྭ་བཟོ་གི་མཐུན་རྐྱེན་མ་འདྲཝ་ལེ་ཤ་བཟོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་སྦེ་བཤད་ཅི། ཏེ་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འཐབ་པ་ཅིན་རང་བཞིན་གནས་སྟངས་ནང་ལས་ར་ཐོན་མི་གི་ཅ་ལ་ཅིག་མས་ལགས། སོ་ཨ་ནི་འབདཝ་ད་ལུ་ཏེ་ན་གཞོན་འདི་ཚུ་གིས་འབད་དེ་འབད་རུང་སྤྲོ་བ་བསྐྱེད་དེ་གིས་སྦེ་ཏེ་ལེགས་ཤོམ་སྦེ་ལེན་ཚུགས་པ་ཅིན་ཏེ་མ་འོངས་པ་ལུ་གོ་སྐབས་འདི་ལེ་ཤ་ར་མཇལ་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་འབད་ནི་འདི་གིས་ཏེ་དུས་ཅི་ཚར་ཅིག་ཚར་གྱི་ཅིག་ཨ་ནི་སྦེ་འབད་བ་ཅིན་ཏེ་ཨ་ལུ་ཚུ་ལུ་གོ་སྐབས་ཅིག་སྤྲོད། ཏེ་ཁོང་ར་ཚུ་ཡང་འདི་ནང་ལུ་ལཱ་ཅིག་འབད་ལྟཝ་ད་ཉམས་མྱོང་ཅིག་ཐོབ། ཏེ་ཁོང་ར་གིས་ཁོང་ར་གི་ལྕོགས་གྲུབ་ག་ཅི་ནང་ཡོད་ན་ཏེ་འབད་འབད་མཐོང་པ་ཅིན་ཏེ་མ་འོངས་པ་ལུ་འདི་ང་བཅས་ཀྱི་གོ་སྐབས་འདི་ལེ་ཤ་ར་མཇལ་འོང་མས། ཏེ་ད་རེས་རྒྱལ་ཁབ་ནང་ཐིམ་ཕུག་བཟོ་རིག་13་དང་བཀྲ་ཤིས་གཡང་རྩེ་བཟོ་རིག་13་མཐོ་རིམ་སློབ་གྲྭ་གཉིས་ཡོད་དེ་འབད་རུང་འདི་ནང་ལུ་ཚགས་བཟོ་གི་སློབ་སྟོན་འབད་ནི་མེདཔ་ཨིན་མས། འདི་དང་གཅིག་ཁར་བཀྲ་ཤིས་གཡང་རྩེ་བཟོ་རིག་13་མཐོ་རིམ་སློབ་གྲྭ་ནང་ཚགས་བཟོ་གི་སློབ་སྟོན་འདི་དུས་ཅི་ལས་འགོ་བཙུགས་ནི་སྦེ་ཡོད་རུང་རྫོང་ཁག་ཚུ་ནང་ལས་ཕར་ཚགས་བཟོ་གི་སྦྱོང་བརྡར་བྱིན་མི་ལུ་བརྟེན་སློབ་གྲྭ་ནང་གྲལ་ཁར་གཏོགས་མི་ཉུང་སུ་འོང་ནི་མས་མནོ་ཤོད་བཞག་ཡི་ཟེར་བཤད་ཅི། ཏེ་ཚགས་བཟོ་འདི་བཀྲ་ཤིས་སྒང་རྐང་པ་ར་དང་གཞལམ་སྒང་ཇོ་མཁར་ལུ་ཡོངས་གྲགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་རྟ་སྡིངས་རྒེད་འོག་གི་བཀྲ་ཤིས་ཐང་གྲོང་རིམ་སློབ་གྲྭ་བར་མའི་གི་སློབ་ཕྲུག་དོན་ལུ་བད་ཀན་གྱི་ནད་གཞི་ཐོབ་ཡོདཔ་སྦེ་བདའ་ཟེར་ནུག། ཏེ་གསོ་བའི་འགོ་དཔོན་འདི་ཚུ་གིས་སླབ་མི་ནང་ལུ་ད་ལྟོ་གནས་སྟངས་ག་ར་ལེགས་ཤོམ་སྦེ་ཡོད་ཟེར་ཨིནམ་ད་ནད་གཞི་ཡོད་མི་གི་སློབ་ཕྲུག་འདི་ཚུ་ཡང་ནཱ་ཐེབས་སྦེ་ར་ལྟ་རྟོག་འབད་དོ་ཟེར་ཨིན་པས། ཏེ་རྫོང་ཁག་གསོ་བའི་ལས་ཚན་གྱིས་བསམ་རྩེ་གི་སློབ་གྲྭ་འདི་ཚུ་ནང་ལུ་བད་ཀན་གྱི་ནད་གཞི་བརྟག་དཔྱད་འདི་ཚུ་འབད་བའི་སྒང་ར་འདུག། བད་ཀན་གྱི་ནད་གཞི་ཡོདཔ་སྦེ་བརྟག་དཔྱད་འབད་མི་སློབ་ཕྲུག་བདུན་གྱི་གྲས་ལས་བུམོ་གཅིག་དང་བུཚ་དྲུག་ཡོདཔ་ཨིན་མས། ནད་གཞི་འདི་དང་པ་ར་དུས་ཅི་སྤྱི་ཟླ་གཉིས་པའི་སྤྱི་ཚེས་14་ལུ་སློབ་ཕྲུག་ཅིག་གཟུགས་མ་བདེ་བར་ཕམ་དང་གཅིག་ཁར་ཕུན་ཚོགས་གླིང་སྨན་ཁང་ནང་བརྟག་དཔྱད་འབད་བར་འགྱོཝ་ད་བདའ་ཟེར་ནུག། དེ་གི་ཤུལ་ལས་སློབ་གྲྭ་དེ་ནང་ལས་ར་སློབ་ཕྲུག་ལྔ་ཕུན་ཚོགས་གླིང་སྨན་ཁང་ནང་འགྱོ་བའི་ཤུལ་ལུ་བད་ཀན་གྱི་ནད་གཞི་ཐོབ་ཡོདཔ་ཨིན་མས། ཏེ་བད་ཀན་གྱི་ནད་གཞི་ཐོབ་མི་ཡར་སེང་འགྱོ་མི་ལུ་བརྟེན་ཐིམ་ཕུག་ལས་གསོ་བའི་སྡེ་ཚན་ཅིག་གིས་རྒྱབ་སྐྱོར་འབད་དེ་བཀྲ་ཤིས་ཐང་སློབ་གྲྭ་ནང་རྫོང་ཁག་གསོ་བའི་ལས་ཚན་གྱིས་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མ་ནང་བད་ཀན་གྱི་ནད་གཞི་བརྟག་དཔྱད་འབད་ནི་འགོ་བཙུགས་ནུག། དེའི་སྒང་ད་རུང་ར་སློབ་ཕྲུག་གཅིག་ལུ་ནད་གཞི་ཡོདཔ་སྦེ་བདའ་ཟིན་ཏེ་ཡོདཔ་ད་བརྟག་དཔྱད་ལས་རིམ་དེ་ཁ་ཙ་མཇུག་བསྡུ་ཡོདཔ་ཨིན་མས། ཏེ་སློབ་ཕྲུག་ག་ར་བརྟག་དཔྱད་འབད་ཡོདཔ་མ་ཚད་གཞན་ཁོང་དང་འབྲེལ་བ་ཡོད་མི་ཚུ་ཡང་བརྟག་དཔྱད་འབད་ཡོདཔ་ད་ནད་གཞི་ཡོད་མི་སློབ་ཕྲུག་ཚུ་གསོ་བའི་སྒྲིག་གཞི་དང་འཁྲིལ་བདུན་ཕྲག་གཉིས་ཀྱི་རིང་གསོ་བའི་ཞབས་ཏོག་ཚུ་ལེན་ཏེ་ཁྱིམ་ནང་བཞུགས་སྡོད་དགོ་ནི་ཨིན་མས། རྫོང་ཁག་གསོ་བའི་ལས་ཚན་དང་འཁྲིལཝ་ད་ནད་གཞི་ཡོདཔ་སྦེ་བདའ་ཟིན་མི་སློབ་ཕྲུག་ག་ར་ལེགས་ཤོམ་སྦེ་ར་དྲག་དོ་ཟེར་ཨིནམ་ད་སློབ་ཕྲུག་གཅིག་དྲག་སྟེ་ལོག་སློབ་གྲྭ་ནང་ཡང་འགྱོ་དོ་ཡོདཔ་སྦེ་བཤད་ཅི། ད་རུང་གསོ་བའི་འགོ་དཔོན་ཚུ་གིས་སླབ་མི་ནང་ནད་གཞི་ཐོབ་མི་སློབ་ཕྲུག་བདུན་འདི་ཟླཝ་གཉིས་ཀྱི་ཤུལ་ལས་ད་རུང་ར་བརྟག་དཔྱད་འབད་འོང་ཟེར་ཨིན་མས། ཏེ་གསོ་བའི་ལས་ཚན་འདི་གིས་བསམ་རྩེ་གི་སློབ་གྲྭ་དག་པ་ཅིག་ནང་བད་ཀན་གྱི་བརྟག་དཔྱད་འགོ་འདྲེན་འཐབ་ཡོདཔ་ད་ད་རེས་ནོར་བུ་སྒང་སློབ་གྲྭ་ལྟེ་བའི་ནང་འགོ་འདྲེན་འཐབ་པའི་བསྒང་ར་འདུག། དེ་བཟུམ་གྱི་བརྟག་དཔྱད་ལས་རིམ་ཚུ་བསྟན་འབྲུག་དང་དཔལ་འབྱོར་གླིང་དེ་ལས་བསམ་རྩེ་སློབ་གྲྭ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ཡང་འགོ་འདྲེན་འཐབ་ནི་ཨིན་མས། གསོ་བའི་འགོ་དཔོན་ཚུ་གིས་སླབ་མི་ནང་བསམ་རྩེ་ལུ་ཧེ་མའི་ལོ་ཚུ་ནང་ཡང་བད་ཀན་གྱི་ནད་གཞི་ཡོད་མི་དེ་སྦེ་ར་ཐོན་ཡི་ཟེར་ཨིན་མས། ཏེ་ན་ཧིང་ར་བསམ་རྩེ་ལུ་བད་ཀན་གྱི་ནད་གཞི་ཐོབ་མི་མི་40་ཐོན་ནུག། དེ་བཟུམ་སྦེ་དུས་ཅི་ད་ལྟོ་ཚུན་ཚོད་ར་བསམ་རྩེ་སྨན་ཁང་ནང་བཀྲ་ཤིས་ཐང་སློབ་གྲྭ་གི་སློབ་ཕྲུག་བདུན་མ་རྩི་བར་བད་ཀན་གྱི་ནད་གཞི་ཐོབ་མི་15་དེ་ཅིག་ཐོ་བཀོད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་མེ་རག་རྒེད་འོག་གི་ས་གནས་ཤེས་ལྡན་མི་ལུ་ཨེ་ཏོ་མེ་ཏོ་བདུན་ཕྲག་གི་མཇུག་བསྡུ་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། ལྷོ་ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་དུས་ཅི་འབྲུག་གི་དཔལ་འབྱོར་འདི་བརྒྱ་ཆ་ཕྱེད་དང་དགུ་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། བསམ་རྩེ་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མ་གི་སློབ་ཕྲུག་བདུན་ལུ་བད་ཀན་གྱི་ནད་གཞི་ཐོབ་ཡོདཔ་སྦེ་བདའ་ཟིན་ཏེ་ཡོདཔ་ལས་སློབ་གྲྭ་གཞན་དེ་ཚུ་ནང་ལུ་བརྟག་དཔྱད་ཀྱི་ལས་རིམ་འགོ་འདྲེན་འཐབ་པའི་བསྒང་ར་འདུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་རེས་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་དམར་ཚེ་རིང་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ས་གནས་ཁག་དེ་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་གཉིས་པའི་གི་ཚེས་13་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས། གཞན་ལྷ་ཚོགས་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁར་སོན་བཏབ་ནི་ཨ་ལོ་ས་ཁྱབ་ཕྱི་ཁར་བཏོན་ནི་དང་ཨ་ལོ་གི་རྩོད་དོན་འབད་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་14་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས། ལྷ་སྲུང་གསོལ་ནི་དང་གོ་གནས་གསར་བསྐོ་འབད་ནི། རིག་གནས་ཡིག་རྩིས་ལྷབ་ནི། བཏོན་ནི་སྤོ་ནི། བང་རྩིས་བཙུགས་ནི། གཉེན་རྐྱབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསརཔ་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གོང་མའི་ཞབས་སར་བཅར་ནི། དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི། དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་དེ་ཚུ་མི་བཏུབ་པས། ཏེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རང་ཟླ་གཉིས་པའི་ཚེས་13ལས་17ཚུན་སྤུ་ན་ཁ་ཁོ་རུ་ཐང་བཛྲ་གུ་རུ་དོན་གྲུབ་ལྷ་ཁང་ནང་ལུ་སྦེ་གཞུང་གྲྭ་ཚང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དོན་གྲུབ་ཉིན་གྲངས་ལྔ་གི་རིང་སློབ་ལྷན་གྱི་དབུ་བཞུགས་ཐོག་ལས་བླ་སློབ་ཞལ་གྲངས་80ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་བཛྲ་གུ་རུ་བགྱང་པར་བྱོན་པའི་གི་སྐབས་ལུ་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་གི་བྱོན་གནང་ཟེར་ཞུཝ་ཨིན་མས། ཁ་གསལ་གྱི་དོན་ལུ་17639092དང་17509273ནང་ལུ་འབྲེལ་བ་འཐབ་གནང་ཟེར་མས། སི་ཕོར་སི་ཌི་པ་ལཱས་ཀྱི་ཞབས་ཏོག་འདི་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། སི་ཕོར་སི་ཌི་པ་ལཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ་what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། སི་ཕོར་སི་ཌི་ཟེར་མི་འདི། སི་ཕོར་སི་ཌི་པ་ལཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་ལུ་འབད་བ་ཅིན་ཨའི་དང་ཨ་ལུ་འོངམ་ད་ཡང་ང་བཅས་ཀྱིས་འབད་ནི། ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱིས་ནཱ་ལུ་པི་ཨེཆ་སི་ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ཨོ་ཨར་སི་ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ཨོ་ཨར་སི་ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་སི་ཕོར་སི་ཌི་སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་སི་ཕོར་སི་ཌི་ནང་། སི་ཕོར་སི་ཌི་པ་ལཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་ར་ཨ་ལུ་རིག་པ་གསལ་དུ་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་སི་ཕོར་སི་ཌི་བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་སྟེ་ཡར་སོ་ཡི་ཡར་རྒྱས་སོ་ཡི། སི་ཕོར་སི་ཌི་པ་ལཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི། བློ་སླབ་ནི། ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། སི་ཕོར་སི་ཌི་པ་ལཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། བི་སི་ཌི་ཨེསི་ཊི་ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་གསར་དང་འཁྲིལ་སྦེ་ཁོང་ལོ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གིས། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDSTC འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་གཉིས་དང་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་གཉིས་ལུ། ཏེ་ལོ་གསུམ་ལུ་ལོ་བཞི་ལུ་སྦེ་འབད་དོ་ལགས། ད་དེ་BCDSTC ནང་ལས་ག་ཅི་བདའ་ཚུགསཔ་སྨོ་ཟེར་བ་ཅིན་ལགས། ཟླཝ་དྲུག་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། ཏེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས། ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་བདའ་ཚུགས་མས་ཟེར་ཞུ་དོ་ལགས། ཨ་ཙི་དུས་ཅི་སྦེ་མགུ་ཏོ་ཨ་ཙི་ཐུ་སུ་སྦེ་ལགས་ཐོན་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་དང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་དང་ལགཔ་སྦེ་དོ་སི་དོ་སྐྱེས་སུ་ཟེར་སྡོད་པས་ལགས། अरूको लागि उमेरको अनुसारमा राम्रो जान्दछ, होइन? अब यसै राम्रो जान्दछ भने चाहिँ किनभने तपाईँले खेल्दछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོཝ་རྒྱགས་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཆོས་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སའི་ཁུངས་བཙན་གྱི་ལས་རིམ་ནང་ལུ་དོན་ཚན་འདི་ཨིན་པ་ཅིན་ང་བཅས་ར་སོ་ནམ་དང་སྒོ་ནོར་ལྷན་ཁག་གི་འཆར་གཞི་དང་གཙོ་རིམ་ལས་འགུལ་དང་ཐབས་བྱུས་འདི་ཚུ་ཏེ་གནས་ཚད་ཅིག་ག་ཏེ་ལས་ཕར་འགྱོ་དོ་ག་ཟེར་མི་མང་ལུ་དེ་གི་དྲི་ལན་འབད་དེ་གིས་སྦེ་ཕུལ་ནི་གི་དོན་ལུ་ད་རིས་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ནཱ་སོ་ནམ་དང་སྒོ་ནོར་བློན་པོ་ནང་བྱོན་ཏེ་གིས་སྦེ་ཡོད་ཟེར། མི་རྗེ་ཁྱོད་ར་ད་རེས་སྐུ་གཟུགས་ཡང་བདེ་ཏོག་ཏོ་མིན་འདུག་ལགས། ཨིན་རུང་ཡང་ང་ར་གིས་ཞུ་བ་ཕུལ་བཞིན་དུ་ཏེ་ཁག་ཆེ་སེལ་དགོ་པས་མནོ་སྟེ་གིས་སྦེ་ཐུགས་བཞེད་ཨ་ནེམ་ཅིག་རྒྱ་ཆེ་ས་ལས་གནང་སྟེ་གིས་སྦེ་སྐུ་མགྲོན་སྦེ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་མ་གཞི་ལྷན་ཁག་གི་གནས་ཚད་ཁར་ལུ་ཕྱག་ལཱ་གི་རིམ་པ་ཚུ་བལྟ་བ་ཅིན་ལེ་ཤ་ར་གནངམ་ཨིན་པས་ཟེར། ཨིན་རུང་ད་རེས་ལས་རིམ་གྱི་ངོ་སྤྲོད་ཀྱི་གདངས་བཟུམ་ཅིག་སྦེ་མི་རྗེ་གིས་ལོ་གཅིག་ནང་ལུ་དམིགས་བསལ་གྱི་གྲུབ་འབྲས་ཅིག་ག་ཅི་ར་བཏོན་ཡི་ག་ཟེར་མི་ཅིག་ཨ་ནི་ཅིག་ཞུ་ནི་མས། ལགས། ལགས་ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་དང་སློབ་དཔོན་ཕུན་ཚོགས་ཁྱོད་ར་ལུ་ཏེ་ང་བཅས་ར་ལྷན་ཁག་ལུ་ལྷག་པར་དུ་ང་ར་ལུ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ང་བཅས་ར་ད་འབྲུག་མི་ཡོངས་ད་རེས་རྒྱང་མཐོང་གི་ལས་རིམ་འདི་གཟིགས་གནང་མི་དང་སྙན་གསན་གནང་མི་འབྲུག་མི་ཕྱི་ཁར་ཡོད་མི་དང་འབྲུག་རྒྱལ་ཁབ་ནང་ལུ་ཏེ་རྫོང་ཁག་21རྒེད་འོག་205ནང་ལུ་བཞུགས་ཏེ་ཡོད་མི་ག་ར་ལུ་ངེའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་ད་རེས་ཀྱི་ལས་རིམ་འདི་གཟིགས་པ་ལེགས་སོ་ཟེར་ཞུ་གེ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ཏེ་ད་ལྟོ་མ་གཞི་གི་ད་ནཱ་གིས་གསུངས་གནང་དོ་བཟུམ་སྦེ་ར་ཨིན་ལགས། ཏེ་ལྷན་ཁག་ནང་ལུ་ཏེ་ལཱ་འདི་ང་བཅས་ར་འབད་ཚུགས་ཚུགསཔ་ང་བཅས་ར་གིས་རྩ་འགེངས་ཏེ་སྦེ་ཏེ་ལཱ་འབད་དེ་སྡོད་པའི་གི་ ལོ་གཅིག་གི་ནང་ལུ་གྲུབ་འབྲས་མ་པ་མ་ཐོབ་ཐོབ་སྦེ་ང་བཅས་རའི་ཁ་ཐུག་ལས་འབད་བ་ཅིན་ང་བཅས་ར་གི་རེ་བ་ལས་ལྷག་སྟེ་ཏེ་བཏོན་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ར་ད་ལྟོ་མ་པ་ལྟ་མ་ང་བཅས་ར་གསུང་གྲོས་གནང་ཡི་གནང་ཡི་འབདཝ་ད་ལུ་གཞན་མི་འདི་ཚུ་ཞུ་ནི་གི་གོ་སྐབས་ཐོབ་དོ་འོང་། ཨིན་རུང་ར་གཙོ་རིམ་སྒྲིག་སྟེ་གི་སྦེ་ཁག་དག་པ་ཅིག་ང་རའི་ཁ་ཐུག་ལས་ཞུ་དགོཔ་ཅིག་འབད་བ་ཅིན་གཅིག་དང་པ་དང་པ་ང་རའི་ཁ་ཐུག་ལས་ད་གྲུབ་འབྲས་སྦོམ་ཤོས་འདི་ཏེ་ང་བཅས་ར་འདས་པའི་གི་ལོ་ནང་ལུ་ཏེ་འཆར་གཞི་13་འདི་ང་བཅས་རའི་ཁ་ཐུག་ལས་མ་བཏུབ་བཏུབ་སྦེ་བརྩམས། ཏེ་འདི་ཚུ་ཆ་འཇོག་གྲུབ་སྟེ་གི་སྦེ་ལག་ལེན་འཐབ་ནི་གི་འགོ་བཙུགས་ཚུགས་མི་འདི་ཨིནམ་སྦེ་ཏེ་ཆ་བཞག་དོ་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ཡང་ཏེ་ང་བཅས་ར་ལས་སྣ་ག་ཅི་ར་བརྩམས་ཏེ་འབད་རུང་འཆར་གཞི་ག་ཅི་བརྩམས་ཏེ་འབད་རུང་ར་གཞི་བཞག་ས་གི་ཏེ་ང་བཅས་ར་ཏེ་གཞི་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལྷན་ཁག་གི་དོན་ལས་ཏེ་འཆར་གཞི་13་འདི་གནམ་མེད་ས་མེད་ཁག་ཆེ་བའི་གི་ཏེ་ཡིག་ཆ་ཅིག་རྐྱངམ་ཅིག་མེན་པར་ཏེ་གཙོ་བོ་ར་ང་བཅས་ར་གི་ཏེ་ལཱ་འབད་ས་གི་ལཱ་འབད་ནི་གི་དོན་ལས་ཏེ་མ་འོངས་པ་ལུ་ང་བཅས་ར་གི་གྲུབ་འབྲས་འདི་བཏོན་ཚུགས་ཅི་ག་མ་ཚུགས་ཅི་ག་འདི་ལྟ་རྟོག་འབད་ནི་གི་གོ་སྐབས་ཅིག་ཡང་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་འཆར་གཞི་13་རྐྱངམ་ཅིག་མེན་པར་དོ་རུང་ར་འཕྲལ་ཁམས་ཅིག་ཁར་ང་བཅས་རའི་ཁ་ཐུག་ལས་ད་གཙོ་བོ་ར་ང་ར་གི་ད་ལྷན་ཁག་ནང་ལུ་ཕྱག་ལཱ་གནང་མི་ཆ་རོགས་འདི་ཚུ་གིས་ཏེ་ཁོང་ར་རྩ་འགེངས་ཏེ་འབད་བའི་གི་གྲུབ་འབྲས་ཅིག་ཨིན་ཟེར་ཞུ་ནི་ལགས། ཏེ་ཨིང་སྐད་ནང་འབད་བ་ཅིན་Agri-Food Sector Strategy ཟེར་ཨ་ནི་ཨིན་ལོ་2034་གི་དོན་ལས་ང་བཅས་ར་གི་ཏེ་ཐབས་ཇུས་ཅིག་ཡིག་ཆ་ཅིག་འདི་ཡང་ཏེ་བཟོ་ཚུགས་ཅི་ཟེར་ཞུ་ནི་ལགས། ཨ་ནི་ཡང་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་གྲུབ་འབྲས་སྦོམ་ཤོས་ཅིག་སྦེ་ཏེ་བརྩི་དོ་ཟེར་ཞུ་ནི་ལགས། ད་དེ་བཟུམ་སྦེ་ཅོག་ང་བཅས་ར་གི་ད་གཞན་མི་ཅིག་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ད་ལས་འགུལ་ལས་སྣ་ཅིག་ཨིན་པས་ལགས། ད་ཤིང་ལྕམ་ད་ཤིང་འབྲས་ཀྱི་ལྕམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་ཏེ་ན་ཧིང་ང་བཅས་ར་2024་ནང་ལུ་བཟུམ་ཅིག་འབད་བ་ཅིན་ཤོ་ཐེངས་གསུམ་པམ་འདི་ཨིན་པས་ཟེར་ཞུ་ནི་ལགས། ཐརཌ་ཕེསི། ད་ཨ་ནི་འབདཝ་ད་ལུ་ང་བཅས་འདི་ཡང་ཏེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་ཏེ་གྲུབ་འབྲས་ཅན་ཅིག་སྦེ་ཏེ་ང་བཅས་ར་གིས་ཏེ་ལཱ་འདི་ཚུ་འབད་ཚུགས་ཅི་ཟེར་ཞུ་ནི་ལགས། ད་དེ་བཟུམ་སྦེ་གཅིག་འདི་ང་བཅས་ར་གི་ཁ་ཐུག་ལས་ད་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་འདི་ང་བཅས་ར་གི་ད་ལས་མི་མ་ལང་པའི་གི་དཀའ་ངལ་དང་དེ་ཚུ་ཨིན་པས་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་ལས་འགུལ་ཅིག་གི་ནང་ལས་སྦེ་ཏེ་དཔེ་འབད་བ་ཅིན་རྫོང་ཁག་ཆུ་ཁ་དང་དར་དཀར་ན་ཏེ་གསར་སྤང་དང་བསམ་རྩེ་ཚུ་ལས་ཕར་གྱི་ཏེ་ང་བཅས་ར་ལས་འགུལ་ཅིག་ཡོད་པས་ལགས། ད་ལས་འགུལ་འདི་ལས་བརྒྱུད་དེ་གིས་སྦེ་ཏེ་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་ཏེ་ཁོང་གིས་ད་སོ་ནམ་གྱི་ལཱ་འབདཝ་ད་ལུ་འཇམ་ཏོང་ཏོ་སྦེ་འོང་ནི་གི་དོན་ལས་ཏེ་ང་བཅས་མི་ནི་ཊི་ལར་ཟེར་འཕྲུལ་གླང་ཆུང་ཀུ་ཅིག་ང་བཅས་ར་ཧ་ལམ་བསྡོམས་ཀྱིས་421་ལྷགཔ་ཅིག་ང་བཅས་ཏེ་བགོ་བཀྲམ་འབད་ཚུགས་ཅི་ཟེར་ཏེ་ཨ་ནི་ཅིག་ཞུ་ནི་ལགས། དེ་བ་ཁག་ཆེཝ་ང་བཅས་ར་ལས་རིམ་ནང་ལུ་ཏེ་འཆར་གཞི་ནང་ལུ་མ་ཚུད་མི་ང་བཅས་རའི་ཁ་ཐུག་ལས་ཏེ་ཁག་ཆེ་བའི་གི་གྲུབ་འབྲས་ཅིག་ག་ཅི་ཐོན་ཚུགས་ཅི་ཟེར་བ་ཅིན་འཕྲལ་ཁམས་ཅིག་ཁར་མ་པ་བརྡ་བརྒྱུད་ནང་ལས་ཕར་ཡང་ཏེ་ང་བཅས་ཐོན་ཡི་ཟེར་ཞུ་ནི། ཏེ་གཙོ་བོ་ར་ང་བཅས་ར་གི་མ་འོངས་པའི་གི་ཏེ་འགོ་ཁྲིདཔ་ང་བཅས་ར་ད་རེས་ཀྱི་ན་གཞོན་ཨ་ལུ་འདི་ཚུ་ཨིན་པས་ཟེར་ཞུ་ནི། སློབ་གྲྭ་ནང་ལས་ཕར་ཡོད་མི་གི་ད་ང་བཅས་ར་གི་ད་ཨ་ལུ་འདི་ཚུ་གི་གཟུགས་ཁ་ལུ་ཏེ་ཟས་བཅུད་ཡོད་པའི་གི་ཏེ་ཟས་ང་བཅས་ར་སྤྲོད་ནི་གི་དམིགས་གཏད་བསྐྱེད་དེ་གིས་སྦེ་ཏེ་ང་བཅས་ར་གི་ད་འཛམ་གླིང་བཟའ་བཅའི་ཚོགས་སྡེ་ཟེར་FAO་ཟེར་ཁོང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་གཙོ་བོ་ར་ང་བཅས་ར་མི་རྗེ་བློན་ཆེན་གྱི་དབུ་ཁྲིད་བཟང་པོའི་གི་འོག་ལུ་གྲུབ་འབྲས་སྦོམ་ཤོས་ཅིག་འདི་ང་བཅས་ར་གི་ཨ་ལུ་རེ་རེ་ལུ་ཉིནམ་རེ་རེ་ནང་ལུ་སྒོང་རྡོག་རེ་ཟེར་བའི་གི་ལས་རིམ་ཅིག་ཡང་ཏེ་ང་བཅས་འགོ་བཙུགས་སྦེ་སྦེ་ཏེ་ནི་ད་ལྟོ་ལས་རིམ་འདི་ཚུ་མ་བཏུབ་བཏུབ་སྦེ་འགྱོ་དོ་ཟེར་ཞུ་ནི་ལགས། ད་མཇུག་ཅིག་ཞུ་གེ་ལགས། ད་གྲུབ་འབྲས་ཀྱི་ནང་ལས་མཇུག་ཅིག་འདི་ང་བཅས་ར་གི་ད་ལས་རིམ་དང་འཆར་གཞི་འདི་ཚུ་ག་དེ་སྦེ་ལེགས་ཤོམ་སྦེ་བརྩམས་ཏེ་འབད་རུང་ར་མཇུག་མཐའ་མཇུག་ལུ་ཏེ་ང་བཅས་ར་དགོཔ་འདི་མ་དངུལ་འདི་ཨིན་པས་ཟེར། ད་ད་རེས་ང་བཅས་ར་གི་ད་འཆར་གཞི་13་འདི་གཟིགསཔ་འདྲཝ་ཅིག་འབད་དེ་འབད་རུང་ར་ང་བཅས་ར་གིས་ཐད་རི་བ་རི་སྦེ་ད་ག་ར་ཆ་འཇོག་གྲུབ་སྟེ་སྦེ་ཐོབ་སྟེ་ཡོད་པའི་གི་ད་ཨིང་སྐད་ནང་འབད་བ་ཅིན་རོགས་སི་ཀིའོརཌ་བ་ཇེཊ་ཟེར་སླབ་མས་ལགས། ད་ཨ་ནི་འདི་ཏེ་ག་ར་ང་བཅས་ར་གིས་བགོ་བཀྲམ་འབད་དེ་ཡོད་མི་ག་ར་ཐོབ་སྟེ་ཡོད་ག་ཟེར་བ་ཅིན་མེད་ལགས། ད་ཨ་ནི་འབད་ནི་འདི་གིས་ལས་རིམ་ཅིག་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་Agri Sustain Fund ཟེར་ང་བཅས་ར་གི་ད་མ་དངུལ་མཁོ་སྒྲུབ་འབད་ནི་གི་ལས་རིམ་ཅིག་ཡང་བརྩམས་ཏེ་གིས་སྦེ་ཕྱག་ལཱ་གནང་སྟེ་གིས་སྦེ་འདི་ནང་ལུ་ཡང་དུམ་གྲ་རེ་གྲུབ་འབྲས་ཅིག་ཐོན་ཏེ་ཡོད་ཟེར་ཏེ་ཨ་ནི་ཞུ་གེ་ཟེར་ཞུ་ནི་ལགས། ལགས་སོ། མི་རྗེ་མ་གཞི་ཕྱག་ལཱ་གི་རིམ་པ་ལེ་ཤ་ཡོདཔ་སྦེ་གསུངས་ཏེ་ཨིན་རུང་བཅུད་བསྡུ་ཚུགས་ཅིག་སྦེ་ང་ར་གི་དྲི་བ་དང་འཁྲིལ་འཁྲིལ་གྱི་ལན་མ་བཏུབ་བཏུབ་སྦེ་གསུངས་ཏེ་བཀའ་དྲིན་ཆེ་ཟེར། ད་ཅི་ང་ར་གིས་མ་གཞི་ཨ་ནི་སྦེ་བལྟཝ་ད་ལུ་མི་རྗེ་ཏེ་གཟིགས་སྐོར་ནང་ལེ་ཤ་ཅིག་ར་བྱོན་ཡི་ཟེར། མ་གཞི་འདི་ཚུ་སྐྱོན་བཏང་ནི་གི་དོན་ལུ་དྲི་བ་འདྲི་ནི་གི་དོན་ལུ་མེན་པར་ཏེ་དགག་བཤེར་དང་སེལ་ཉམས་ཀྱི་སྒོ་ལས་བརྡ་བརྒྱུད་ཀྱི་ཕྱག་ཞུ་མི་ཅིག་འབདཝ་ད་ལུ་ཏེ་མི་རྗེ་ཚུ་ག་ཅི་མཛད་དོ་ག་ཡང་ཅིག་གིས་བལྟ་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་མི་རྗེ་རྫོང་ཁག་མ་ཧེང་བཟོཝ་ཅིག་ནང་ལུ་ར་ཏེ་སོ་ནམ་གྱི་ལྟ་སྐོར་ནང་ཟེར་རུང་འདྲ་གཟིགས་སྐོར་ལེ་ཤ་ཅིག་ར་གནང་ས་ཨ་ནི་སྦེ་མཇལ་ཡི་ལགས། ཨ་ནི་འབདཝ་ད་མི་སེར་སོ་ནམ་པ་ཚུ་ལུ་མི་རྗེ་གཟིགས་སྐོར་ནང་བྱོན་འབདཝ་ད་སྟབས་མ་བདེཝ་སྦོམ་ཤོས་ཅིག་སོ་ནམ་གྱི་ཐད་ལས་འབད་རུང་འདྲ་སྒོ་ནོར་གྱི་ཐད་ལས་འབད་རུང་འདྲ་སྟབས་མ་བདེཝ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ར་ཨིན་ལགས། ད་ང་ར་གིས་ཏེ་ང་བཅས་ར་རྫོང་ཁག་21་ཡོད་ས་ལས་ད་ལྟོ་ཚུན་ཚོད་ཀྱི་བར་ན་འདས་པའི་གི་ལོ་གཅིག་ནང་ལུ་ ཏེ་རྫོང་ཁག་ལ་ལུ་ཅིག་ནང་ལུ་ཏེ་ང་རྫོང་ཁག་ལྟེ་བ་ནང་ར་ལྷོད་སྦེ་སྦེ་ཁོང་ར་ཏེ་ང་བཅས་ར་རྫོང་ཁག་བདག་སྐྱོང་གི་ཏེ་ལས་བྱེདཔ་འདི་ཚུ་ཡང་ཏེ་ཕྱད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ལ་ལུ་ཅིག་ནང་ལུ་ཕྱེད་ཀ་ཅིག་ས་གོ་ལ་ལུ་ཅིག་ནང་ལྷོད་སྦེ་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཡོངས་བསྡོམས་ཧ་ལམ་རྫོང་ཁག་20ཡོད་ས་ལས་17ནང་ལུ་ང་གིས་ཧ་ལམ་ཅིག་ལྷོད་ཚུགས་ནུག་ཟེར་ཞུ་ནི་ལགས། ཨིན་རུང་ར་རྫོང་ཁག་ལ་ལུ་ཅིག་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་གཙོ་བོ་ར་ཁོང་ར་གི་རྫོང་ཁག་ལྟེ་བ་ནང་འདི་ལྷོད་མ་ཚུགས་ཟེར་ཞུ་ནི་ལགས། ཨིན་རུང་ཁོང་ར་གི་ད་དྲུང་ཁག་ཡང་ལ་ལུ་ཅིག་ཁར་ལུ་ཏེ་རྒེད་འོག་ནང་ལས་ཕར་ལྷོད་སྦེ་སྦེ་ཏེ་ང་ར་གི་དོན་ལས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་རང་ལུ་གོ་སྐབས་ཟེར་རུང་འདི་ཡང་ཏེ་གནམ་མེད་ས་མེད་མི་སེར་ལུ་ཕྱག་ཞུ་ནི་གི་གོ་སྐབས་དང་ཏེ་ང་བཅས་ར་འབྲུག་རྒྱལ་ཁབ་འདི་གཅིག་ལས་འབདན་ཏེ་ཏེ་རུང་ཏེ་གུ་རུ་རིན་པོ་ཆེ་གིས་ཏེ་བྱིན་གྱིས་བརླབས་པའི་གི་འབད་ནི་ཁྱད་པར་ཅན་ཅིག་ཨིན་པས། ག་ཏེ་འབད་རུང་ཏེ་གནས་བཟུམ་ཅིག་ར་ཨིན་པས་ལགས། ད་ཨ་ནི་འབད་ནི་འདི་གིས་ང་ར་ལུ་ཡང་གནམ་མེད་ས་མེད་འདི་ཁེ་ཕན་བྱུང་ཡི་ཟེར་ཞུ་ནི་ལགས། ད་ནཱ་གི་ཐད་ཀར་དྲི་བ་གི་ལན་འདི་ཞུ་རོགས་ཅིག་འབད་བ་ཅིན་མི་སེར་གྱི་དཀའ་ངལ་འདི་ཅིག་མེན་པས་ཟེར་ཞུ་ནི་ལགས། ཨིན་ནི་འདི་ང་བཅས་ར་འབྲུག་རྒྱལ་ཁབ་འདི་ང་བཅས་ར་འབྲུག་པའི་མི་འདི་ག་ར་ཏེ་ཁ་རྗེ་བསོད་ནམས་ཡོད་མི་གི་ཏེ་མི་ཨིན་པས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོའི་འོག་ལུ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ར་སོ་ནམ་གྱི་ལཱ་གི་ཐད་ཁར་ལྷོདཔ་ད་ལུ་དུམ་གྲ་རེ་སྟབས་བདེཝ་མ་བདེཝ་ཡོད་ཟེར་ཞུ་ནི། ད་ནཱ་གི་དྲི་བ་འདི་ཏེ་ང་བཅས་ར་དཀའ་ངལ་རེ་ཟེར་ཨ་ནི་སྦེ་གསུངས་ཏེ་ལགས། དཀའ་ངལ་རེ་རེ་སྦེ་མེན་པར་ཧ་ལམ་ཅིག་ར་འདུག་ཟེར་ཞུ་ནི་ལགས། གཅིག་དང་པ་དང་པ་འདི་ང་བཅས་ར་གི་ཏེ་ང་བཅས་ར་ལཱ་རྩ་འགེངས་ཏེ་འབད་དེ་འབད་རུང་ར་ཏེ་མཇུག་མཐའ་མཇུག་ལུ་ཐོག་བསྡུ་རནམ་ད་ལུ་ཏེ་རི་དྭགས་སེམས་ཅན་དང་བྲལ་འཛིན་གྱི་དཀའ་ངལ་ཨ་ནི་ཅིག་འདུག་ཟེར་ཞུ་ནི་ལགས། དང་པ། གཉིས་པ་ཟེརཝ་ད་ལུ་ང་བཅས་ར་གི་སོ་ནམ་གྱི་ཏེ་ཞིང་ཁ་ལས་ཕར་ལུ་ཏེ་ཞིང་ཆུ་མ་ལང་པའི་གི་དཀའ་ངལ་དུམ་གྲ་རེ། ཨིན་ནི་འདི་མ་ང་བཅས་ར་འདས་པའི་གི་གཞུང་ཟེར་ནི་མེད། ད་རེས་ཀྱི་གཞུང་ཟེར་ནི་མེད། རྩ་འདི་འགེངས་དོ་ལགས། དེ་ནང་ལུ་ཏེ་རྒྱབ་སྐྱོར་ཕུལ་ནི་གི་ཏེ་དཀའ་ངལ་ཅིག་འདི་ང་བཅས་ཞིང་ཆུ་མ་ལང་པའི་གི་དཀའ་ངལ། ད་འདི་དང་ཅོག་ར་འཐདཔ་སྦེ་ང་བཅས་ར་གི་གྲུབ་འབྲས་འདི་ཚུ་རི་དྭགས་སེམས་ཅན་གྱི་ཁ་ལུ་མ་ཤོར། ཏེ་ཞིང་ཆུ་ཡང་མ་བཏུབ་བཏུབ་སྦེ་ཏེ་ཐོབ་སྦེ་ཏེ་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཐོན་སྐྱེད་འདི་ཚུ་ལེགས་ཤོམ་སྦེ་ཐོན་ཏེ་འབད་རུང་ར་ཅིག་དཀའ་ངལ་འདི་ཁོང་ར་གི་ཚོང་ལམ་ལེགས་ཤོམ་སྦེ་འགྱོ་མ་བཏུབ་པའི་དཀའ་ངལ་དུམ་གྲ་རེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་དང་ཅོག་ར་འཐདཔ་སྦེ་ཅིག་འདི་ད་རེས་ང་བཅས་ར་དེང་སང་ང་བཅས་ར་འབྲུག་རྒྱལ་ཁབ་ཟེར་ནི་མེད། ཏེ་རྒྱལ་ཁབ་ག་ཏེ་འབད་དེ་འབད་རུང་ར་རྒྱལ་སྤྱི་གི་ནང་ལུ་ར་ང་བཅས་ར་གི་ཏེ་གྲོང་གསེབ་ནང་ལས་ཏེ་གནས་སྤོ་སྟེ་གི་སྦེ་ཁྲོམ་ཁར་འོང་སྟེ་གི་ཡོད་མི་གི་ད་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་སོ་ནམ་གྱི་ད་གྲོང་གསེབ་ཀྱི་ནང་ལས་ཕར་ཏེ་སོ་ནམ་ཞིང་ལཱ་འབད་མི་གི་མི་རློབས་འདི་མར་ཉམས་ཏེ་འགྱོ་བའི་གི་དཀའ་ངལ་ཨ་ནི་འདི་ཚུ་འདུག་ཟེར་ཞུ་ནི་ལགས། ལགས། མི་རྗེ་གིས་དཀའ་ངལ་ཚུ་ཡང་བསྡུ་སྟེ་གི་སྦེ་གསུངམ་ཨིན་པས་ལགས། ང་ར་གི་ཁ་ཐུག་ལས་དཀའ་ངལ་རེ་རེ་བཞིན་དུ་གི་ཐབས་ལམ་ག་ཅི་སྟོན་དོ་ག་ཟེར་ལོགས་སུ་སྦེ་མི་ཞུ། མི་རྗེ་གིས་ང་ར་གི་དྲི་བ་དང་འཁྲིལ་འཁྲིལ་གྱི་ལན་སྦེ་ར་བཀའ་དྲིན་བསྐྱང་གནང་ཟེར། ལགས། གཅིག་འདི་ད་དཀའ་ངལ་འདི་ཚུ་སེལ་དགོ་ནི་ཅིག་འཆར་གཞི་13པའི་གི་དམིགས་ཡུལ་ལུ་ཡང་རག་ལས་དགོ་ནི་ཨིན་པས། གསུངས་ཏེ་ལགས། གཅིག་འདི་ག་ནི་བ་ཁག་ཆེཝ་ཅིག་འདི་གཞུང་གི་སྲིད་བྱུས་དང་འཆར་གཞི་ལས་རིམ་དང་ཐབས་བྱུས་ཚུ་སྒྲིག་སྟེ་གི་སྦེ་དཀའ་ངལ་འདི་ཚུ་སེལ་ནི་ནང་ལུ་ཕྱག་ལཱ་གནང་སྟེ་ལགས། ཏེ་དཀའ་ངལ་གཞུང་གིས་བཏོན་མི་གི་ཐབས་ཤེས་འདི་ཚུ་གིས་མི་སེར་གྱི་དཀའ་ངལ་སོ་ནམ་པ་ལྷག་པར་དུ་མི་སེར་སོ་ནམ་པ་ཚུ་ལུ་ཡོད་པའི་གི་དཀའ་ངལ་འདི་ཚུ་སེལ་ཚུགས་པའི་གི་གོ་སྐབས་དང་འོས་འབབ་ཚུ་ཡང་ག་དེ་སྦེ་ར་གཟིགས་ཅི་ག་ཟེར་ལགས། ལགས། འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ད་ཅི་གོང་ལུ་འདི་ནཱ་གི་དྲི་བ་གི་ལན་སྦེ་ཐད་ཀར་ང་དཀའ་ངལ་ཙམ་ཅིག་ཏེ་ཞུ་ཡི་ཟེར་ཞུ་ནི་ལགས། ད་ད་ལྟོ་གི་ནང་ལུ་འབད་བ་ཅིན་ཏེ་ང་ར་ལུ་གོ་སྐབས་འདི་གཙོ་བོ་ར་ཐབས་ལམ་འདི་ཚུ་གི་སྐོར་ལས་ཨིན་པས་ཟེར་ཞུ་ནི། ད་དང་པ་ང་རའི་ཁ་ཐུག་ལས་ཞུ་དགོཔ་འདི་ང་བཅས་ར་འབྲུག་མི་ག་ར་གི་དོན་ལས་ཏེ་མ་པ་ག་ར་གིས་མཁྱེན་མཁྱེན་ནི་འདི་མཁྱེན་ཟེར་ཞུ་ནི། ད་ང་བཅས་ར་འཆར་གཞི་13འདི་བརྩམས་པའི་གི་ནམ་དུས་ལུ་ལེགས་ཤོམ་སྦེ་ང་བཅས་ར་གི་ད་གསུང་གྲོས་འདི་ཚུ་གནང་སྟེ་ཞིབ་འཚོལ་འདི་ཚུ་མ་བཏུབ་བཏུབ་སྦེ་འབད་འབདཝ་ལུ་བརྟེན་ཏེ་གི་སྦེ་ད་ཅི་ང་རའི་ཁ་ཐུག་ལས་གོང་ལུ་ཞུ་མི་གི་དཀའ་ངལ་འདི་ཚུ་ག་ར་འདི་ཚུ་སེལ་ནི་གི་དམིགས་ཡུལ་ང་བཅས་དམིགས་ཡུལ་འདི་གཙོ་བོ་ར་ད་གོང་ལུ་བཀོད་དེ་ཡོད་མི་གི་ད་དཀའ་ངལ་འདི་ཚུ་སེལ་ཐབས་ཀྱི་དོན་ལས་སྦེ་ང་བཅས་ཀྱིས་འཆར་གཞི་འདི་བརྩམས་ཏེ་ཡོད་ཟེར་ཞུ་ནི་ལགས། དང་པ་ད་ཅི་ང་རའི་ཁ་ཐུག་ལས་དཀའ་ངལ་སྦོམ་ཤོས་སྦོམ་ཤོས་ག་ཅི་ཞུ་ཡི་ཟེར་བ་ཅིན་ང་བཅས་ར་གི་རི་དྭགས་སེམས་ཅན་དང་བྲལ་འཛིན་གྱི་དཀའ་ངལ། ད་རེས་ང་བཅས་ར་གཞུང་གི་ཁ་ཐུག་ལས་ཏེ་གཙོ་རིམ་ཟེར་རུང་ཏེ་ང་བཅས་ར་འཆར་གཞི་13གྱི་ནང་གི་གཙོ་རིམ་ཟེར་རུང་ཏེ་གཙོ་བོ་ར་ཏེ་རི་དྭགས་སེམས་ཅན་དང་བྲལ་འཛིན་གྱི་དཀའ་ངལ་སེལ་ཐབས་ཀྱི་དོན་ལས་ཏེ་ལྕགས་སྐུད་དྲ་མིག་གི་ཏེ་ལས་རིམ་འདི་ང་བཅས་གཙོ་རིམ་ཅིག་སྦེ་ཏེ་འགྲོ་ང་བཅས་ར་ཁ་ཐུག་ལས་ཏེ་འདི་ནང་ལུ་ལཱ་འབད་དོ་ཟེར་ཞུ་ནི་ལགས། ད་འཆར་གཞི་13ནང་ཡང་ཏེ་མ་དངུལ་ཡང་སྒོར་ཀྲམ་ཏེ་ཐེར་འབུམ་གཅིག་དང་ཕྱེད་དེ་ཅིག་ང་བཅས་བཞག་སྟེ་གི་སྦེ་ད་རེས་ཀྱི་འཆར་ལོ་ནང་བཟུམ་ཅིག་འབད་བ་ཅིན་འདས་པའི་གི་ད་ང་བཅས་ར་ལོ་གཅིག་ནང་བཟུམ་ཅིག་འབད་བ་ཅིན་ང་བཅས་ད་རྒེད་འོག་ང་བཅས་ར་205ཡོད་ས་ལས་88གི་ནང་ལུ་ད་ཏེ་ང་བཅས་ར་ཀི་ལོ་མི་ཊར་གྱི་ཚད་ལུ་ཕབ་པ་ཅིན་ཧ་ལམ་ཏེ་ཀི་ལོ་མི་ཊར་407དེ་ཅིག་གི་ ཏེ་ང་བཅས་ར་ཡོད་ལྕགས་ཀྱུ་འདྲ་མིན་རྐྱབ་ནི་གི་ད་ལཱ་འདི་ཚུ་འབད་དེ་གིས་སྦེ་ད་ལྟོ་ལཱ་འདི་ཚུ་འབད་བའི་སྒང་ཡོད་ཡོད་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་རིང་ཐུང་གི་ད་ཀི་ལོ་མི་ཊར་407ཟེརཝ་ད་ལུ་ག་ཏེ་ཚུན་ཚོད་ལྷོད་འོང་ག་ཟེར་བ་ཅིན་ནཱ་ལས་ཕར་འབད་བ་ཅིན་ཅོ་འབདན་ཏེ་ང་བཅས་ནཱ་ཐིམ་ཕུག་ལས་ཕར་མོང་སྒར་ཚུན་ཚོད་ཀྱི་ཏེ་རིང་ཐུང་ཨ་ནེམ་ཅིག་ཨིན་པས་ཟེར་ཞུ་ནི། མོང་སྒར་ཚུན་ཚོད་འབད་བ་ཅིན་402ཨིན་མས་སྨོ་ཤིག་ལགས་ཀི་ལོ་མི་ཊར། ད་ཨ་ནི་འབདཝ་ད་ད་རུང་ཀི་ལོ་མི་ཊར་འདི་བ་ཡང་ལྔ་ཐེབས་འདུག་ཟེར་ཞུ་ནི་ལགས། ད་མ་དངུལ་ད་འདི་གི་ཁེ་ཕན་འདི་ག་ཅི་འབྱུང་ཟེར་བ་ཅིན་ཧ་ལམ་ས་ཨེ་ཀར་སྟོང་ཕྲག་11་12དེ་ཅིག་ང་བཅས་ཀྱིས་འདི་གིས་ཁྱབ་ཚུགས་པས་ཟེར་ཞུ་ནི་ལགས། ད་དགུང་གྲངས་ཡང་ཧ་ལམ་4618དེ་ཅིག་ད་ང་བཅས་ར་རྫོང་ཁག་20ནང་ལུ་མི་སེར་ཨ་ནེམ་ཅིག་ལུ་ཏེ་ཕན་ཐོགས་ནི་གི་འོས་འབབ་འདུག་ཟེར་དང་པ་ཅིག་ལགས། ད་གཉིས་པ་ཟེརཝ་ད་ལུ་ད་ང་བཅས་ར་གི་དཀའ་ངལ་སྦོམ་ཤོས་ཅིག་འདི་ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཞིང་ཆུ་ཡང་ལངམ་སྦེ་ཐོབ། ཏེ་རི་དྭགས་སེམས་ཅན་གྱི་གནོད་པ་ཡང་མ་བཀལ། ཏེ་ཨ་ནི་འབདཝ་ད་ལུ་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཐོན་ཚུགས་ཏེ་འབད་རུང་ཏེ་ཚོང་ལམ་གྱི་དུམ་གྲ་རེ་སྟབས་མ་བདེཝ་ཐོན་ནུག་ཟེར། ད་ཨ་ནི་འབད་ནི་འདི་གིས་ཚོང་ལམ་གྱི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་ཏེ་ས་གོ་སོ་སོ་དང་ཏེ་རུང་ཨ་ནི་ང་བཅས་ར་གི་འབྲེལ་བ་ད་བཙུགས་ཏེ་འདི་ཚུ་ད་གཅིག་ཁར་ཏེ་ཕྱག་ལཱ་འདི་ཚུ་གནང་བའི་གི་ཁར་ལུ་གཙོ་བོ་ར་དཔེ་འབད་བ་ཅིན་ང་བཅས་ར་གི་ཀེ་བ་བཟུམ་ཅིག་གི་མནོ་བསམ་དབང་དུ་བཏང་པ་ཅིན་དེ་བཟུམ་སྦེ་ང་བཅས་ར་གི་ཚོད་བསྲེ་ཏེ་རུལ་མགྱོགས་པ་ར་རུལ་འགྱོ་ནི་གི་ཡོད་མི་གི་ཉེན་ཁ་ཡོད་པའི་གི་ཏེ་ཐོན་སྐྱེད་འདི་ཚུ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་གཙོ་བོ་ར་ཡུན་བརྟན་སྦེ་ཨ་ཙི་དུས་ཡུན་རིང་སུ་ཅིག་སྦེ་བཞག་དགོཔ་བཟུམ་ཅིག་འབད་བ་ཅིན་ཏེ་བསིལ་མཛོད་ཁང་འདི་ཚུ་བཙུགས་དགོ་པས་ལགས། ད་ཨ་ནི་འབདཝ་ད་ལུ་འདས་པའི་གི་ལོ་ནང་ལུ་ང་བཅས་ར་བསིལ་མཛོད་ཁང་ཡང་ཏེ་རྫོང་ཁག་དག་པ་ཅིག་ནང་ལུ་བཙུགས་ཚུགས་ཅི་ཟེར་ཞུ་ནི་ལགས། དཔེ་འབད་བ་ཅིན་ཏེ་ཕར་ཕོབ་སྦྱིས་ཁ་ལུ་ཏེ་ང་བཅས་ར་Trade Facilitation Center ཟེར་ཅིག་བསམ་རྩེ་ལུ་ཅིག་དར་དཀར་ན་དེ་བཟུམ་སྦེ་གཞལམ་སྒང་ལུ་ཏེ་ཨ་ནི་ང་བཅས་ཀྱིས་ཏེ་འདི་ཚུ་ཏེ་རྐྱབ་སྟེ་གི་སྦེ་ཏེ་མི་སེར་ལུ་ཞབས་ཏོག་སྦེ་ཕུལ་ཚུགས་ཅི་ཟེར་ཞུ་ནི་ལགས། དེ་ལས་ཅིག་ཨ་ནི་ཞུ་གེ་ལགས། དུས་ཚོད་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་གོ་སྐབས་ཕུལ་གེ། ཏེ་ཅིག་འདི་ང་བཅས་ར་གི་ད་ཞིང་ཆུ་གི་ཐད་ཁར་ལྷོདཔ་ད་ལུ་ད་རེས་ང་བཅས་ར་གཞུང་ལྟེ་བ་འདི་ཡང་ཏེ་ཞིང་ཆུ་ཡང་ཏེ་ང་བཅས་ར་གཞུང་ལྟེ་བ་གི་ཁ་ཐུག་ལས་མར་གཙོ་རིམ་ཅིག་སྦེ་ཨིན་ཟེར་ཞུ་ནི། འཆར་གཞི་13ནང་ལུ་ཡང་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ལུ་ད་རྩིས་ལུ་ཕབ་འདྲཝ་ཅིག་འབད་བ་ཅིན་ད་ས་བཟའ་སྤྱོད་འབད་བཏུབ་པའི་ས་གོ་ཡོད་མི་གི་ནང་ལས་ཏེ་ཞིང་ཆུ་དགོཔ་ཡོད་མི་བརྒྱ་ཆ་ལས་བཅད་པ་ཅིན་ང་བཅས་ར་གི་ད་ལྟོ་བརྒྱ་ཆ་ལས་29ལྷགཔ་ཅིག་ལས་ཀྱི་ང་བཅས་ད་ལྟོ་ཞིང་ཆུ་ལངམ་སྦེ་ཕུལ་ཏེ་མེད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་འདི་ནང་ལུ་འདི་ལཱ་ང་བཅས་ར་གིས་རྩ་འགེངས་སྦེ་འབད་དགོཔ་ཡོད། ད་ཨ་ནི་འབད་ནི་འདི་གིས་ཏེ་འཆར་གཞི་13ནང་ལུ་ཡང་ཏེ་དམིགས་གཏད་གཙོ་རིམ་ཅིག་སྦེ་ཨིན། ཏེ་འདས་པའི་གི་ལོ་གཅིག་ནང་ད་རེས་ཀྱི་ལས་རིམ་འདི་ད་ང་བཅས་ར་གཙོ་བོ་ར་འདས་པའི་གི་ལོ་ནང་ལུ་ང་བཅས་ག་ཅི་འབད་ཡི་ག་ཟེར་བའི་གི་གྲུབ་འབྲས་ཀྱི་སྙན་ཞུ་བཟུམ་ཅིག་ཨིན་པས་སྨོ་ལགས། ད་ཨ་ནི་འབདཝ་ད་ལུ་ད་གཞུང་ལྟེ་བ་གི་ཁ་ཐུག་ལས་ཧ་ལམ་ད་ཞིང་ཆུ་གི་ད་ལས་འགུལ་སྦོམ་ཤོས་ལྔ་དེ་ཅིག་ང་བཅས་ཀྱིས་ད་ལྟོ་འགོ་འདྲེན་འབད་དེ་གིས་ཏེ་ལཱ་འདི་ཚུ་འབད་དེ་གིས་སྦེ་ཏེ་འགོ་བཙུགས་ཏེ་གིས་སྦེ་ཏེ་ལཱ་ཕྱག་ལཱ་གནང་མི་གང་ཡོད་ཟེར། དེ་བཟུམ་སྦེ་ང་བཅས་ར་གི་རྫོང་ཁག་དང་ས་གནས་གཞུང་གི་ཁ་ཐུག་ལས་ཁག་ལེ་ཤ་ཏེ་ལ་ལུ་ཅིག་ཉམས་བཅོས་ཨིན་པས། ལ་ལུ་ཅིག་གསརཔ་སྦེ་ར་བརྩམས་ཏེ་གིས་སྦེ་ཏེ་ཕྱག་ལཱ་འདི་ཚུ་གནང་མི་གང་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ན་ཧིང་དབྱིན་ཟླ་8པའི་ནང་ལུ་མི་རྗེ་ལས་གོ་སྐབས་ཅིག་ཞུ། ད་རེས་བཟུམ་སྦེ་ར་མི་རྗེ་དང་གྲོས་བསྡུར་འབད་ནི་གི་དྲི་ལན་འབད་ནི་གི་གོ་སྐབས་ཅིག་ཞུ་འབདཝ་ད་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་ང་བཅས་སོ་ནམ་པ་འདི་ཚུ་མི་རྗེ་གིས་ད་ཅི་གོང་ལུ་བཤད་མི་དཀའ་ངལ་ཚུ་ར་མས་ལགས། དཀའ་ངལ་ཨ་ནི་ཚུ་ཐོན་ཏེ་གིས་སྦེ་ཏེ་འབད་བའི་མཐའ་མ་ཤུལ་མེདཔ་སྦེ་ཨ་ནི་སྦེ་འགྱོཝ་འབདཝ་ད་ལུ་གནམ་མེད་ས་མེད་རྒུད་ཕོག་སེམས་ཤུགས་ཉམས་སྦེ་སྦེ་ཉེན་ཁ་ཐོན་མི་འདི་གི་ཐབས་ཤེས་ཅིག་སོ་ནམ་གྱི་ནང་ལུ་ཉེན་བཅོལ་གྱི་ལས་རིམ་ཅིག་སོ་ནམ་འདི་སྒོ་ནོར་གྱི་ནང་ལུ་གནོད་པ་འབྱུང་མི་ཚུ་ལུ་ཉེན་བཅོལ་གྱི་ལས་རིམ་ཅིག་ཟེརཝ་ད་ལུ་མི་རྗེ་གིས་འདི་གནམ་མེད་ས་མེད་འོས་འབབ་ཡོད་ཟེར། འདི་འབད་དགོཔ་ངེས་ཏིག་ཨིན་ཟེར། འདི་ང་ར་གིས་སྦེ་ར་འགོ་འདྲེན་འཐབ་སྟེ་གིས་སྦེ་འབད་ནི་སྦེ་ཞལ་གྱིས་བཞེས་གནང་ཡི་ཟེར། ཨིན་རུང་སྐབས་ཅིག་འདི་གི་ལོ་རྒྱུས་ཅིག་ཆེམ་ཅིག་མ་གོ་ཟེར། ཨ་ནི་འབདཝ་ད་ད་ཉེན་བཅོལ་གྱི་ལས་རིམ་འདི་དེམ་ཅིག་སྦེ་ལུས་སོཔ་འདྲས་ཟེར། དང་ཉེ་ས་བཞག་སྦེ་ར་ཡོད་ག་ཡང་ཅིན་མ་འདི་གི་ཕྱག་ལཱ་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ད་འདི་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། གནད་དོན་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་དྲི་བ་དང་པའི་གི་ལན་སྦེ་ཏེ་ཨིན་པས་ལགས། འདི་ནང་ལུ་ང་ར་གི་ཁ་ཐུག་ལས་དཀའ་ངལ་སྦོམ་ཤོས་ཅིག་ཅིག་འདི་ང་བཅས་ར་ད་རི་དྭགས་སེམས་ཅན་དང་འབྲེལ་འཛིང་གི་དཀའ་ངལ་འདི་འདི་གི་སྐོར་ལས་ཞུ་ཡི་ཟེར་ཞུ་ནི་ལགས། ད་འདི་ཡང་ད་ཅི་ཞུ་དོ་བཟུམ་སྦེ་དང་པ་དང་པ་ང་བཅས་ར་འཆར་གཞི་13ནང་ལུ་ཡང་ཏེ་རི་དྭགས་སེམས་ཅན་དང་འབྲེལ་འཛིང་གི་དཀའ་ངལ་སེལ་ཐབས་ཀྱི་དོན་ལུ་ཏེ་ང་བཅས་ར་ལས་རིམ་འདི་ཚུ་གཙོ་རིམ་སྒྲིག་སྦེ་འབདཝ་ད་ལུ་ཉེན་བཅོལ་གྱི་ལས་རིམ་འདི་ཏེ་ང་བཅས་ར་འཆར་གཞི་13ནང་ལུ་ཡང་ཏེ་འདི་ནང་ལུ་གཙོ་རིམ་ཅིག་སྦེ་ཚུད་དེ་ཡོད་ལགས། ཏེ་མ་དངུལ་འདི་ཚུ་བགོ་བཀྲམ་འབད་དེ་ཡོད་ལགས། དེ་བ་ཁག་ཆེཝ་ཏེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཁ་ཐུག་ལས་ཡང་ཏེ་མ་འདི་ནང་ལུ་གནམ་མེད་ས་མེད་ཐུགས་རྗེ་རྒྱ་ཆེ་ས་ལས་གནང་སྟེ་གིས་སྦེ་ང་བཅས་ར་གཞུང་འདི་དབུ་བརྙེས་སྤྱི་ཚོགས་དང་པའི་གི་ཚོགས་ཐེངས་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པའི་གི་སྐབས་ལུ་ར་ཁོང་གིས་འདི་གུ་ལུ་ཏེ་དྲི་བ་འདི་ཚུ་ཡང་བཀོད་དེ་གྲོས་འདེབས་འདི་ཚུ་ཕུལ། ང་བཅས་གསུང་གྲོས་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ད་དེ་ལས་ཚུར་ཏེ་ ཚོགས་ཐེངས་གཉིས་པའི་གི་སྐབས་ལུ་ཡང་འདི་འཕྲོ་མཐུད་དེ་སྦེ་གསུང་གྲོས་འདི་ཚུ་གནང་། ཏེ་ཁོང་གིས་ང་བཅས་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་འདི་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་ཡི་ཟེར་ཞུ་ནི་ལགས། ཏེ་ཧེ་མ་ང་བཅས་ར་གི་འཆར་གཞི་13ནང་ལུ་ཚུད་དེ་ཡོད་པའི་གི་གཙོ་རིམ་ཅིག་ཨིན་པའི་གུ་ལུ་ཏེ་རོགས་སྤྱི་ཚོགས་ཀྱི་ཁ་ཐུག་ལས་འདི་ནང་ལུ་མ་ཐོབ་ཐོབ་སྦེ་རྒྱབ་སྐྱོར་གནང་མི་སྒང་ལས་ཏེ་ང་བཅས་ར་ལྷན་ཁག་ནང་ལུ་ཕྱག་ལཱ་གནང་མི་ངེ་གི་མཉམ་རོགས་འདི་ཚུ་ཡང་ཏེ་གནམ་མེད་ས་མེད་སེམས་ཤུགས་དང་ཏེ་བློ་སྟོབས་འདི་ཚུ་སྦོམ་སྦེ་ཐོབ་སྦེ་སྦེ་ཕྱག་ལཱ་འདི་ཚུ་གནང་། ད་རེས་ཀྱི་གནས་ཚུལ་ཁར་ལུ་འབད་བ་ཅིན་ད་ནཱ་གི་ད་ལྟོ་ཏེ་དེ་སྦེ་ར་ལུས་སོཔ་ཨིན་ན་ཟེར་བ་ཅིན་འདི་མི་བདེན་ཟེར་ཞུ་ནི་ལགས། འདི་ད་གྲུབ་འབྲས་ཐོན་ཏེ་ཡོད། ང་བཅས་ཁ་ཐུག་ལས་ད་ཕར་ང་བཅས་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གི་བཀའ་སློབ་འདི་ཚུ་ཡང་ཞུ། ང་བཅས་ར་མཁས་མཆོག་འདི་ཚུ་དང་གཅིག་ཁར་འབྲེལ་བ་འཐབ། ང་བཅས་ར་དངུལ་རྩིས་ལྷན་ཁག་དང་གཅིག་ཁར་ཡང་ཏེ་གྲོས་བསྟུན་འབད། དེ་བཟུམ་སྦེ་ང་བཅས་ར་རོགས་ཉེན་བཅོལ་གྱི་ཏེ་ལས་འཛིན་འདི་ཚུ་དང་གཅིག་ཁར་ཏེ་གྲོས་བསྟུན་འབད་དེ་གིས་སྦེ་ཡི་གུ་ང་བཅས་ར་གི་ཁ་ཐུག་ལས་ད་འདི་ནང་ལུ་གྲོས་འདེབས་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ལྷན་རྒྱས་གཞུང་ཚོགས་ལུ་ཕུལ་ཡི་ཟེར་ཞུ་ནི་ལགས། ད་རེས་མ་འགྲིག་པའི་གི་འགྲིག་འགྲིག་པའི་གི་རྟེན་འབྲེལ་བཟུམ་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་ལྷན་རྒྱས་གཞུང་ཚོགས་ནང་ལུ་ཁ་ཙ་ཁ་ཉིནམ་གི་ད་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཏེ་ཞལ་འཛོམས་ནང་ལུ་གསུང་གྲོས་གནང་ཞིནམ་ལས་ད་འདི་ཏེ་བཀའ་ཅིག་ག་ཅི་གནང་སྟེ་ཡོད་ཟེར་བ་ཅིན་ང་བཅས་ར་འདི་ལས་རིམ་གནམ་མེད་ས་མེད་གཙོ་རིམ་ཅན་དང་གནམ་མེད་ས་མེད་ཁག་ཆེ་བའི་ལས་རིམ་ཅིག་ཨིན་པས་ཟེར་མི་རྗེ་བློན་ཆེན་གྱི་ཁ་ཐུག་ལས་འདི་ལེགས་ཤོམ་སྦེ་ང་བཅས་ར་གིས་གསུང་གྲོས་གནང་སྟེ་གིས་སྦེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་ལེགས་བཅོས་འབད་དེ་གིས་སྦེ་ཏེ་བཟོ་གནང་དགོ་ཟེར་ཏེ་དེ་སྦེ་བཀའ་གནང་སྟེ་གིས་སྦེ་ཏེ་ད་རེས་ནངས་པ་ཆུ་ཚོད་2:30དེ་ཅིག་ཁར་ལུ་ང་བཅས་ཏེ་ཚོགས་ཆུང་ཅིག་བཟོ་སྟེ་ཡོད་པས་ཟེར་ཞུ་ནི་ལགས། ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ཚོགས་ཆུང་ཅིག་བཟོ། ཏེ་ང་བཅས་ར་བློན་པོ་གསུམ་ཞལ་འཛོམས་གནང་སྟེ་གིས་སྦེ་ཏེ་གསུང་གྲོས་མ་བཏུབ་བཏུབ་སྦེ་གནང་ནི་སྦེ་ཡོད་ཡོད་ཟེར། ད་གནས་ཚུལ་ཅིག་འབད་བ་ཅིན་ཨ་ནེམ་ཅིག་ཁར་ལུ་ལྷོད་དེ་ཡོད་ལགས། ལགས་སོ། ཏེ་བདག་ཉིད་ཟེར་ལུ་ཏེ་ཨ་ནི་བཞག་ནི་འོང་བཞག་པའི་མ་ལུས་ཟེར་ལགས། བཀའ་དྲིན་ཆེ་ལགས། ཨ་ནི་ཅིག་ཞུ་གེ་ལགས། ལགས་སོ། ལྷན་རྒྱས་གཞུང་ཚོགས་ནང་ལུ་གཙོ་རིམ་ཅན་ཅིག་ཨིན་པའི་གི་ལོ་རྒྱུས་བྱུང་བ་གིས་མ་ཚད་ཚོགས་ཆུང་ཅིག་ཡང་གཞི་བཙུགས་འབད་སྦེ་ཕྱག་ལཱ་ཚུ་གནང་པའི་སྒང་ར་ཡོད་དོ་འོང་ནི་མས་ལགས། དེ་ཚུ་ཐག་བཅད་དེ་སྲིད་བྱུས་ཀྱི་རིམ་པ་སྦེ་མི་སེར་གྱི་གདོང་ཁ་ལུ་སྟོན་འབདཝ་ད་ལུ་ལོག་སྟེ་ར་གོ་སྐབས་ཞུ་སྟེ་གིས་སྦེ་དེ་གི་ཁ་གསལ་ཅིག་མི་རྗེ་ལས་ར་བཀའ་དྲིན་བསྐྱང་དགོ་ཟེར། ལགས། ད་རེས་གསུང་མི་འདི་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ལགས། ཁ་གི་ཞལ་ལས་གསུང་མི་འདི་སོ་གིས་ཐུབ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས། ལོག་ཅི་ར་གོ་སྐབས་འདི་གུ་ཞུ་དགོ་ནི་མས་ཟེར། གཅིག་འདི་ད་སོ་ནམ་གྱི་ཉེན་བཅོལ་རྐྱངམ་ཅིག་མེན་པར་རྒྱུན་མཐུད་ཅིག་མནོ་བསམ་ག་དེ་སྦེ་བཏང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་རི་དང་བྱ་གིས་བཅད་བཅད་པའི་གི་རྒྱལ་ཁབ་སྦེ་འབདཝ་ད་འཕྲལ་འཕྲལ་སྐབས་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་གནོད་པ་ལེ་ཤ་བྱུངམ་ཨིན་པས་ལགས། སྒོ་ནོར་སེམས་ཅན་ལུ་ཟེརཝ་འབད་ནི་མེད། ང་བཅས་ར་སོ་ནམ་ཞིང་ལཱ་འབད་མི་ཚུ་ལུ་ཟེརཝ་འབད་ནི་མེད། དེ་བཟུམ་སྦེ་ར་ང་བཅས་རི་དྭགས་སེམས་ཅན་ལས་བརྟེན་པའི་གི་གནོད་པ་དེ་ཚུ་བྱུང་འབདཝ་ད་ལུ་མི་སེར་སོ་ནམ་པ་ཚུ་ལུ་ཧང་ཏུ་མ་རྒུད་རེ་ཕོག་འབདཝ་ད་སེམས་ཤུགས་ཉམས་པ་གིས་མ་ཚད་ལོ་ཐེངས་གཅིག་དཀའཝ་སྤྱད་མི་འདི་གྲུབ་འབྲས་ཤིག་གི་ཅིག་ལག་པར་མེད་འབདཝ་ད་གནམ་མེད་ས་མེད་འདི་སེམས་འཁྲུལ་སི་སི་སྦེ་ཐལཝ་ཨིན་པས་ཟེར། ཨ་ནི་འབདཝ་ད་གཞུང་གི་ཁ་ཐུག་ལས་དེ་ཚུ་ལུ་རྒྱུན་མཐུད་གནང་ནི་གི་འཆར་གཞི་རེ་ག་དེ་སྦེ་ཡོད་ག་ཟེར་མི་ཅིག། ལགས། མ་གཞི་གིས་ད་ཨ་ནི་རྒྱུན་མཐུད་ཀྱི་ཐད་ཁར་ལྷོདཔ་ད་ལུ་ཏེ་གསུང་གྲོས་མ་བྱུང་ག་ཟེར་ན་ཏེ་གསུང་གྲོས་བྱུང་ཡི་ལགས། ཏེ་ང་བཅས་སྤྱི་ཚོགས་ཀྱི་ནང་ལུ་ཏེ་ང་བཅས་ར་ཚོགས་ཁང་ནང་ལུ་གསུང་གྲོས་བྱུང་ཡི་ལགས། ཏེ་ང་བཅས་ར་གི་ཁ་ཐུག་ལས་ལེགས་ཤོམ་སྦེ་ཧེ་མ་གི་ང་བཅས་ར་ཕྱག་ལཱ་གནང་མི་འདི་ཚུ་ལེགས་ཤོམ་སྦེ་ཏེ་དབྱེ་ཞིབ་ཅིག་མཛད་གསུང་གྲོས་ཅིག་གནང་སྦེ་འབདཝ་ད་ལུ་ད་འདི་བཟུམ་གྱི་ང་བཅས་ར་རྒྱུན་མཐུད་ཀྱི་ལས་རིམ་ཅིག་ཧེ་མ་ཏེ་བརྩམས་ཏེ་གིས་སྦེ་ཏེ་བསྟར་ཅིག་ཅིག་མ་འབད་ག་ཟེར་ན་ཏེ་དུམ་གྲ་རེ་འབད་ནུག་ཟེར་ཞུ་ནི་ལགས། ད་འདི་ག་ང་བཅས་ར་ད་སོ་ནམ་དང་སྒོ་ནོར་ལྷན་ཁག་སྦེ་མེན་པར་སོ་ནམ་དང་ཏེ་ནགས་ཚལ་ཏེ་ལྷན་ཁག་སྦེ་ཏེ་སྡོད་པའི་གི་ནམ་དུས་ལུ་ད་འདི་ནང་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་འོག་ལུ་ཏེ་ལས་རིམ་གཙོ་རིམ་ཅིག་སྦེ་ཏེ་ང་བཅས་ར་གི་རི་དྭགས་སེམས་ཅན་དང་བྲལ་འཛིན་དང་གཙོ་བོ་ར་ཏེ་ས་གོ་འདི་འབད་བ་ཅིན་ཏེ་ལུས་ཕུན་ཚོགས་ཁྱོད་ར་གི་ཏེ་རྫོང་ཁག་ནང་ཨིན་པས། ཀྲོང་གསར་རྫོང་ཁག་ལུ་ང་བཅས་ར་རྒྱུན་མཐུད་ཀྱི་ལས་རིམ་ཅིག་ཡང་འགོ་བཙུགས་སྦེ་ཏེ་བསྟར་ཅིག་འབད་ད་ནུག་ཟེར་ཞུ་ནི་ལགས། ད་འདི་ནང་ལུ་ཉམས་མྱོང་ཅིག་ང་བཅས་རིག་པ་ཅིག་ག་ཅི་ཐོབ་ཅི་ཟེར་བ་ཅིན་རྒྱུན་མཐུད་ཀྱི་ལས་རིམ་འདི་གིས་གནམ་མེད་ས་མེད་ཡུན་བརྟན་སྦེ་གནས་མི་ཚུགས་པས་ལགས། ད་འདི་ཚུ་ང་བཅས་ར་རབ་བྱུང་པ་ཅིན་ཨིན་པས་ལགས། ད་ནཱ་གིས་གསུངས་དོ་བཟུམ་སྦེ་དཀའ་ངལ་འདི་འདུག་ལགས། ཏེ་ང་བཅས་ར་གཞུང་གིས་འབད་ཚུགས་པ་ཅིན་འདི་རྒྱབ་སྐྱོར་འདི་ཕུལ་དགོ་ནི་མས། ཨིན་རུང་ར་ང་བཅས་ར་དགོཔ་འདི་ལེ་ཤ་སྦེ་ཏེ་རང་གི་ར་ཐོན་ཁུངས་འདི་གནམ་མེད་ས་མེད་ཚད་ཅིག་ལས་མེད་པའི་སྒང་ལས་ཏེ་གཙོ་རིམ་ཅིག་སྒྲིག་དགོ་པས་ལགས། ཏེ་གཙོ་རིམ་ཅིག་སྒྲིག་པའི་སྒང་ལས་དུམ་གྲ་ཅིག་ད་རེས་གནམ་མེད་ས་མེད་ད་ཡུན་བརྟན་ཅིག་སྦེ་གནས་དགོ་པ་ཅིན་མི་སེར་ལུ་འཕྲལ་དང་ཕུགས་གཉིས་ཆ་ལུ་ཕན་ཐོགས་དགོ་པ་ཅིན་ཏེ་ང་བཅས་ར་ཏེ་ཉེན་བཅོལ་གྱི་ལས་རིམ་འདི་ལས་ར་ཨིན་པས་ཟེར། ད་འདི་བཟུམ་གྱི་རྒྱུན་མཐུད་ཀྱི་ལས་རིམ་འདི་མ་པ་ལས་ར་མེདཔ་ཨིན་ན་ཟེར་བ་ཅིན་འདི་ཡང་དུམ་གྲ་ཅིག་ད་རེས་ཡང་མ་པ་གཞུང་གི་ཁ་ཐུག་ལས་སྲིད་བྱུས་དང་ལས་རིམ་སྦེ་གཙོ་རིམ་སྦེ་སོ་སོ་སྦེ་སྒྲིག་སྟེ་འདི་མེད་ཟེར་ཞུ་ནི་ལགས། ཨིན་རུང་ར་ ང་བཅས་ར་འབྲུག་རྒྱལ་ཁབ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་པས། གནམ་མེད་ས་མེད་ཁ་རྗེ་ཅན་གྱི་མི་སེར་ཨིན་པས། བསོད་བདེ་བསོད་ནམས་ཡོད་པའི་གི་མི་སེར་ཨིན་པས། ཏེ་ང་བཅས་ར་སྟབས་མ་བདེཝ་རེ་ཐོན་པ་ཅིན་དེ་འཕྲལ་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་གཞུང་ཞབས་ཀྱི་ཁ་ཐུག་ལས་གུས་འདུད་འདི་ཚུ་ཏེ་གུས་འདུད་འདི་ཚུ་གནང་སྟེ་ར་ད་ལྟོ་དེ་སྦེ་ར་ཡོད་ཡོད་ཟེར་ཏེ་ཨ་ནི་ཅིག་ཞུ་གེ་ཟེར་ཞུ་ནི། ལགས། ད་གུས་འདུད་ཀྱི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་འཆར་གཞི་དང་གཙོ་རིམ་ཅིག་ཏེ་གསལ་ཏོག་ཏོ་སྦེ་མིན་འདུག། ཨིན་རུང་ཡང་མི་དབང་མངའ་བདག་རིན་པོ་ཆེ་གིས་ཡར་ལས་གནང་མི་འདི་གིས་མ་བཏུབ་བཏུབ་སྦེ་འཐུས་མས་ཟེར་མི་སེར་གྱིས་གནམ་མེད་ས་མེད་བསམ་རྫོགསཔ་ཨིན་པས་ཟེར། ནཱ་མི་རྗེ་གིས་འབད་རུང་ཞུ་བ་འདི་ར་ཕུལཝ་ཨིན་པས། བཀའ་དྲིན་ཆེ་ཟེར། ད་ནི་ལོག་སྟེ་ར་ནི་ཉེན་བཅོལ་གུ་དུམ་གྲ་ཅིག་བསམ་སྦེ་བཟོ་ནི་མས་ཟེར། ལགས། དྲི་བ་ལོག་མ་ཞུ་བ་ཅིན། ལགས། ད་ན་ཧིང་མི་རྗེ་གིས་ཏེ་ང་ར་ད་དྲི་ལན་གྱི་ལས་རིམ་ཅིག་ཞུཝ་ད་མི་རྗེ་གིས་ག་ཅི་གསུངས་ཡི་ཟེར་བ་ཅིན་ད་འདི་གི་ཉེན་བཅོལ་གྱི་ལས་རིམ་འདི་མཐར་འཁྱོལ་ཅན་སྦེ་འགྱོ་ནི་གི་དོན་ལུ་མི་སེར་གྱིས་འགན་ཁུར་མ་བཏུབ་བཏུབ་སྦེ་འབག་གནང་ཟེར་གསོལ་འདེབས་ལོག་ཞུཝ་ཨིན་པས་ཟེར། ལགས། དེ་སྒང་ང་ར་གིས་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ཝའི་མི་སེར་གྱིས་ནད་སེལ་སའི་གི་ཁེ་ཀོ་ཅིག་བཏོན་སྦེ་ཅིག་འབག་ཚུགས་ག་ཟེར། ནཱ་མི་རྗེ་གིས་གསོལཝ་བཏབ་མི་བཟུམ་སྦེ་ར་མི་སེར་གྱིས་འབད་ཚུགས་ག་ཟེར། དེ་ནང་ལུ་ན་ཧིང་མི་རྗེ་གིས་གནང་མི་གི་ཞུ་བ་འདི་གུ་སྦེ་ར་ཡོད་ག། ཡང་ཅིན་ད་རིས་འབདཝ་ད་ལུ་མི་སེར་སོ་ནམ་པ་ཚུ་གུ་ལྗིད་དུམ་གྲ་ཅིག་ཡང་སུ་ཅིག་གཞུང་གིས་དུམ་གྲ་ཅིག་མང་སུ་ཅིག་སྦེ་འབད་ཚུགས་པའི་གི་ཐུགས་བཞེད་རེ་ག་དེ་སྦེ་གནང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། ད་ལྟོ་ང་ར་གིས་ང་བཅས་ར་གི་ད་གྲོས་འདེབས་འདི་ནང་ལུ་ད་ག་དེ་སྦེ་ཡོད་ག་དེ་སྦེ་ག་ར་ཏེ་ཧིང་སངས་ས་སྦེ་ཏེ་ནཱ་གི་ལས་རིམ་ནང་བཀོད་དོ་བཟུམ་སྦེ་ལས་རིམ་གྱི་མིང་བཟུམ་སྦེ་ཏེ་ར་སེལ་ཁུངས་སེལ་སྦེ་ང་ཞུ་བ་ལུ་དུམ་གྲ་ཅིག་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ཐག་མ་བཅད་ནི་འདི་གིས་ང་མི་ཞུ་ཟེར་ཞུ་ནི་ལགས། ཨིན་རུང་ར་ད་ན་ཧིང་དང་ཕྱདཔ་ད་ལུ་ང་བཅས་ཀྱིས་ད་དུམ་གྲ་ཅིག་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་འོས་འབབ་ཅིག་ཡོད་ག་མེད་ག་ཁོང་གིས་འབག་ཐེག་ག་མི་ཐེག་ག་འདི་ཚུ་ང་བཅས་ཁ་ཐུག་ལས་བལྟ་ཞིནམ་ལས་ཏེ་དུམ་གྲ་ཅིག་བསྒྱུར་བཅོས་འབད་དེ་ཡོད་ཟེར་ཞུ་ནི་ལགས། དེ་བ་ཡང་ཁག་ཆེཝ་དེ་ཚེ་ང་བཅས་འཕྲལ་ཁམས་ཅིག་ཁར་ལྷན་རྒྱས་གཞུང་ཚོགས་འདི་ཏེ་ཚོགས་པའི་གི་ནམ་དུས་ལུ་མི་རྗེ་བློན་ཆེན་གྱི་ཁ་ཐུག་ལས་འབད་དེ་འབད་རུང་ཁོ་ར་གི་ཐུགས་ཀྱི་ཚ་གྱང་སྦོམ་འདི་ར་ཏེ་འདི་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་མི་སེར་གྱིས་ཏེ་འབག་ཐེག་ག་མི་ཐེག་ག་ཏེ་ལྗིད་འདི་ཨ་ནི་སྦེ་ང་བཅས་ཁ་ཐུག་ལས་ཚར་གཅིག་གུ་གཞུང་གི་ཁ་ཐུག་ལས་ཏེ་མི་སེར་གུ་ཨ་ནེམ་ཅིག་ཨིན་ཟེར་ཏེ་བཀལ་ནི་མེན་པར་ཞིན་ན་ལེགས་ཤོམ་སྦེ་མི་སེར་གྱི་མི་སེར་ལུ་ལྕོགས་གྲུབ་ཡོད་ག་མེད་ག་འོས་འབབ་ཡོད་ག་མེད་ག་ལེགས་ཤོམ་སྦེ་བལྟ་དགོ་པས། ཏེ་བཀའ་སློབ་ཡང་ལས་ཡང་དུ་གནང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ར་ཏེ་ང་བཅས་ར་ནངས་པ་ཏེ་ཚོགས་ཆུང་ཅིག་ཏེ་ཚོགས་ནི་ཨིན་མི་འདི་འདི་ཚུ་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། མི་རྗེ་གི་ཁ་ཐུག་ལས་གསལ་ཏོག་ཏོ་ཏེ་ལོག་ཤུལ་ལས་གནང་ནི་སྦེ་ཨ་ནི་ལགས་སོ། ཐུགས་བཞེད་གནང་ཆེད་དུ་བཀའ་དྲིན་ཆེ་ཟེར་བཀའ་དྲིན་ཆེ། ཅིག་ད་ན་ཧིང་གི་ལས་རིམ་གུ་འཕྲོ་མཐུད་དེ་གིས་སྦེ་ར་ཞུ་དགོ་ནི་མས་ཟེར། དེ་མེན་ང་བཅས་ཀྱི་ལས་རིམ་ཅིག་སོ་སོ་ཅིག་ད་རུང་སོ་སོ་སྦེ་འགྱོཝ་ད་མི་མང་གི་ཡིད་ཆེས་དང་བློ་གཏད་ག་དེ་སྦེ་འདྲོངས་ག་ཟེར་གྱི་ཚ་གྱང་རེ་གནང་དགོ་པས་ཟེར། ཨ་ནི་འབདཝ་ད་ན་ཧིང་མི་རྗེ་གིས་ང་བཅས་ར་སོ་ནམ་འདི་འཆར་གཞི་13པའི་གི་དམིགས་གཏད་དང་འཁྲིལ་རྒྱ་སྐྱེད་ཐེག་དགོ་པས། གོང་འཕེལ་སྦོམ་སྦེ་གཏང་དགོ་པས་ཟེར་ཞུཝ་ད་ལུ་མི་རྗེ་གིས་ད་ལྟོ་ང་བཅས་ར་གི་སོ་ནམ་གྱི་ལཱ་འབད་ཐངས་འདི་རང་གིས་རང་ལངམ་རྐྱངམ་ཅིག་སྦེ་འབད་དོ་མས་ཟེར། ད་སོ་ནམ་ཚོང་འབྲེལ་ལུ་ར་བསྒྱུར་བཅོས་འབད་དེ་གིས་སྦེ་ཕྱག་ལཱ་གནང་དགོཔ་འདུག་ཟེར་མི་རྗེ་གིས་ཐུགས་འཆར་ཅིག་དེ་སྦེ་གསུངས་གནང་ཡི། འཆར་གཞི་གི་རིམ་པ་ནང་ཡང་ཡོདཔ་སྦེ་གསུངས་གནང་ཡི་ལགས། ད་རིས་འབདཝ་ད་ལུ་རང་གིས་གསོ་སྐྱོང་འབད་མི་རྐྱངམ་ཅིག་མེན་པར་སོ་ནམ་ཚོང་འབྲེལ་ལུ་རྒྱ་སྐྱེད་འབད་ནི་གི་འཆར་གཞི་གི་རིམ་པ་ཚུ་ཡང་ག་ཏེ་ལས་ཕར་ཅིག་ལྷོད་དེ་ཡོད་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་ལགས། ད་སློབ་དཔོན་ཕུན་ཚོགས་ཀྱིས་ད་ལྟོ་ཞུ་མི་འདི་ཐུགས་བདེན་ཟེར་ཞུ་ནི་ལགས། ན་ཧིང་ང་རའི་ཁ་ཐུག་ལས་ཏེ་ཁྱོད་ར་གི་ལས་རིམ་ནང་ལུ་ར་ཞུ་ཡི་ལགས། ད་འདི་གང་འབད་བ་ཅིན་ང་བཅས་ར་འབྲུག་ལུང་པ་ལུ་བཟུམ་ཅིག་འབད་བ་ཅིན་གཙོ་བོ་ར་ད་སོ་ནམ་ཟེར་ག་ལས་རང་གིས་རང་ལངམ་ཅིག་ཏེ་ད་ཐོན་ཁུངས་འདི་ག་དེམ་ཅིག་ཐོན་ཏེ་རང་གིས་ཏེ་ལོངས་སྤྱོད་ཚུན་ཚོད་ཏེ་ལོངས་སྤྱོད་དེ་གིས་སྦེ་ཏེ་ལྷག་མཇུག་ལུས་མི་འདི་ཡང་ཅིན་མ་རང་གི་སེམས་ཅན་ལུ་ཏེ་ཆགས་སྦེ་བྱིན། དེ་མེན་ཏེ་དེ་སྦེ་ར་ཏེ་ང་བཅས་ར་ཏེ་མེདཔ་བཏངམ་ཨིན་མས་ཟེར་ཞུ་ནི་ལགས། ཏེ་ཨིན་རུང་དེ་གིས་ཡང་མ་ཚད་ང་བཅས་ར་གིས་མནོ་བསམ་བཏང་ཐངས་ར་དེ་གང་འབད་བ་ཅིན་སོ་ནམ་གྱི་ལཱ་འདི་ཏེ་ང་བཅས་ར་འོང་འབབ་བཟོ་ནི་དང་དེ་ཚུ་གི་མ་པ་ལས་ར་ཐུགས་བཞེད་མི་གནང་མས་ཟེར་ཞུ་ནི་ལགས། ད་དེ་ཚུ་ག་ར་ང་བཅས་ར་འབྲུག་མི་ཡོངས་ཀྱིས་ཡང་མཁྱེན། ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ཡང་མཁྱེན་ཟེར་ཞུ་ནི་ལགས། ད་ཨ་ནི་འབད་ནི་དེ་གིས་ད་རེས་ང་བཅས་ར་འཆར་གཞི་13ནང་ལུ་དམིགས་གཏད་གཙོ་རིམ་ཅིག་སྦེ་ཅིག་ཏེ་ང་བཅས་ར་གིས་ད་རང་གིས་རང་ལངམ་སྦེ་ལཱ་འབད་འཚོ་སྐྱོང་འཐབ་ནི་ལས་ཏེ་ང་བཅས་ར་གི་ཁ་ཐུག་ལས་བསྒྱུར་བཅོས་འབད་དེ་གིས་སྦེ་ཏེ་ཚོང་འབྲེལ་གྱི་དོན་ལས་འབད་དགོ་པའི་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་ཀོ་མར་ཤལ་ཕར་མིང་ཟེར་ཏེ་ཚོང་འབྲེལ་གྱི་དོན་ལས་ཏེ་སོ་ནམ་གྱི་ལཱ་འབད་ནི་འདི་ཨིན་པས་ལགས། ད་ཨ་ནི་འབད་ནི་འདི་གིས་འདི་ང་བཅས་ར་གཙོ་རིམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་ད་ལྟོ་རྒྱབ་སྐྱོར་ཟེར་རུང་ཏེ་ང་བཅས་ར་གི་ཅིག་གཙོ་བོ་ར་ང་བཅས་ར་མི་གི་ད་མནོ་བསམ་བཏང་ཐངས་ར་ཏེ་ལཱ་འབད་ཐངས་ར་བསྒྱུར་བཅོས་རྐྱབ་དགོ་པས་ཟེར་ཞུ་ནི་ལགས། ད་མནོ་བསམ་བཏང་ཐངས་དང་བསྒྱུར་བཅོས་ཏེ་ལཱ་འབད་ཐངས་ཀྱི་བསྒྱུར་བཅོས་འབད་དགོ་པ་ལུ་དང་པ་ཁོང་ལུ་ཏེ་ལྕོགས་གྲུབ་ཡོདཔ་སྦེ་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་དང་པ་དང་པ་འདི་ཨིང་སྐད་ནང་འབད་བ་ཅིན་རུང་ཊེཀ་ནི་ཀཱལ་སཔ་པོརཊ་ཟེར་ཨིན་པས་ལགས། ད་མཁས་མཆོག་གི་མཁས་རིག་གི་རྒྱབ་སྐྱོར་སྦྱོང་བརྡར་འདི་ཚུ་ཕུལ་དགོ་པས་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་ང་བཅས་ར་གི་ཁ་ཐུག་ལས་ད་མི་སེར་ད་ཅི་ང་བཅས་ར་གསུང་གྲོས་བྱུང་དོ་བཟུམ་སྦེ་ར་ད་ང་བཅས་ར་འབྲུག་ལུང་པ་གི་མི་སེར་བཟུམ་ཅིག་འབད་བ་ཅིན་ག་ར་ཉམ་ཆུང་ཏེ་དགོཔ་འདི་ག་ར་ལུ་ཡོད་ལགས། ད་ཨ་ནི་མ་དངུལ་དང་མཐུན་རྐྱེན་གྱི་རྒྱབ་སྐྱོར་དགོཔ་ཡོད་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལས་རིམ་འདི་ཚུ་ཏེ་ང་བཅས་ར་ལས་འགུལ་འདི་ཚུ་ནང་ལས་ཕར་ཏེ་ང་བཅས་ར་གི་འོས་འབབ་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་རྒྱབ་སྐྱོར་ཕུལ་ཚུགས་ས་ལུ་ཏེ་མ་དངུལ་དང་དེ་ལས་ཅ་ཆས་ཀྱི་རྒྱབ་སྐྱོར་འདི་ཚུ་ཡང་ཏེ་ཕུལ་ཏེ་ར་ཡོད་ཟེར། ཏེ་དེ་བ་ཁག་ཆེཝ་ཅིག་ད་ད་རེས་ང་བཅས་ར་གཞུང་འབྲུག་རྒྱལ་ཁབ་ནང་གི་མི་སེར་གྱི་ཨིང་སྐད་ནང་འབད་བ་ཅིན་ད་ལེནཌ་ཧོལ་ཌིང་ཟེར་ཨིན་མས་ལགས། ཏེ་ང་བཅས་ར་ས་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་མི་རེ་རེ་གིས་དེ་སྦེ་འཆང་ནི་མེད་པས་ལགས། ཏེ་དེ་འབད་ནི་འདི་གིས་ཏེ་གཞུང་གིས་ས་གླར་ཅིག་གུ་ལེན་ནི་ཨིནམ་བཟུམ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་དེ་ནང་ལུ་ང་བཅས་ལྷན་ཁག་གི་ཁ་ཐུག་ལས་ཏེ་འདི་གླ་ཁར་སྤྱོད་ནི་གི་དོན་ལས་ཏེ་ལེན་ནི་གི་ཐབས་ལམ་དང་སྒྲིག་གཞི་འདི་ང་བཅས་ཀྱིས་རྒྱབ་སྐྱོར་འདི་ཚུ་འབད་དེ་གིས་སྦེ་དེ་བ་ཁག་ཆེཝ་སྲིད་བྱུས་དང་ལས་རིམ་འདི་ཚུ་ཡང་ཏེ་ང་བཅས་ཏེ་མི་སེར་ལུ་ཏེ་ཚོང་འབྲེལ་གྱི་ལཱ་འཇམ་ཏོང་ཏོ་བཟོ་ནི་གི་རྒྱབ་སྐྱོར་འདི་ཚུ་ཕུལ་ད་ལྟོ་ཕུལ་ནི་གི་ཏེ་ལཱ་འགོ་འདི་ཚུ་སྒྲིག་སྟེ་གིས་སྦེ་ཕྱག་ཞུ་སྟེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་མི་རྗེ། ད་མི་རྗེ་གིས་ཞལ་གྱིས་བཞེསཔ་འདྲཝ་ཅིག་འབད་བ་ཅིན་མ་གཞི་མི་རྗེ་སྐུ་གཟུགས་བདེ་ཏོག་ཏོ་མིན་འདུག་ལགས། གནས་ཚུལ་གྱི་བར་མཚམས་ཅིག་ལེན་སྦེ་སྦེ་འཕྲོ་མཐུད་དེ་གིས་སྦེ་ཕུལ་ནི་ཡོདཔ་ཅིག་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ལགས་སོ། ལགས་སོ། མི་རྗེ། ད་མི་རྗེ་གི་ཁ་ཐུག་ལས་ཞལ་གྱིས་བཞེསཔ་ཨིན་པས། ང་ར་གིས་འབད་དེ་སྦེ་གནས་ཚུལ་གྱི་ཤུལ་ལས་ད་སོ་ནམ་དང་སྒོ་ནོར་དང་འབྲེལ་བའི་གི་གནད་དོན་དག་པ་ཅིག་ལྷག་འཕྲོ་ལུས་ཏེ་གིས་སྦེ་ཡོད་ཟེར། དེ་ཚུ་གུ་དྲི་ལན་གྱི་རིམ་པ་འཕྲོ་མཐུད་དེ་ར་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འགྲེམ་པ་ཚུ་གིས་སྐྱིན་འགྲུལ་དུས་ཚོད་ནང་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་སོང་པ་ཅིན་སྐྱིན་འགྲུལ་ལོག་བཏབ་ནིའི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་ཨིན་མས། དེ་ཡང་ཁྱོད་ར་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་50%དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ནི་ཨིན་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་25%དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོ་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་15%མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་གི་འོས་འབབ་ཡོད་མི་ཅིག་དགོ་ཟེར་ཨིན་མས། ཡང་ན་ཁྱོད་ར་སྐྱིན་འགྲུལ་ལེན་པའི་སྐབས་ལུ་གཏའ་མ་བཙུགས་ཡོད་པའི་རྒྱུ་དངོས་ཚུ་བཙུགས་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་འགྱོ་ནི་དང་ཡང་ཅིན་32116དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དམ་དུམ་ལས་སྲིབ་སུ་ཚུན་གྱི་གློག་ཐག་ཀེ་བི་66འབད་མི་འདི་གློག་ཐག་ཀེ་བི་ཞིབ་འཇལ་འབད་མི་ལས་ACSRགློག་ཐག་འཐེན་ནི་གི་ལཱ་ཚུ་མཇུག་བསྡུ་ནིའི་དོན་ལུ་སྤྱི་ཟླ་4པའི་སྤྱི་ཚེས་12ལས་13གྱི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་འོག་གི་རྒེད་འོག་ག་རའི་ནང་དང་གསང་སྔགས་ཆོས་གླིང་རྒེད་འོག་གི་ས་གནས་ལ་ལུ་ཅིག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་བསམ་རྩེ་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་ཐུགས་ཀྱི་གཟབ་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་4པའི་སྤྱི་ཚེས་28ལས་ཉིན་གྲངས་21གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་ ཅོག་འདྲ་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཌི་ཇི་ཊལ་ཨོ་ཌི་ཡོ་རེ་ཀོར་ཌིང་ཌི་ཝའིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་གསེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་མཐུན་རྐྱེན་ཚུ་སྟོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་མཐུན་རྐྱེན་རེ་རེ་གིས་རྒྱལ་ཁབ་ཀྱི་བྲོཝ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་གུས་བཏུད་འབདཝ་ཨིན། ད་རུང་གསེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་བཏུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་འགྱོ་ལྷག་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་བདག་འཛིན་ཅིག་ཡང་བཟོ་བཅོས་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་མཐུན་རྐྱེན་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་བཅོས་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་མཐུན་རྐྱེན་ཚུ་ཡང་ འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་མཐུན་རྐྱེན་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་མཐུན་རྐྱེན་འདི་ཁམ་ཏོ་གཅིག་ལས་བརྒལ་མ་བཞེས་རུང་འདི་ནང་བྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཆོས་དང་ཆོས་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་མཐུན་རྐྱེན་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་མེ་རག་རྒེད་འོག་གི་ས་གནས་ཤེལ་སྟེང་ནང་ལུ་ཨེ་ཏོ་མེ་ཏོག་བདུན་ཕྲག་གི་མཇུག་བསྡུ་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཨེ་ཤེ་ཡ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་དུས་ཅི་འབྲུག་གི་དཔལ་འབྱོར་འདི་བརྒྱ་ཆ་9་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། བསམ་རྩེ་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མའི་གི་སློབ་ཕྲུག་བདུན་ལུ་བད་ཀན་གྱི་ནད་གཞི་ཐོབ་ཡོད་པའི་བརྡ་མཚོན་འདི་ཡོདཔ་ལས་སློབ་གྲྭ་གཞན་འདི་ཚུ་ནང་ལུ་བད་ཀན་བརྟག་དཔྱད་ཀྱི་ལས་རིམ་འགོ་འདྲེན་འཐབ་པའི་བསྒང་ར་འདུག། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ནང་ལུ་གཟིགས་སྐོར་གནང་བར་བྱོན་མི་དང་འབྲེལ་ཏེ་སྦེ་ད་རིས་མེ་རག་རྒེད་འོག་གི་ས་གནས་ཤེལ་སྟེང་ནང་ལུ་ཨེ་ཏོ་མེ་ཏོག་བདུན་ཕྲག་གི་མཇུག་བསྡུ་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། བདུན་ཕྲག་གཅིག་གི་ལས་རིམ་འདི་ཨེ་ཏོ་མེ་ཏོག་ཤར་བའི་དུས་ཚོད་ལུ་འགོ་འདྲེན་འཐབ་ཡོདཔ་ད་ལས་རིམ་འདི་ལས་བརྟེན་མེ་རག་དང་སག་སྟེང་རྒེད་འོག་ནང་སྐྱེ་ལྡན་ལྟ་བཤལ་ཡར་དྲག་གཏང་ནི་དང་ཨེ་ཏོ་མེ་ཏོག་གི་རིགས་ཚུ་ཉམས་སྲུང་འབད་ནི་དེ་བཟུམ་སྦེ་མི་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ཚུགས་ནི་ཨིན་མས། ད་རུང་ལས་རིམ་འདི་མེ་རག་དང་སག་སྟེང་རྒེད་འོག་གི་བཞེས་སྒོ་དང་ཞབས་ཁྲ་དེ་ལས་གྱོན་ཆས་དང་འཚོ་བ་སྐྱོང་ཐངས་ཀྱི་ལམ་སྲོལ་མ་འདྲཝ་ཚུ་གསལ་སྟོན་འབད་ནི་གོ་སྐབས་ཅིག་ཨིནམ་སྦེ་བཤད་ཅི། ལས་རིམ་འདི་ནང་ས་གནས་དེ་ཁར་གྱི་མི་ཚུ་གིས་ལམ་སྟོན་པ་དང་གནསཔོ་སྦེ་ལཱ་འབད་དེ་ཁོང་གིས་གཡུས་ཁའི་གཞན་དང་མ་འདྲ་བའི་ལམ་སྲོལ་ཚུ་གི་སྐོར་ལས་བཤད་བྱིན་དོ་ཡོདཔ་ཨིན་མས། ཏེ་ད་རིས་ལས་རིམ་མཇུག་བསྡུ་གི་རྟེན་འབྲེལ་དང་འབྲེལ་མི་དབང་མངའ་བདག་རིན་པོ་ཆེ་གིས་ས་གནས་ཀྱི་མི་ཚུ་དང་གཅིག་ཁར་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མོང་སྒར་ཝེང་མཁར་ལུ་ཡོད་པའི་གི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་རྟ་མགོ་གི་ལྕངམ་རྡོག་མ་ལེགས་ཤོམ་སྦེ་བཏགས་ནི་གི་ཐབས་ལམ་ཅིག་བཏོན་ཡོདཔ་ཨིན་པས། ཏེ་ཐབས་ལམ་དེ་ལུ་བརྟེན་ཏེ་སྦེ་རྟ་མགོ་གི་ཤིང་དེ་ཚུ་རྡོག་མ་ལོ་གསུམ་དང་བཞི་དེ་ཅིག་གི་བར་ན་ར་བཏགས་དོ་ཡོདཔ་ཨིན་པས། ཏེ་ད་རེས་ཐབས་ལམ་དེ་གིས་རྒྱལ་ཁབ་ནང་ལུ་རྟ་མགོ་གི་ལྕངམ་ནང་འདྲེན་འཐབ་མི་དེ་ཉུང་སུ་བཟོ་ནི་དང་ཤིང་འབྲས་ཀྱི་ཤིང་ས་ཡ་གཅིག་བཙུགས་ནི་གི་ལས་འགུལ་ལུ་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་ལུ་རྟ་མགོ་གི་ལྕངམ་བརྒྱ་ཆ་80་དེ་ཅིག་ཕྱི་ལས་ནང་འདྲེན་འཐབ་དོ་ཡོདཔ་ཨིན་པས། སྟག་སྒོའི་ཤིང་ཚུ་ཕྱི་ཁ་ལུ་བཙུགས་པའི་སྐབས་རྡོག་མ་ལེགས་ཤོམ་སྦེ་བཏགས་ནི་མེདཔ་ལས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ལོ་གཉིས་མ་ལངམ་ཅིག་གི་རིང་ཐབས་ལམ་འདི་གི་དོན་ལུ་ལཱ་འབད་ཡོདཔ་ཨིན་མས། ཏེ་སྟག་སྒོའི་ཤིང་ཚུ་ཕྱི་ཁར་བཙུགས་པའི་སྐབས་རྡོག་མ་ལེགས་ཤོམ་སྦེ་བཏགས་ནི་འདི་བརྒྱ་ཆ་30་དེ་ཅིག་འབད་ས་ལས་ད་རེས་ཀྱི་ཐབས་ལམ་འདི་གིས་བརྒྱ་ཆ་76་དེ་ཅིག་གི་གྲུབ་འབྲས་ཐོན་དོ་ཡོདཔ་ཨིན་མས། དེ་ཡང་སྟག་སྒོའི་ལྕངམ་ཚུ་གཅིག་ཁར་མཐུད་དེ་ཡོད་མི་ཚུ་དྲོད་ཡོད་སར་བཙུགསཔ་ད་དེ་གིས་ལྕངམ་ལེགས་ཤོམ་སྦེ་ཕོཝ་རྒྱག་ནི་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། སྟག་སྒོ་གི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་ཁོ་མཐུད་སྦྱོར་འབད་བའི་གི་ས་མཚམས་ནང་ལུ་ལགས། ཏེ་དྲོད་ཤུགས་ཀྱི་མཐོ་ཚད་ཨིན་པ་ཅིན་27་དགོ་ཟེར་ཨིན་མས་པ་ལགས། ཏེ་རི་ལེ་ཊིབ་ཧིའུ་མི་ཌི་ཊི་ཨིན་པ་ཅིན་བརྒྱ་ཆ་80་དང་90་གི་བར་ན་དགོ་ཟེར་ཨིན་མས་ལགས། ཁོ་མཐུད་སྦྱོར་འདི་སག་སེས་འགྱོ་ནི་གི་དོན་ལུ་ལགས། ཏེ་ཨ་ནི་འདི་ང་བཅས་ཀྱི་ཕྱི་ཁ་གི་གནས་སྟངས་ནང་ཨིན་པ་ཅིན་ཨ་ནི་མ་པ་ལས་ར་བྱིན་མི་ཚུགས་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ནང་ན་ལུ་ད་ལྟོ་ཧོཊ་ཀེ་ལོ་སིང་ཊེཀ་ནོ་ལོ་ཇི་ཟེར་སླབ་སྦེ་ཆུ་ཚ་ཏོམ་འདི་ནང་ན་བཟི་བཅུག་སྦེ་ཨ་ནཱ་ལུ་ང་བཅས་ཀྱི་དྲོད་ཤུགས་ཀྱི་མཐོ་ཚད་27་ཨ་ནི་གུ་མེན་ཊེན་འབད་སྦེ་ང་བཅས་ཀྱིས་ཨ་ནི་སྦེ་བཞག་སྦེ་སག་སེས་རེ་ཐོན་མས་ལགས། ལྟེ་བ་འདི་གིས་སྟོན་མི་ཐབས་ལམ་འདི་སྒེར་གྱི་ལྕངམ་གསོ་སྐྱོང་ཁང་གཉིས་ལུ་ཡང་སྟོན་བྱིན་ནུག། ཏེ་སྒེར་གྱི་ལྕངམ་གསོ་སྐྱོང་ཁང་གཉིས་འདི་གིས་རྒྱལ་ཁབ་ནང་ཤིང་འབྲས་ཀྱི་ཤིང་ས་ཡ་1་བཙུགས་ནིའི་ལས་འགུལ་གྱི་དོན་ལུ་སྟག་སྒོའི་ཤིང་རྡོག་མ་ལེགས་ཤོམ་སྦེ་བཏགས་མི་ཚུ་བཀྲམ་ནི་སྦེ་ཡོདཔ་ཨིན་མས། ད་སིཌ་ལིང་འབད་བ་ཅིན་འདི་ད་ང་བཅས་ཀྱི་སོན་ནང་ལས་བཏོན་མི་གི་ཅ་ཆས་འབད་ཨ་ནི་ག་ཅི་ལོ་སྟག་སྒོ་ཤིང་འབད་བ་ཅིན་འདི་ད་རྡོག་མ་བཏགས་ནི་ལུ་འདི་ལོ་ཉུང་ཤོས་ར་ལོ་15། ཏེ་མང་ར་མང་ལོ་20་གི་ཤུལ་ལས་ཙམ་ཅིག་རྡོག་མ་བཏགས་མས་པ། ཏེ་ང་བཅས་ཀྱི་ནང་ནས་གརེཕ་འབད་མི་འདི་ཏེ་གརེཕ་ཊེཌ་སིཌ་ལིང་ཟེར་མི་འདི་ཏེ་ཨ་ནི་འབད་བ་ཅིན་ཏེ་ལོ་གསུམ་བཞི་ནང་ལས་རྡོག་མ་བཏགས་འོང་ལགས། ད་ཨ་ནི་གི་ཁྱད་པར་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཏེ་རྡོག་མ་མགྱོགས་པ་བཏགས་པ་ཅིན་རྡོག་མ་མགྱོགས་པ་བཙོང་ཚུགས་པས་སྨོ་ཤིག་ཨ་ནི་འབད་ནི་གིས། ཏེ་ཐབས་ལམ་འདི་གི་དོན་ལུ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་དངུལ་ཀྲམ་འབུམ་གཉིས་དང་སྟོང་ཕྲག་50་དེ་ཅིག་འགྲོ་སོང་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་དུས་ཅི་འབྲུག་གི་དཔལ་འབྱོར་འདི་བརྒྱ་ཆ་8.9་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་འབྲུག་གི་གློག་མེ་ལས་འགུལ་དེ་ཚུ་དང་ལྟ་བཤལ་དེ་ཚུ་ལོག་སྟེ་ར་ལེགས་ཤོམ་འགྱོ་དོ་ཡོད་ནི་དེ་གིས་ཨིནམ་སྦེ་བཀོད་ནུག། དུས་ཅི་རྒྱལ་ཁབ་ཀྱི་དཔལ་འབྱོར་ཡར་སེང་ནང་ལུ་གཙོ་བོ་ར་ཞབས་ཏོག་ལས་སྡེ་འདི་གིས་ཨིནམ་ད་དེ་ཡང་ལས་སྡེ་འདི་གིས་རྒྱལ་ཁབ་ཀྱི་དཔལ་འབྱོར་ལུ་བརྒྱ་ཆ་19་མ་ལངམ་ཅིག་ལྷན་ཐབས་འབད་ཡོདཔ་ཨིན་མས། དེ་སྦེ་དཔལ་འབྱོར་ཡར་སེང་འགྱོ་དགོ་མི་འདི་ཡང་དུས་ཅི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གཡོག་བཀོལ་ནི་འགོ་བཙུགས་མི་དང་འཁོར་ལོ་ཆུ་གློག་མེ་ལས་འགུལ་གྱི་ལཱ་འགོ་བཙུགས་ཡོད་ནི་འདི་གིས་ཨིན་མས། ཨིན་རུང་སང་ཕོད་ལས་ཞབས་ཏོག་ལས་སྡེ་འདི་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་དེ་གིས་སྤྱིར་བཏང་གི་དཔལ་འབྱོར་རྒྱ་སྐྱེད་ཀྱི་ལཱ་ཚུ་མར་ཕབ་འགྱོ་ནི་བཟུམ་ཅིག་འདུག། དེ་ཡང་འགོ་ཐོག་ལུ་གློག་མེ་ལས་འགུལ་ཚུ་འགོ་བཙུགས་མི་དང་བཟོ་སྐྲུན་འབད་བའི་སྐབས་དཔལ་འབྱོར་ལུ་ལྷན་ཐབས་འབད་མི་དང་ཕྱདཔ་ད་འོང་འབབ་འདི་མར་ཕབ་འགྱོ་ནི་བཟུམ་ཅིག་ཡོད་ནི་དེ་གིས་ཨིན་མས། ཏེ་རྒྱལ་ཁབ་ནང་རྒྱལ་སྤྱི་གི་ལྟ་བཤལ་འོང་མི་ཡར་སེང་འགྱོ་དོ་ཡོད་མི་དང་བསྟུན་ལྟ་བཤལ་ལས་སྡེ་འདི་བརྒྱ་ཆ་4.9་དེ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་སོ་ནམ་ལས་སྡེ་འདི་ཡང་འཕྲོ་མཐུད་དེ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ད་དེ་ཡང་གཞུང་གིས་དུས་ཅི་ལས་ཤིང་ཆས་ཚུ་ཕྱིར་ཚོང་འཐབ་ཆོགཔ་སྦེ་བཟོ་ཡོད་ནི་དེ་གིས་ལས་སྡེ་འདི་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། དེ་དང་གཅིག་ཁར་རྒྱལ་ཁབ་ནང་གོང་ཚད་ཡར་སེང་འདི་བརྒྱ་ཆ་3.4་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ད་དེ་ཡང་ན་ཧིང་དང་ཕྱདཔ་ད་བརྒྱ་ཆ་6.6་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། གོང་ཚད་ཡར་སེང་འདི་ཡང་བཟའ་འཐུང་གི་གོང་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཀོད་ནུག། ཏེ་ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལཝ་ད་སྤྱི་ལོ་2023་ལུ་རྒྱལ་ཁབ་ཀྱི་དཔལ་འབྱོར་འདི་བརྒྱ་ཆ་4.9་འབད་ས་ལས་ན་ཧིང་བརྒྱ་ཆ་5.5་ལུ་ཡར་སེང་སོང་ཡོདཔ་ཨིན་མས། དེ་སྦེ་ཡར་སེང་འགྱོ་དགོ་མི་འདི་ཡང་མ་རྩ་བཙུགས་མི་དང་ནགས་ཚལ་གྱི་ལས་སྣ་ཚུ་གིས་སོ་ནམ་ལས་སྡེ་འདི་ཡར་དྲག་བཏང་ཡོད་མི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཚྭ་གི་རིགས་34་དེ་ཅིག་ཡོདཔ་ལས་ཚྭ་བཟོ་གི་ཐོན་སྐྱེད་དེ་ཚུ་རྒྱལ་ཁབ་ནང་འཁོད་ལས་ཐོན་ཡོད་པའི་གི་ཚྭ་གི་རིགས་དེ་ཚུ་ལས་བཟོ་དོ་ཡོདཔ་ཨིན་པས། ཨིན་རུང་ཚྭ་བཟོ་དེ་འབྲུག་གི་བཟོ་རིག་སློབ་གྲྭ་དེ་ཚུ་གི་རྩ་གཞུང་ནང་ལུ་ཚུད་མེདཔ་ཨིན་པས། ཏེ་ཚྭ་བཟོ་དེ་དང་ཕུ་ལས་ཡོད་པའི་གི་ལམ་སྲོལ་ཅིག་འབདཝ་ལས་ལམ་སྲོལ་དེ་ཉམས་སྲུང་འབད་ནི་གི་དོན་ལུ་སྒེར་གྱི་ཆོས་ཀྱི་རང་ལུགས་བཟོ་རིག་སློབ་གྲྭ་གིས་ཏེ་དུས་ཅི་ལས་མ་བཏབ་ཀྱི་སློབ་སྟོན་ཅིག་འགོ་བཙུགས་ཡོདཔ་ཨིན་པས། ཏེ་ལཱ་འགོ་དེ་ལེགས་ཤོམ་སྦེ་འགྱོ་བཏུབ་པ་ཅིན་སང་ཕོད་ལས་རྩ་གཞུང་ནང་ལུ་བཙུགས་ནི་གི་འཆར་གཞི་འདུག། ད་རེས་ཆོས་ཀྱི་རང་ལུགས་བཟོ་རིག་སློབ་གྲྭ་ནང་སློབ་ཕྲུག་12་ཀྱིས་ཚྭ་གི་བང་ཆུ་དང་ཞྭམོ་གཟེམ་དང་གཞན་མི་མཐུན་རྐྱེན་ཚུ་འཐག་ནི་གི་སྦྱོང་བརྡར་བྱིན་དོ་ཡོདཔ་ཨིན་མས། དེ་ཞིནམ་སྒང་ལས་སྐྱེས་ལོ་17་ལང་མི་སློབ་ཕྲུག་ཚེ་རིང་དབང་ཕྱུག་གིས་སླབ་མི་ནང་ཁོ་གིས་ཚྭ་བཟོ་དེ་ཆུང་ཀུ་སྒང་ལས་ར་ལྷབ་ནི་གི་དང་འདོད་ཡོདཔ་ལས་ད་ལས་ཕར་ཁོ་གི་མི་ཚེ་ནང་ཚྭ་བཟོ་གི་རིག་རྩལ་དེ་ཡར་དྲག་གཏང་ནི་གི་རེ་བ་ཡོད་ཟེར་བཤད་ཅི། ང་ཨ་ནི་བཟུམ་གྱི་ལཱ་ནང་ག་ཅི་སྦེ་སྤྲོ་བ་སྐྱེཝ་སྨོ་ཟེར་སླབ་པ་ཅིན་དང་ཕུ་ཕ་མའི་སྐབས་སུ་ལས་ར་ཨ་ནི་བཟུམ་ལཱ་འབད་དེ་ དེ་དུ་འབད་ནི་དེ་གིས་ཨ་ནི་བཟུམ་ལཱ་ནང་ཨ་ཙི་རེ་སྤྲོ་བ་བསྐྱེད་ནི་འགོ་བཙུགས་དོ་ལགས། ཏེ་ལོག་ཤུལ་ལས་མ་འོངས་པ་ནང་ལུ་ཨ་ནི་བཟུམ་གྱི་ཨ་ནི་བཟུམ་དཔེ་སྟོན་འདི་ཚུ་ཨ་ནི་བཟུམ་མ་ད་ཉམས་མ་འགྱོ་ནི་དོན་ལས་ཨ་ནི་འབད་ནི་ཨ་ཙི་རེ་སྦྱང་བ་འབད་དོ། དེ་བཟུམ་སྦེ་སློབ་ཕྲུག་ཀརྨ་ཕུན་ཚོགས་ཀྱིས་ཡང་ཚགས་བཟོ་གི་གཞི་རྟེན་རིག་རྩལ་ཅིག་ཁོ་རའི་ཕམ་ཚུ་ལས་ལྷབ་ཡོདཔ་ལས་དེ་གིས་ད་རེས་ཁོ་རའི་སྦྱོང་བརྡར་འདི་ལུ་ཕན་སྦོམ་སྦེ་ར་ཐོགས་པས་ཟེར་ཨིན་མས། སྤྲོ་བ་བསྐྱེད་དགོ་མི་འདི་ནང་འདི་ཧེ་མ་ཕམ་འདི་ཚུ་ཐག་འཐག་འཐག་པའི་སྐབས་ང་ཡང་སྤྲོ་བ་བསྐྱེད་འདི་ནང་འཛུལ་འཛུལཝ་ཨིན། ཏེ་ལགཔ་འདི་ག་ལགཔ་གེ་སན་ཏེ་ལཱ་གཞན་མི་འདི་གིས་ལགཔ་མ་ཚུགས་ན་འདི་ཨ་ཙི་ཉིནམ་གཅིག་ཨ་ནི་བཟུམ་ལགཔ་འཐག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 ་འདི་ཚུ་ལགཔ་དེ་ལས་དཀའ་ངལ་ཚུ་ཨ་ཙི་ལགཔ་ཨིན། ཏེ་མོ་བཏབ་ཀྱི་ལས་རིམ་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་སང་ཕོད་ལས་སློབ་གྲྭ་གི་ཁ་ཐུག་ལས་ཚགས་བཟོ་འདི་རྩ་གཞུང་ནང་བཙུགས་ནི་གི་འཆར་གཞི་ཡོདཔ་མ་ཚད་ཚགས་བཟོ་གི་མཐུན་རྐྱེན་མ་འདྲཝ་ལེ་ཤ་བཟོ་ནི་གི་ཐབས་ལམ་ཚུ་བལྟ་སྟེ་ཡོདཔ་སྦེ་བཤད་ཅི། ཏེ་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འཐབ་པ་ཅིན་རང་བཞིན་གནས་སྟངས་ནང་ལས་ར་ཐོན་མི་གི་ཅ་ལ་ཅིག་མས་ལགས། སོ་ཨ་ནི་འབདཝ་ད་ལུ་ཏེ་ན་གཞོན་འདི་ཚུ་གིས་འབད་དེ་འབད་རུང་སྤྲོ་བ་བསྐྱེད་དེ་གིས་སྦེ་ཏེ་ལེགས་ཤོམ་སྦེ་ལེན་ཚུགས་པ་ཅིན་ཏེ་མ་འོངས་པ་ལུ་གོ་སྐབས་འདི་ལེ་ཤ་ར་མཇལ་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་འབད་ནི་འདི་གིས་ཏེ་དུས་ཅི་ཚར་ཅིག་ཚར་གཅིག་ཅིག་ཨ་ནི་འབད་འབད་བ་ཅིན་ཏེ་ཨ་ལུ་ཚུ་ལུ་གོ་སྐབས་ཅིག་སྤྲོད། ཏེ་ཁོང་ར་ཚུ་ཡང་འདི་ནང་ལུ་ལཱ་ཅིག་འབད་བལྟཝ་ད་ཉམས་མྱོང་ཅིག་ཐོབ། ཏེ་ཁོང་ར་གིས་ཁོང་ར་གི་ལྕོགས་གྲུབ་ག་ཅི་ནང་ཡོད་མི་ན་ཏེ་འབད་འབད་མཐོང་པ་ཅིན་ཏེ་མ་འོངས་པ་ལུ་འདི་ང་བཅས་ཀྱི་གོ་སྐབས་འདི་ལེ་ཤ་ར་མཇལ་འོང་མས། ཏེ་ད་རེས་རྒྱལ་ཁབ་ནང་ཐིམ་ཕུག་བཟོ་རིག་13དང་བཀྲ་ཤིས་གཡང་རྩེ་བཟོ་རིག་13མཐོ་རིམ་སློབ་གྲྭ་གཉིས་ཡོད་དེ་འབད་རུང་འདི་ནང་ལུ་ཚགས་བཟོ་གི་སློབ་སྟོན་འབད་ནི་མེདཔ་ཨིན་མས། འདི་དང་གཅིག་ཁར་བཀྲ་ཤིས་གཡང་རྩེ་བཟོ་རིག་13མཐོ་རིམ་སློབ་གྲྭ་ནང་ཚགས་བཟོ་གི་སློབ་སྟོན་འདི་དུས་ཅི་ལས་འགོ་བཙུགས་ནི་སྦེ་ཡོད་རུང་རྫོང་ཁག་ཚུ་ནང་ལས་ཕར་ཚགས་བཟོ་གི་སྦྱོང་བརྡར་བྱིན་མི་ལུ་བརྟེན་སློབ་གྲྭ་ནང་གྲལ་ཁར་གཏོགས་མི་ཉུང་སུ་འོང་ནི་མས་མནོ་ཤོད་བཞག་ཡི་ཟེར་བཤད་ཅི། ཏེ་ཚགས་བཟོ་འདི་བཀྲ་ཤིས་སྒང་རྐང་པ་ར་དང་གཞལམ་སྒང་འཇོག་ཁ་ལུ་ཡོངས་གྲགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་རྟ་སྡིངས་རྒེད་འོག་གི་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མའི་གི་སློབ་ཕྲུག་བདུན་ལུ་བད་ཀན་གྱི་ནད་གཞི་ཐོབ་ཡོད་པའི་བརྡ་ཟེར་ནུག། ཏེ་གསོ་བའི་འགོ་དཔོན་འདི་ཚུ་གིས་སླབ་མི་ནང་ལུ་ད་ལྟོ་གནས་སྟངས་ག་ར་ལེགས་ཤོམ་སྦེ་ཡོད་ཟེར་ཨིནམ་ད་ནད་གཞི་ཐོབ་མི་གི་སློབ་ཕྲུག་འདི་ཚུ་ཡང་ནཱ་ཏེ་སྦེ་ར་ལྟ་རྟོག་འབད་དོ་ཟེར་ཨིན་པས། ཏེ་རྫོང་ཁག་གསོ་བའི་ལས་ཚན་གྱིས་བསམ་རྩེ་གི་སློབ་གྲྭ་འདི་ཚུ་ནང་ལུ་བད་ཀན་ནད་གཞི་གི་བརྟག་དཔྱད་འདི་ཚུ་འགོ་འདྲེན་འཐབ་པའི་བསྒང་ར་འདུག། བད་ཀན་གྱི་ནད་གཞི་ཡོདཔ་སྦེ་བརྟག་དཔྱད་འབད་མི་སློབ་ཕྲུག་བདུན་གྱི་གྲས་ལས་བུམོ་གཅིག་དང་བུཚ་དྲུག་ཡོདཔ་ཨིན་མས། ནད་གཞི་འདི་དང་པ་ར་དུས་ཅི་སྤྱི་ཟླ་གཉིས་པའི་སྤྱི་ཚེས་14ལུ་སློབ་ཕྲུག་ཅིག་གཟུགས་མ་བདེ་བར་ཕམ་དང་གཅིག་ཁར་ཕུན་ཚོགས་གླིང་སྨན་ཁང་ནང་བརྟག་དཔྱད་འབད་བར་འགྱོཝ་ད་བདའ་ཟུན་ནུག། དེ་གི་ཤུལ་ལས་སློབ་གྲྭ་དེ་ནང་ལས་ར་སློབ་ཕྲུག་ལྔ་ཕུན་ཚོགས་གླིང་སྨན་ཁང་ནང་འགྱོ་བའི་ཤུལ་ལུ་བད་ཀན་གྱི་ནད་གཞི་ཐོབ་ཡོདཔ་ཨིན་མས། ཏེ་བད་ཀན་གྱི་ནད་གཞི་ཐོབ་མི་ཡར་སེང་འགྱོ་མི་ལུ་བརྟེན་ཐིམ་ཕུག་ལས་གསོ་བའི་སྡེ་ཚན་ཅིག་གིས་རྒྱབ་སྐྱོར་འབད་དེ་བཀྲ་ཤིས་ཐང་སློབ་གྲྭ་ནང་རྫོང་ཁག་གསོ་བའི་ལས་ཚན་གྱིས་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མ་ནང་བད་ཀན་གྱི་ནད་གཞི་བརྟག་དཔྱད་འབད་ནི་འགོ་བཙུགས་ནུག། དེའི་སྒང་ད་རུང་ར་སློབ་ཕྲུག་གཅིག་ལུ་ནད་གཞི་ཡོདཔ་སྦེ་བདའ་ཟུན་ཏེ་ཡོདཔ་ད་བརྟག་དཔྱད་ལས་རིམ་དེ་ཁ་ཙ་མཇུག་བསྡུ་ཡོདཔ་ཨིན་མས། ཏེ་སློབ་ཕྲུག་ག་ར་བརྟག་དཔྱད་འབད་ཡོདཔ་མ་ཚད་གཞན་ཁོང་དང་འབྲེལ་བ་ཡོད་མི་ཚུ་ཡང་བརྟག་དཔྱད་འབད་ཡོདཔ་ད་ནད་གཞི་ཡོད་མི་སློབ་ཕྲུག་ཚུ་གསོ་བའི་སྒྲིག་གཞི་དང་འཁྲིལ་བདུན་ཕྲག་གཉིས་ཀྱི་རིང་གསོ་བའི་ཞབས་ཏོག་ཚུ་ལེན་ཏེ་ཁྱིམ་ནང་བཞུགས་སྡོད་དགོ་ནི་ཨིན་མས། རྫོང་ཁག་གསོ་བའི་ལས་ཚན་དང་འཁྲིལཝ་ད་ནད་གཞི་ཡོདཔ་སྦེ་བདའ་ཟུན་མི་སློབ་ཕྲུག་ག་ར་ལེགས་ཤོམ་སྦེ་ར་དྲག་དོ་ཟེར་ཨིནམ་ད་སློབ་ཕྲུག་གཅིག་དྲག་སྟེ་ལོག་སློབ་གྲྭ་ནང་ཡང་འགྱོ་དོ་ཡོདཔ་སྦེ་བཤད་ཅི། ད་རུང་གསོ་བའི་འགོ་དཔོན་ཚུ་གིས་སླབ་མི་ནང་ནད་གཞི་ཐོབ་མི་སློབ་ཕྲུག་བདུན་འདི་ཟླཝ་གཉིས་ཀྱི་ཤུལ་ལས་ད་རུང་ར་བརྟག་དཔྱད་འབད་འོང་ཟེར་ཨིན་མས། ཏེ་གསོ་བའི་ལས་ཚན་འདི་གིས་བསམ་རྩེ་གི་སློབ་གྲྭ་དག་པ་ཅིག་ནང་བད་ཀན་གྱི་བརྟག་དཔྱད་འགོ་འདྲེན་འཐབ་ཡོདཔ་ད་ད་རེས་ནོར་བུ་སྒང་སློབ་གྲྭ་ལྟེ་བའི་ནང་འགོ་འདྲེན་འཐབ་པའི་བསྒང་ར་འདུག། དེ་བཟུམ་གྱི་བརྟག་དཔྱད་ལས་རིམ་ཚུ་བསྟན་འབྲུག་དང་དཔལ་འབྱོར་གླིང་དེ་ལས་བསམ་རྩེ་སློབ་གྲྭ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ཡང་འགོ་འདྲེན་འཐབ་ནི་ཨིན་མས། གསོ་བའི་འགོ་དཔོན་ཚུ་གིས་སླབ་མི་ནང་བསམ་རྩེ་ལུ་ཧེ་མའི་ལོ་ཚུ་ནང་ཡང་བད་ཀན་གྱི་ནད་གཞི་ཡོད་མི་དེ་སྦེ་ར་ཐོན་ཡི་ཟེར་ཨིན་མས། ཏེ་ན་ཧིང་ར་བསམ་རྩེ་ལུ་བད་ཀན་གྱི་ནད་གཞི་ཐོབ་མི་མི་40ཐོན་ནུག། དེ་བཟུམ་སྦེ་དུས་ཅི་ད་ལྟོ་ཚུན་ཚོད་ར་བསམ་རྩེ་སྨན་ཁང་ནང་བཀྲ་ཤིས་ཐང་སློབ་གྲྭ་གི་སློབ་ཕྲུག་བདུན་མ་རྩི་བར་བད་ཀན་གྱི་ནད་གཞི་ཐོབ་མི་15དེ་ཅིག་ཐོ་བཀོད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། འཛམ་གླིང་རྒྱལ་ཁབ་ཡར་རྒྱས་འགྱོ་དོ་ཡོད་མི་དང་བསྟུན་ཏེ་སྦེ་གློག་རིག་དང་ད་དུང་འཕྲུལ་རིག་གི་ཤེས་ཡོན་འདི་མི་ག་ར་གི་རྒྱུད་ལུ་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། ཏེ་དེ་འབདཝ་ལས་ཕུན་ཚོགས་གླིང་བཀྲ་ཤིས་དཔལ་ལྡན་ཆོས་གླིང་བཤད་གྲྭ་གིས་དགེ་སློབ་འདི་ཚུ་གི་དོན་ལས་འཕྲལ་ཁམས་ཅིག་ཁར་ལུ་ད་དུང་འཕྲུལ་རིག་གི་སློབ་སྦྱོང་འབད་ནི་འགོ་བཙུགས་ཡོདཔ་ཨིན་པས། ཏེ་དེ་བཟུམ་གྱི་སློབ་སྦྱོང་འགོ་བཙུགས་མི་འདི་གིས་དགེ་སློབ་འདི་ཚུ་ལུ་ཨང་ཅན་གྱི་ཤེས་ཡོན་འདི་ཚུ་ཐོབ་སྟེ་སྦེ་ཁོང་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་པས། སྐྱེས་ལོ་32ལང་མི་ལེགས་སྐྱིད་ཚེ་དབང་གིས་བཀྲ་ཤིས་དཔལ་ལྡན་ཆོས་གླིང་བཤད་གྲྭ་ནང་ལས་སྤྱི་ལོ་2018ལུ་མཐར་འཁྱོལ་ཏེ་ཡོད་རུང་ཁོ་ར་གཟུགས་ལུ་ཐོ་ཕོག་མི་ཅིག་འབདཝ་ལས་ཤེས་ཚད་ཡར་དྲག་བཏང་ནི་གི་དོན་ལུ་བཤད་གྲྭ་གཞན་མི་ཚུ་ནང་སློབ་སྦྱོང་འབད་མ་ཚུགསཔ་ཨིན་མས། ཨིན་རུང་ད་རེས་བཀྲ་ཤིས་དཔལ་ལྡན་ཆོས་གླིང་བཤད་གྲྭ་ནང་བརྡ་དོན་འཕྲུལ་རིག་གི་སློབ་སྦྱོང་འགོ་བཙུགས་ཡོདཔ་ལས་ལེགས་སྐྱིད་ཀྱིས་ཤེས་ཡོན་འདི་སྦྱང་ནི་མནོ་བསམ་བཏང་དོ་ཟེར་ཨིན་མས། ཏེ་ཁོ་གིས་སློབ་སྦྱོང་དེ་ནང་ལས་མཐར་འཁྱོལ་ཏེ་ལག་ཁྱེར་ཐོབ་ནིའི་དོན་ལུ་རྐྱངམ་ཅིག་མེན་པར་ཤུལ་ལས་དགེ་སློང་ཆུང་ཤོས་ཚུ་ལུ་ཡང་སྟོན་བྱིན་ནི་གི་མནོ་བསམ་བཏང་དོ་ཡོདཔ་སྦེ་བཤད་ཅི། ང་བཅས་དབང་པོ་སྐྱོན་ཅན་ཚུ་གིས་གཞན་ཆ་རོགས་ཟེར་མི་དམངས་ཁ་ལུ་ཆ་ཞུ་མི་ཚུགས་པས། དེ་ལས་ནི་རོགས་ཆ་རོགས་ཚུ་གིས་དམངས་ཁ་ལུ་ཆ་ག་ཞུ་དོ་བཟུམ་སྦེ་ང་བཅས་ཡང་ནི་སྦེ་འབད་ནི་མནོ་ས་རེ་འབད་མི་ཚུགས་པས། ཏེ་དེ་བཟུམ་གྱི་བློ་རིག་ཀམ་པུ་ཊར་གྱི་སྦྱོང་བརྡར་གནང་མི་འདི་ལུ་བཀའ་དྲིན་ཆེ། ང་བཅས་ཀྱིས་ལྷབ་ཚུགས་པ་ཅིན་ཏེ་ང་བཅས་ཀྱི་དམངས་ཀྱི་ཤེས་རིག་དམངས་ཀྱི་ད་བཟུམ་གྱི་ཡིག་ཆ་རེ་བཟོ་ནི་དེ་ལུ་ང་བཟུམ་ལུ་ཨ་ཙི་ཕན་ཐོགས་ཚུགས་ནི་རེ་བ་ཡོད། ཏེ་དགེ་སློང་ཚུ་ལུ་བརྡ་དོན་འཕྲུལ་རིག་གི་ཤེས་ཡོན་འདི་ཡང་ཕུན་ཚོགས་གླིང་ཁྲོམ་སྡེ་དང་ཨམ་སྲུའི་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་དེ་ལས་སྒེར་གྱི་མི་ངོམ་ཚུ་གིས་བྱིན་ནི་འགོ་བཙུགས་ནུག། དེ་འབདཝ་ལས་ད་རེས་དགེ་སློང་ཚུ་དཔེ་ཆ་གི་དུས་ཚོད་མཇུག་བསྡུ་བའི་ཤུལ་གློག་རིག་དང་བརྡ་དོན་འཕྲུལ་རིག་ལྷབ་ནི་གི་དོན་ལས་གློག་རིག་བཅུད་གཞི་དང་ཁས་བླངས་ཀྱི་སློབ་དཔོན་གཉིས་ཡོདཔ་ཨིན་མས། དེང་སང་གི་འཕྲུལ་རིག་གི་འགྱུར་བ་ཏེ་ང་བཅས་ར་གི་རྒྱལ་ཁབ་ཀྱི་གོང་འཕེལ་འདི་ཚུ་དང་འཁྲིལ་བའི་སྒང་ལས་ང་བཅས་ར་གློག་རིག་གི་ཤེས་ཡོན་འདི་མེད་པ་ཅིན་ཏེ་ང་བཅས་ར་དབང་པོ་མ་ཚངམ་བཟུམ་ཅིག་སྦེ་ཏེ་ཐབས་ཆག་སོ་ཨིན་པས། ཏེ་རིག་གནས་དང་ཁྲོམ་སྡེ་དེ་ལས་ཨ་ནི་ཚུ་ལུ་ང་བཅས་ཞུ་བ་འབད་འབད་ཏེ་ད་ང་བཅས་ད་ནཱ་གི་ཨ་ལུ་ཆ་ཁྱབ་སྦེ་ཏེ་ནཱ་ལས་ཕར་གློག་རིག་གི་དེ་ལས་ནཱ་མཐུན་རྐྱེན་འདི་ཚུ་གི་སློབ་སྦྱོང་འདི་ཚུ་རིམ་པ་བཞིན་དུ་འབད་དེ་སྦེ་ཏེ་ད་གཅིག་མཚུངས་བཞིན་གྱི་ཏེ་ང་བཅས་ར་གི་སློབ་ཕྲུག་གཞན་མི་ཚུ་དང་དེ་ལས་ང་བཅས་ར་གི་འཕྲུལ་རིག་གི་ཤེས་ཡོན་ཡོད་མི་གཞན་མི་ཡོད་མི་ཚུ་དང་གཅིག་ཁར་ག་ར་འདྲ་མཉམ་སྦེ་བཟོ་ཚུགས་པའི་གི་རེ་བ་བསྐྱེད་དེ་སྦེ། ཏེ་ཨམ་སྲུའི་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཡོངས་འབྲེལ་བརྒྱུད་དེ་འོས་འབབ་མེད་པའི་ནང་དོན་ཚུ་སྟོན་ནི་དང་གཡོ་སྒྱུ་འབད་མི་དེ་ལས་བརྡ་དོན་ཆོས་རྒྱུགས་སྤེལ་མི་དེ་གིས་བརྡ་དོན་འཕྲུལ་རིག་གི་ཤེས་ཡོན་ཐོབ་ནི་ནང་ཐོ་ཕོག་བཅུག་ནི་མི་འོང་ཟེར་ཨིན་མས། ལས་རིམ་འདི་ཡང་རྒྱལ་ཁབ་ནང་འཕྲུལ་རིག་གི་ཤེས་ཡོན་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་མེ་རག་རྒེད་འོག་གི་ས་གནས་ཤེས་ལྡན་མི་ལུ་ཨེ་ཏོ་མེན་ཏོ་བདུན་ཕྲག་གི་མཇུག་བསྡུ་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་དུས་ཅི་འབྲུག་གི་དཔལ་འབྱོར་འདི་བརྒྱ་ཆ་9.5ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། བསམ་རྩེ་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མ་གི་སློབ་ཕྲུག་བདུན་ལུ་བད་ཀན་གྱི་ནད་གཞི་ཐོབ་ཡོད་པའི་བརྡ་མཚོན་དེ་ཡོདཔ་ལས་སློབ་གྲྭ་གཞན་དེ་ཚུ་ནང་ལུ་བད་ཀན་གྱི་བརྟག་དཔྱད་ཀྱི་ལས་རིམ་འགོ་འདྲེན་འཐབ་པའི་བསྒང་ལུ་འདུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་ལས་འགོ་བཙུགས་ཏེ་སྦེ་ཏེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་ས་གནས་ཁག་དེ་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གཉིས་པའི་གི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁར་སོན་བཏབ་ནི་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལོ་གི་རྩོད་དོན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་བང་རྩིས་བཙུགས་ནི་གཉེན་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལས་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ། འགྲུལ་སྐྱེལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ནང་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་སོང་པ་ཅིན་སྐྱིན་འགྲུལ་ལོག་བཏབ་ནིའི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་ཨིན་མས། དེ་ཡང་ཁྱོད་ར་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་50་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ནི་ཨིན་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་25་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོ་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་15་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འགྲུལ་སྐྱེལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་གི་འོས་འབབ་ཡོད་མི་ཅིག་དགོ་ཟེར་ཨིན་མས། ཡང་ན་ཁྱོད་ར་སྐྱིན་འགྲུལ་ལེན་པའི་སྐབས་ལུ་གཏའ་མ་བཙུགས་ཡོད་པའི་རྒྱུ་དངོས་ཚུ་བཙུགས་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འགྲུལ་སྐྱེལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་འགྱོ་ནི་དང་ཡང་ཅིན་3211610་དང་3234807་དེ་ལས་ཐད་ཀར་ཨང་363་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དམ་དུམ་ལས་སྲིབ་སུ་ཚུན་གྱི་གློག་ཐག་ཀེ་བི་66་འབད་མི་འདི་གློག་ཐག་ཀེ་བི་400་འབད་མི་ལས་ACSR གློག་ཐག་འཐེན་ནི་གི་ལཱ་ཚུ་མཇུག་བསྡུ་ནིའི་དོན་ལུ་སྤྱི་ཟླ་4པའི་སྤྱི་ཚེས་12་ལས་13་གྱི་དྲོ་པ་ཆུ་ཚོད་8་ལས་ཕྱི་རུ་ཆུ་ཚོད་6་ཚུན་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་འོག་གི་རྒེད་འོག་ག་རའི་ནང་དང་གསང་སྔགས་ཆོས་གླིང་རྒེད་འོག་གི་ས་གནས་ལ་ལུ་ཅིག་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་བསམ་རྩེ་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་ཐུགས་ཀྱིས་གཟབ་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་4པའི་སྤྱི་ཚེས་28་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3་ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་མཐུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་Digital Audio Recording Device བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་15་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། RMA གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ལས་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་མི་རྗེ་སོ་ནམ་དང་སྒོ་ནོར་བློན་པོ་གིས་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་རིས་ཀྱི་ལས་རིམ་ནང་ལུ་སོ་ནམ་དང་སྒོ་ནོར་ལྷན་ཁག་གི་ནང་ལུ་འཆར་གཞི་དང་ལས་རིམ་ཚུ་གུ་གཞི་བཟུང་སྦེ་བྱོན་ཏེ་དྲི་ལན་གྱི་ལས་རིམ་ཅིག་ཕུལ་བའི་སྒང་ར་ཡོད་ཟེར་མི་རྗེ་འཕྲོ་མཐུད་བཞུགས་གནང་མི་ལུ་བཀའ་དྲིན་ཆེ། ད་འཕྲོ་མཐུད་དེ་ར་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཅི་སོ་ནམ་གསོ་སྐྱོང་ལས་སོ་ནམ་ཚོང་འབྲེལ་ལུ་ཏེ་རྒྱ་སྐྱེད་འབད་ནི་གི་ཐད་ཁར་ལྷོདཔ་ད་མི་རྗེ་གིས་གསུང་ལན་གསུངས་པའི་བར་ན་དུས་ཚོད་ཀྱི་རིམ་པ་ལས་བརྟེན་ཏེ་གིས་སྦེ་འཕྲོ་བཅད་དགོཔ་ཐོན་ཚུལ་ལགས། དེ་ཅིག་ཡོངས་སུ་རྫོགསཔ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས། ད་ཅི་གི་འཕྲོ་མཐུད་དེ་སྦེ་ད་ཞུ་གེ་ཟེར་ཞུ་ནི་ལགས། མ་པ་ཐབས་ལམ་དག་པ་ཅིག་འདི་ད་ཅི་ཞུ་ཡི་ལགས། ད་དེ་སྒང་འབད་བ་ཅིན་ང་བཅས་ར་རང་གིས་རང་ལམ་ཅིག་གིས་འཚོ་སྐྱོང་འཐབ་ནི་གི་དོན་ལུ་ཏེ་སོ་ནམ་གྱི་ལཱ་འདི་འབད་དེ་ནུག་ལགས། ཏེ་ད་རེས་འབད་སྒང་ལས་གོ་སྐབས་ལེགས་ཤོམ་ཅིག་འདི་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་སོ་ནམ་གྱི་ལཱ་ལས་བརྟེན་ཏེ་གིས་སྦེ་སྒོ་ནོར་གྱི་ལཱ་ལས་བརྟེན་ཏེ་གིས་སྦེ་ཏེ་རང་གིས་ཏེ་འཚོ་སྐྱོང་འཐབ་ནི་རྐྱངམ་ཅིག་མེན་པར་ཐེབས་འོང་འབབ་དེ་ཚུ་བཟོ་ཚུགས་ནི་གི་གོ་སྐབས་ཡང་གནམ་མེད་ས་མེད་སྦོམ་སྦེ་ཏེ་འདི་ནང་ལུ་འདུག་ཟེར། ད་ཨ་ནི་འབད་ནི་འདི་གིས་གཞུང་གི་ཁ་ཐུག་ལས་ཐད་ཀར་དུ་ད་རེས་འཆར་གཞི་13་ནང་ལུ་ཏེ་གཙོ་རིམ་ཅིག་སྦེ་ཏེ་ང་བཅས་ར་གི་ལཱ་འགོ་དེ་ཚུ་སྒྲིག། ཏེ་འདི་གི་ནང་དེ་ཉིད་ལས་ང་བཅས་ར་གཞུང་གིས་ཐད་ཀར་དུ་མི་སེར་ལུ་རྒྱབ་སྐྱོར་ཏེ་ཕུལ་ཚུགས་པའི་གི་ཏེ་འོས་འབབ་དང་ལས་རིམ་ལེ་ཤ་ཡོད་པའི་གི་ནང་ལས་གཅིག་འདི་ད་ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་བཟུམ་ཅིག་ལུ་གཞི་བཞག་འདྲཝ་ཅིག་བཟུམ་འབད་བ་ཅིན་ལགས། ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ར་གངས་ལྗོངས་ཀྱི་རྒྱལ་ཁབ་ཅིག་སྦེ་འབད་བའི་སྒང་ལས་ད་ང་བཅས་ར་སྐྱེལ་འདྲེན་གྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་དཀའ་ངལ་སྦོམ་ཤོས་ཅིག་སྐྱེལ་འདྲེན་གྱི་འདི་ནང་ལུ་ཨིན་པས་ཟེར། དང་ང་བཅས་ར་ས་གོ་འདི་གངས་ལྗོངས་ཀྱི་རྒྱལ་ཁབ་ཅིག་སྦེ་འབད་ནི་འདི་གིས་ད་ང་བཅས་ར་འཕྲུལ་ཆས་ལག་ལེན་འཐབ་བཏུབ་པའི་གི་ས་གོ་ཚད་ཅིག་ལས་མེད། ཏེ་འབད་བའི་སྒང་ལས་ཏེ་ང་བཅས་ར་མི་གིས་སྦེ་ར་ལཱ་འབད་དགོ་ཡོད་པ་ལགས། ད་ང་བཅས་ར་འཕྲུལ་ཆས་ཅིག་བཙུགས་དཔ་བཟུམ་ཅིག་འབད་བ་ཅིན་ད་རེས་རོགས་ཨིང་སྐད་ནང་འབད་བ་ཅིན་ཏེ་རོགས་cost of production ཟེར་ཨིན་པས། ད་ང་བཅས་རའི་ནང་ལུ་འབད་བ་ཅིན་ད་ཐོན་སྐྱེད་འདི་བཏོན་ནི་གི་དོན་ལས་ཏེ་ཟད་འགྲོ་འདི་ནང་ལུ་བཏང་ནི་གི་འདི་ཐེབས་སྦེ་བྱུངམ་མས་པ་ལགས། ད་རོགས་འཕྲུལ་ཆས་འདི་བཙུགས་འདྲཝ་ཅིག་འབད་བ་ཅིན་འདི་ཕབ་ཚུགས་པས་པ་ལགས། ད་ཕབ་ཚུགས་པའི་སྒང་ལས་རང་གི་ཐོན་སྐྱེད་འདི་ཐོན་མི་འདི་རོགས་ཏེ་ཕྱིར་ཚོང་འཐབ་སྟེ་འབད་དེ་འབད་རུང་ནང་འཁོད་ནང་ལུ་ཏེ་ཚོང་འབྲེལ་འཐབ་སྟེ་འབད་དེ་འབད་རུང་ཏེ་གོང་ཨ་ཙི་ཅིག་དམའ་སུ་ཅིག་སྦེ་རང་གིས་བཙོང་ཚུགས་ནི་གི་འོས་འབབ་འདུག་པ་ལགས། ད་དེ་སྦེ་མེན་པར་ང་བཅས་ནང་འདི་ཏེ་ད་ཐོན་སྐྱེད་ཐོན་ནི་གི་དོན་ལས་ར་ད་ཟད་འགྲོ་སྦོམ་སྦེ་བཏང་དགོ་པས། ཏེ་འབདཝ་ལས་བརྟེན་ཏེ་གིས་སྦེ་བཙོངམ་ད་ཡང་ཏེ་གོང་ཨ་ཙི་ཅིག་མཐོ་སུ་ཅིག་སྦེ་བཙོང་དགོཔ་ཐོན། ཏེ་འདི་གིས་ཡང་ཏེ་ང་བཅས་ལུ་གནོདཔ་ཨིན་མས་ལགས། ད་གཉིས་པ་ཟེརཝ་ད་ལུ་ཅིག་ང་བཅས་ར་གི་ཐོན་སའི་གི་ས་གོ་ཡང་གནམ་མེད་ས་མེད་ཏེ་ཚད་ཅིག་ལས་མེད་ནི་འདི་གིས་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་རང་གི་ཐོན་སྐྱེད་འདི་ཚུ་བཏོན་མི་ཚུགས་པས་པ་ལགས། ད་ཨ་ནི་འབད་ནི་འདི་གིས་ཨིང་སྐད་ནང་འབད་བ་ཅིན་scale of production ཟེར་ཨིན་པས་པ་ལགས། ད་ཨ་ནི་གི་དཀའ་ངལ་འདི་ཚུ་འདུག་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ཅིག་ད་རེས་ང་བཅས་ཐབས་ལམ་ཅིག་ག་ཅི་བལྟ་དོ་ཟེར་བ་ཅིན་ ཏེ་ལས་སྒོ་འདི་ཚུ་སྒྲིག་སྟེ་གི་སྦེ་ཕུལ་དོ་ག་ཟེར་བ་ཅིན་གཅིག་ང་བཅས་ར་གི་སོ་ནམ་གྱི་ཏེ་སོ་ནམ་པ་འདི་ཚུ་གི་སྡེ་ཚན་བཟོ། མཉམ་འབྲེལ་འདི་ཚུ་བཟོ། ཏེ་མཉམ་འབྲེལ་མཉམ་ལས་ཚོགས་སྡེ་འདི་ཚུ་བཟོ། ཨིང་སྐད་ནང་འབད་བ་ཅིན་ཕར་མརསི་གུ་རུབ་དང་ཕར་མརསི་ཀོ་ཨོ་པ་རེ་ཊིབ་ཟེར། ད་དེ་སྦེ་འབད་དགོ་མི་འདི་ཡང་གཙོ་བོ་ར་ང་བཅས་ར་མི་གཅིག་གིས་འབད་བ་ཅིན་ཐོན་སྐྱེད་གནམ་མེད་ས་མེད་ཐོན་ནི་མིན་ནུག། ཏེ་སོ་ནམ་པ་གཉིས་གསུམ་བཞི་ཟེར་དེ་ལས་མངམ་སྦེ་ཁོང་ཁ་བསྡོམས་ད་པའི་སྒང་ལས་ཏེ་ཐོན་སྐྱེད་ཡང་ཨ་ཙི་ཅིག་འབོར་ཆེ་ཏོག་ཏོ་སྦེ་བཏོན་ཚུགས་པས་ལགས། ད་ཨ་ནི་གི་གོ་སྐབས་འདི་ཚུ་ཡང་ལེན། གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། དེ་ལས་དེ་བ་ཁག་ཆེཝ་ཏེ་ཚོང་ལམ་འདི་ཚུ་ཡང་ང་བཅས་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་རྩ་འགེངས་ཏེ་སྦེ་ད་ལྟོ་ཏེ་ལཱ་འདི་ཚུ་ལས་སྒོ་སྒྲིག་སྟེ་གི་སྦེ་ཏེ་ཚོང་ལམ་བཏོན་ནི་གི་ལཱ་འདི་ཚུ་ཡང་འབད་བའི་སྒང་ཡོད་ཡོད་ཟེར། ད་ཨ་ནི་ཅིག་ཞུ་གེ་ཟེར་ཞུ་ནི་ལགས། ད་ཅི་ཨ་ནི་ལུས་སོ་ཡི་ལགས། བཀའ་དྲིན་ཆེ་ལགས། མ་གཞི་མཉམ་ལས་ཚོགས་སྡེ་སྦེ་བཟོ་རུང་སོ་ནམ་པ་སྡེ་ཚན་སྦེ་བཟོ་རུང་གཅིག་འདི་གཞུང་གི་སྤྱི་རུབ་ཀྱི་སོ་ནམ་གྱི་ལས་རིམ་ཅིག་ཡང་འགོ་བཙུགས་ཡི་སྨོ་ལགས། ཏེ་ཨ་ནི་འབདཝ་ད་དུས་ཚོད་དང་བསྟུན་དགོས་མཁོ་དང་བསྟུན་པའི་གི་རྒྱབ་སྐྱོར་ཚུ་འདི་ཏེ་གཞུང་ལས་མ་བཏུབ་བཏུབ་སྦེ་གནངམ་ཨིན་པས་ཟེར། ཏེ་དེ་ནང་ལཱ་འབད་བཅའ་མར་གཏོགས་མི་ཚུ་གིས་དེ་སྦེ་ར་བཤདཔ་ཨིན་པས་ལགས། ཨིནམ་ད་ལུ་བསྡུ་འཕྲོ་ལས་དགོ་པའི་གི་བསྡུ་འཕྲོ་ལས་དགོཔ་ཐོན་འབད་བ་ཅིན་གཞུང་ལས་ག་ཅི་ཅིག་གནང་དོ་ག་ཟེར། བསྡུ་འཕྲོ་ལས་འདི་ཐོབ་ཚུགས་པར་ལཱ་ཁག་འདུག་པ་སྨོ་ལགས། ག་ཅི་ར་འབད་རུང་བསྡུ་འཕྲོ་ལས་རྒྱབ་སྐྱོར་འབད་ཚུགསཔ་ཅིག་ག་ཅི་ཡོད་ག་ཟེར། ད་བསྡུ་འཕྲོ་ལས་ཏེ་ང་བཅས་ར་གི་ཏེ་རྒྱབ་སྐྱོར་གྱི་ཐད་ཁར་ལྷོདཔ་ད་ལུ་ཏེ་དང་པ་ང་ད་ཅི་ཞུ་དོ་བཟུམ་སྦེ་ད་མི་ང་ར་བཟུམ་ཅིག་སྦེ་ཏེ་སོ་ནམ་པ་ཅིག་ཨིན་པས། ཏེ་ང་ར་ཚོང་འབྲེལ་སོ་ནམ་ཏེ་གི་ལཱ་འདི་ཏེ་ཚོང་འབྲེལ་གྱི་ཐོག་ལས་ང་ད་ཏེ་ཚོང་ལམ་གྱི་དོན་ལས་སྦེ་ཏེ་ཚོང་གི་དོན་ལས་སྦེ་ཏེ་ལག་ལེན་ཏེ་ལཱ་འབད་ནི་ཟེར་བ་ཅིན་ད་ང་གིས་ཏེ་སོ་ནམ་ལྷན་ཁག་ནང་ལུ་ཏེ་རྒྱབ་སྐྱོར་དང་པ་དང་པ་འདི་ག་ཅི་འཚོལ་དགོཔ་འདུག་ག་ཟེར་བ་ཅིན་དེ་ནང་ལུ་ཏེ་ང་ར་གིས་འབད་ནི་གི་འཆར་གཞི་བརྩམ་མི་ལཱ་འདི་ལུ་འོས་འབབ་ཅིག་འདུག་ག་མིན་འདུག་ག་རོགས་མཁས་མཆོག་འདི་ཚུ་གིས་དབྱེ་ཞིབ་ཅིག་འབད་དེ་གིས་སྦེ་བལྟ་ནི་གི་ཨ་ནི་གོ་སྐབས་ཅིག་ང་བཅས་ཀྱིས་ད་རྒྱབ་སྐྱོར་ཅིག་ཕུལ་དོ་ཟེར་ཞུ་ནི་ལགས། དཔེ་འབད་བ་ཅིན་གསུངས་ནི་ལགས། མཁས་རིག་གི་གཅིག། གཉིས་པ་ཟེརཝ་ད་ལུ་ཏེ་ང་བཅས་ར་གིས་ད་འབད་ཚུགས་ཚུགསཔ་བྱ་ཚུགས་ཚུགསཔ་ང་བཅས་ར་གི་ཁ་ཐུག་ལས་ཏེ་རྒྱབ་སྐྱོར་འབད་ནི་གི་ཏེ་འབདཝ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་གཅིག་ང་བཅས་ར་ལས་འགུལ་དང་ལས་རིམ་འདི་ཚུ་ཧེ་མ་ལས་ཏེ་ཡོད་པ་ཅིན་ཏེ་འདི་ནང་ལུ་འོས་འབབ་དང་འཁྲིལ་ཏེ་གིས་སྦེ་ཏེ་རྒྱབ་སྐྱོར་ཕུལ་ཚུགས་པའི་གི་ས་གོ་ཡོད་པ་ཅིན་ང་བཅས་ཀྱིས་མ་དངུལ་གྱི་ཐོག་ལས་འབད་དེ་འབད་རུང་འདྲ་ཏེ་ཅ་ཆས་ཀྱི་ཐོག་ལས་འབད་དེ་འབད་རུང་འདྲ་དེ་ཚུ་གོ་སྐབས་དེ་ཚུ་ཏེ་ཞབས་ཏོག་དེ་ཚུ་ཕུལ་ད་ལྟོ་ཕུལ་དང་ཕུལ་བཞིན་པ་ཡོད་ཟེར་ཞུ་ནི་ལགས། དེ་བ་ཁག་ཆེཝ་ད་ཅི་ཞུ་དོ་བཟུམ་སྦེ་ཏེ་ཐད་ཀར་དུ་ད་ང་བཅས་ར་ནཱ་འབྲུག་ལུང་པ་ལུ་བཟུམ་ཅིག་འབད་བ་ཅིན་ས་གནམ་མེད་ས་མེད་ཚད་ཅིག་ལས་བརྒལ་མེད་ལགས། ད་མེདཔ་ལས་བརྟེན་ཏེ་གིས་སྦེ་ད་ག་དེམ་ཅིག་སྦེ་གཞུང་གི་ས་གླར་ཅིག་གུ་ལེན་ནི་ཨིན་ཟེར་བ་ཅིན་ད་འདི་ནང་ལུ་ང་བཅས་ར་ཏེ་གཞུང་གི་ཁ་ཐུག་ལས་ཏེ་སོ་ནམ་ལྷན་ཁག་གི་ཁ་ཐུག་ལས་ཕྱག་ལཱ་ཅིག་ག་ཅི་གནང་སྟེ་ཡོད་ཟེར་བ་ཅིན་རོགས་ང་བཅས་ས་ཆ་རྒྱལ་ཡོངས་ས་ཆ་ལྷན་ཚོགས་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཁོང་མཉམ་འབྲེལ་འབད་དེ་གིས་སྦེ་འབྲུག་རྒྱལ་ཁབ་ཀྱི་ཏེ་ང་རྫོང་ཁག་དག་པ་ཅིག་ནང་ལུ་ཏེ་གླར་ཅིག་གུ་ལེན་བཏུབ་པའི་གི་ས་གོ་ཏེ་ག་དེམ་ཅིག་འདུག་ག་དེ་ཚུ་གི་ཞིབ་འཚོལ་ཅིག་ཡང་ང་བཅས་འབད་དེ་ཡོད་ལགས། ཏེ་ཨ་ནི་གི་སྙན་ཞུ་ཅིག་ཡང་ཐོན་ཏེ་ཡོད་ལགས། དེ་ནང་ལུ་ད་ང་བཅས་ར་གི་གནད་དོན་བཞི་ག་ཅི་གུ་བཞག་སྟེ་འབད་ཡོད་ཟེར་བ་ཅིན་ད་ཧེ་མ་ར་དེ་ནང་ལུ་ཏེ་ཞིང་ཆུ་ཏེ་བཏོན་ཚུགས་པའི་གི་འོས་འབབ་འདུག་ག་མིན་འདུག་ག། ཏེ་ག་རི་ལམ་ང་བཅས་ར་སྣུམ་འཁོར་གྱི་ལམ་ལས་འབད་བ་ཅིན་ཏེ་རིང་ཐུང་ག་དེ་ཅིག་འདུག་ག་མིན་འདུག་ག། ས་གི་གྱོན་ཛ་དྲག་ག་དེ་སྦེ་འདུག་ག་མིན་འདུག་ག་དེ་ཚུ་བལྟ། དེ་ལས་ས་གི་སྤུས་ཚད་ད་དེ་ནང་ལུ་བཅུད་ག་དེ་སྦེ་ཡོད་ག་མིན་འདུག་ག་དེ་ཚུ་ག་ར་བལྟ། དེ་ལས་ས་གི་ཏེ་རྒྱ་ཚད་ག་དེམ་ཅིག་འདུག་ག། ད་དཔེ་འབད་བ་ཅིན་ས་གི་རྒྱ་ཚད་འདི་ཨེ་ཀར་གཅིག་དང་གཉིས་འབད་བ་ཅིན་འདི་ནང་ལུ་ང་བཅས་ར་གིས་འཕྲུལ་ཆས་ལག་ལེན་འཐབ་སྟེ་གིས་སྦེ་ལཱ་འབད་སྦེ་ཏེ་ཁེབ་ས་བཟོ་ཚུགས་ནི་གི་འོས་འབབ་ཅིག་མིན་འདུག་པ་ལགས། ད་ཉུང་ཤོས་ཉུང་ཤོས་ང་བཅས་ཀྱིས་ཨེ་ཀར་25ལས་ཏེ་ཡར་ཅིག་ཙམ་ཅིག་ས་གོ་ཏེ་ང་བཅས་ཨ་ནི་འདི་ཚུ་ངོས་འཛིན་འབད་དེ་གིས་སྦེ་དེ་ལས་ས་གི་གྱོན་ཛ་དྲག་ཡང་འདི་ག་རོགས་ཨིང་སྐད་ནང་འབད་བ་ཅིན་ཨ་ནི་སི་ལོཔ་ཌི་གི་རི་གི་སི་ལོཔ་ཟེར་ཨིན་པས་ལགས། ད་ནཱ་ལུ་གྱོན་ཛ་དྲག་ག་དེ་སྦེ་ཡོད་ག། ད་འདི་ཡང་ཏེ་ང་བཅས་ར་གྱོན་ཛ་དྲག་ད་ཨིང་སྐད་ནང་ཞུ་བ་ཅིན་30ཌིག་རིས་ཟེར། ད་ཨ་ནི་གི་འོག་ཏེ་མན་ཆད་ཙམ་ཅིག་འདི་ནང་ལུ་ཙམ་ཅིག་ང་བཅས་ཀྱིས་འཕྲུལ་ཆས་འདི་ཚུ་ལག་ལེན་འཐབ་བཏུབ་པས་པ་ལགས། དེ་ལས་ང་བཅས་ར་གི་ས་གི་ཏེ་མཐོ་དམན་ད་ཡར་ཨིང་སྐད་ནང་འབད་བ་ཅིན་དོ་རུང་ཨལ་ཊི་ཊུཌ་ལགས། ད་ང་བཅས་ར་2000ལས་ཡར་ཅིག་མེན་པར་མན་ཆད་འདི་ཚུ་ང་བཅས་ཀྱིས་མཐོ་ཚད་འདི་ཚུ་འདི་ནང་ལུ་གཞི་བཞག་སྟེ་གིས་སྦེ་དེ་ལས་ས་གི་བཅུད་ག་དེ་སྦེ་འདུག་ག་མིན་འདུག་ག། ཏེ་ཞིང་ཆུ་འདི་ཚུ་བཏོན་ནི་ཨིན་པ་ཅིན་འདི་ནང་ལུ་འོས་འབབ་ཅིག་འདུག་ག་མིན་འདུག་ག། ཧེ་མ་ལས་ཞིང་ཆུ་གི་མཐུན་རྐྱེན་སྦོ་ལོགས་ཁ་ལས་ཕར་ཡོད་ག་མེད་ག་འདི་ཚུ་ཡང་བལྟ་སྦེ་སྦེ་ཏེ་ང་བཅས་ཀྱིས་འདི་གི་ཏེ་གྲུབ་འབྲས་སྙན་ཞུ་ཅིག་ཡང་བཏོན་ཏེ་ཡོད་ལགས། ད་ཨ་ནི་འབདཝ་ད་ལུ་ད་རེས་ངེ་གི་ཡིག་ཚང་ནང་ལུ་རོགས་དག་པ་ཅིག་ཏེ་སྤྲོ་བ་གི་ཐོག་ལས་ཁོང་ར་གིས་ཏེ་གྲོས་འདེབས་འདི་ཚུ་འབག་སྦེ་འོངམ་ད་ལུ་ཏེ་གཙོ་བོ་ར་ང་གིས་ཏེ་ཁྱོད་ར་ས་མ་ཐོབ་ཨིན་པ་ཅིན་ཏེ་ཨ་ནི་བཟུམ་ཅིག་ང་བཅས་ཀྱིས་ནཱ་ལས་ཏེ་ཞིབ་ང་བཅས་ཀྱིས་ཏེ་ལཱ་ཅིག་འབད་དེ་གིས་སྦེ་གྲུབ་འབྲས་ཅིག་བཏོན་ཏེ་ཡོད་ཟེར་ཁོང་ལུ་འདི་ཚུ་ཡང་ཏེ་ཁོང་ལུ་ཕུལ་དོ་ཟེར་ཞུ་ནི་ལགས། ད་ཨ་ནི་བཟུམ་གྱི་རྒྱབ་སྐྱོར་འདི་ཚུ་ང་བཅས་ཀྱིས་ཕུལ་དང་ཕུལ་བཞིན་པ་ཡོད་ལགས། ལགས་སོ་ལགས་སོ། ད་ཅི་དཀའ་ངལ་གྱི་ལོ་རྒྱུས་ཐོན་འབདཝ་ད་མི་རྗེ་གིས་ཅིག་ག་ཅི་གསུངམ་སྨོ་ཟེར་བ་ཅིན་ཚོང་ལམ་འདི་ཏེ་དཀའ་ངལ་གྱི་གྲལ་ཁར་སྦེ་གསུངམ་ཨིན་པས་ཟེར། མ་གཞི་ང་བཅས་ར་གི་རྒྱལ་ཁབ་ནང་ལུ་སྡེ་ཚན་སྦོམ་སྦེ་བཟོ་སྟེ་གི་སྦེ་སོ་ནམ་ཚོང་འབྲེལ་སྦོམ་སྦེ་འབད་མི་འདི་ཆེམ་ཅིག་མེད་ལགས། རེ་རེ་གཉིས་གཉིས་ཡོད་མི་ཚུ་ཡང་ན་ཧིང་ཤིང་ཚོང་ལམ་འགྱོ་མི་བཏུབ་པས་ཟེར་གྱི་བྱ་སྐད་ཅིག་དེ་ར་ཤོར་ནི་ཡོད་ཟེར། ཨིན་རུང་སྐབས་ཅིག་ཚོང་ལམ་འགྱོ་མི་བཏུབ་པས་ཟེར་མི་བྱ་སྐད་ཤོར་མི་ཆེམ་ཅིག་མིན་འདུག་ལགས། ཡང་ཅིན་འདི་གིས་དཀའ་ངལ་ར་སེལ་ད་པས་ན་ཟེར། ཡང་ཅིན་རེ་བ་རེ་ཆེ་ར་བཟོ་སྟེ་གི་སྦེ་མི་ཚུ་ཁུ་སིམ་སི་སྦེ་སྡོདཔ་ཨིན་ན་ཟེར་གྱི་དོགས་པ་གཉིས་སྦེ་ཆགསཔ་ཨིན་པས་ཟེར་ག་ཅི་ཟེར་ནི་ལགས། ལགས། ད་དང་པ་ར་ནཱ་གི་ཐད་ཀར་ལན་སྦེ་ཞུ་འགྱོ་ཅིག་འབད་བ་ཅིན་ད་ཚོང་ལམ་གྱི་དཀའ་ངལ་འདི་མ་པ་ལས་ར་མེད་ཟེར་བ་ཅིན་འདི་ཤོབ་ཨིན་ལགས། ད་འདི་དཀའ་ངལ་འདི་ཡོད་ར་ཡོད་ཟེར་ཞུ་ནི་ལགས། ཨིན་རུང་ར་ད་འཕྲལ་ཁམས་ཅིག་ཁར་གྱི་ན་ཧིང་གཞེས་ཧིང་ཅིག་ཁར་གྱི་ནཱ་གི་ལོ་རྒྱུས་སྦེ་གསུངམ་ཨིན་པས། དེ་སྒང་ང་ར་ཡང་ད་ང་ར་གིས་ཡང་གོ་ཡི། ད་ཅི་ནཱ་ལས་ཕར་ཡང་ག་དེ་ཅིག་ཡང་ཐོན་ཡི། ད་དཔེ་ཅིག་སྦེ་འབད་བ་ཅིན་ཕྱིར་ཚོང་འཐབ་ནི་གི་དོན་ལུ་ཨིན་པས་ལགས། ད་དཔེ་ཅིག་འབད་བ་ཅིན་ང་བཅས་ར་གིས་ད་ཚལ་ལུ་ཕྱིར་ཚོང་འཐབ་ནི་གི་ད་དོན་ལུ་ཏེ་ཕྱིར་ཚོང་འཐབ་པའི་གི་ནམ་དུས་ལུ་ན་ཧིང་གཞེས་ཧིང་དེ་ཅིག་ཁར་འབད་བ་ཅིན་ད་འདི་ནང་ལུ་ད་ཚལ་ལུ་ཕྱིར་ཚོང་འཐབ་པའི་སྐབས་ལུ་ཏེ་དགོ་མི་འདི་ང་བཅས་སྒྲོམ་འདི་ཨིན་པས་ལགས། འདི་ནང་ལུ་ནད་ཡམས་ཀྱི་ཡང་སྟབས་མ་བདེཝ་ཐོན། དེ་གུ་ལུ་དུམ་གྲ་ཅིག་ང་བཅས་ར་གི་ཏེ་འཆར་གཞི་དང་ལཱ་བཀོད་སྒྲིགཔ་ད་ཡང་ཏེ་སྟབས་མ་བདེཝ་ཐོན་སོཔ་ཨིནམ་འདྲས། ཏེ་འདི་ནང་ལུ་ལོག་ཅི་ལོག་ཅི་ར་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་གནས་ཚུལ་ནང་ལས་ཕར་ཡང་ཐོན་ཡི། ཏེ་གཞན་མི་གསར་ཤོག་ནང་ལས་ཕར་ཡང་ཏེ་ང་བཅས་ར་གི་ད་ཚལ་ལུ་ཕྱིར་ཚོང་འཐབ་ནི་གི་སྒྲོམ་མ་ལང་བའི་གི་དཀའ་ངལ་ཨ་ནི་བཟུམ་ཅིག་ཏེ་ཐོན་ཡི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་འདི་ཏེ་ཀེ་བ་གི་ཡང་འདི་ནང་ལུ་སྟབས་བདེཝ་མ་བདེཝ་ཨ་ནེམ་ཅིག་ཐོན་ཡི་ཟེར་ཞུ་ནི་ལགས། ཏེ་དུས་ཅི་གི་ཐད་ཁར་ལྷོདཔ་ད་ལུ་ད་དང་པ་ང་བཅས་ར་ད་ཚལ་ལུ་གི་ཏེ་གཞི་བཞག་སྟེ་གི་སྦེ་ཞུ་དགོཔ་ཅིག་འབད་བ་ཅིན་དུས་ཅི་ང་བཅས་ར་ག་ར་གི་བསོད་བདེ་བསོད་ནམས་ཨིན་པས། ཅིག་ཟེར་ཏེ་ཅིག་ཟེར་ཏེ་ང་བཅས་ར་ད་ང་ར་གི་ལྷན་ཁག་འོག་ལུ་ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་ཏེ་འདི་ནང་ལུ་ཕྱག་ལཱ་གནང་མི་དང་འབྲེལ་བ་ཡོད་པའི་གི་ཏེ་གཙུག་སྡེ་འདི་ཚུ་གིས་ཏེ་ཕྱག་ལཱ་མ་བཏུབ་བཏུབ་སྦེ་གནང་མི་གི་ཏེ་འབྲས་བུ་བཟུམ་ཅིག་སྦེ་ཏེ་ང་ར་གིས་ཏེ་དེ་སྦེ་ཆ་བཞག་དོ་ཟེར་ཞུ་ནི་ལགས། ད་དུས་ཅི་གི་ཐད་ཁར་ལྷོདཔ་ད་ལུ་ཏེ་ཚལ་ལུ་གི་ཏེ་སྒྲོམ་མ་ལང་ལོ་ཟེར་འདི་ཚུ་ཏེ་གནས་ཚུལ་ནང་ཡང་ཏེ་ང་ར་གིས་ཡང་ཏེ་གནམ་མེད་ས་མེད་མཐོང་ཡང་མ་མཐོང་ཏེ་ནི་ཏེ་གོ་ཡང་མ་གོ་ཟེར་ཞུ་ནི་ལགས། ཏེ་ང་ར་གི་ཁ་ཐུག་ལས་འདི་ཚ་གྱང་ཐེབས་ཅིག་འབག་སྟེ་གི་སྦེ་ང་ར་གིས་ཡང་ཏེ་མར་ཏེ་ཚལ་ལུ་ཕྱིར་ཚོང་འཐབ་ས་གི་ས་གོ་ནང་ལས་ཕར་འགྱོ་མེན་ཟུག་བཏབ་སྦེ་སྦེ་ང་ར་ཏེ་སྒྲོམ་འདི་ཚུ་ག་དེ་ལང་མས་ག་མི་ལང་མས་ག་ཟེར་ཨ་ནི་ཅིག་ཡང་དྲིས་ཡི་ལགས། ཏེ་དེ་བ་ཁག་ཆེཝ་ང་ར་གི་ད་ལྷན་ཁག་གི་འོག་ལུ་ལས་ཁུངས་ཏེ་ལས་ཁུངས་ནང་ལུ་ཕྱག་ལཱ་གནང་མི་ཆ་རོགས་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་ཧེ་མ་ལས་ར་སྔོན་འགོག་གི་ཕྱག་ལཱ་འདི་ཚུ་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས་ཏེ་འཆར་གཞི་འདི་ཚུ་བསྟར་སྤྱོད་འབད་བའི་གི་གྲུབ་འབྲས་ཅིག་ཨིན་པས་ཟེར་ཞུ་ནི་ལགས། དཔྱེ་ཅིག་སྦེ་ཞུ་བ་ཅིན་ད་ཚལ་ལུ་ཚོང་སྒྱུར་འཐབ་ནི་གི་ད་དུས་ཡུན་འདི་མ་རན་པའི་གི་ཧེ་མ་ཟླཝ་གསུམ་གྱི་ཧེ་མ་ཁོང་གི་ཁ་ཐུག་ལས་འབྲེལ་བ་ཡོད་པའི་གི་ད་ཕྱིར་ཚོང་འཐབ་མི་གི་རོགས་ཚོང་འབྲེལ་པ་འདི་ཚུ་དང་དེ་བཟུམ་སྦེ་ང་བཅས་ར་ནཱ་རྒྱལ་ཁབ་ནང་གི་ཏེ་གཙུག་སྡེ་སོ་སོ་དང་གཅིག་ཁར་མཉམ་འབྲེལ་འབད་དེ་གི་སྦེ་སྒེར་གྱི་ནང་ལུ་ཕྱག་ལཱ་གནང་མི་དཔེ་འབད་བ་ཅིན་ཤིང་དྲ་ཁང་དང་ཤིང་བཟོ་གྲྭ་ཁང་གི་མི་ཧ་ལམ་རོགས་ཁོང་གྲངས་ཁ་འབད་བ་ཅིན་30་དེ་ཅིག་དང་གཅིག་ཁར་ལུ་ཏེ་གསུང་གྲོས་ལོག་ཅི་ལོག་ཅི་གནང་། དེ་ལས་སྒྲོམ་གྱི་ཏེ་ཁེ་གུ་ད་སྒོ་ཁྱུད་ག་དེམ་ཅིག་དགོཔ་ཨིན་ན་འདི་ཚུ་ཡང་ཏེ་ཁོང་ལུ་ཁོང་ང་འབད་དེ་གི་སྦེ་ཏེ་འདི་ནང་ལུ་ཏེ་ང་ར་ལུ་ཁོང་གི་ཁ་ཐུག་ལས་སྙན་ཞུ་ལྷོད་དོ་བཟུམ་ཅིག་འབད་བ་ཅིན་ཧ་ལམ་ཆིངས་ཡིག་ཡང་ཁོང་གིས་15་དེ་རེ་ཏེ་འདི་ནང་ལུ་མཚན་རྟགས་བཀོད་དེ་གི་སྦེ་ལཱ་འབད། དེ་བ་ཁག་ཆེཝ་ཅིག་ཏེ་ཁག་ཆེ་ཤོས་ཆེ་ཤོས་ང་བཅས་ར་ཏེ་བདེ་སྲུང་གི་ཏེ་བདེ་སྲུངཔ་འདི་ཚུ་གི་ཁ་ཐུག་ལས་སྦེ་ཡང་ཏེ་འདི་ནང་ལུ་ཁོང་གིས་ཡང་བཅའ་མར་གཏོགས་ཏེ་གི་སྦེ་ད་རེས་ཚལ་ལུ་གི་སྒྲོམ་འདི་ཚུ་བཟོ། ཏེ་ཧེ་མ་ཁོང་ར་ཕྱིར་ཚོང་འཐབ་མི་འདི་ཚུ་གིས་ཁོང་ང་འདི་ཧ་ལམ་འབུམ་གསུམ་ལྷགཔ་ཅིག་འབད་ནུག། འགྲུལ་གྱི་འགྲུལ་གྱི་དང་ཤུལ་ལས་འབད་སྒང་ལས་ཏེ་ང་བཅས་ར་ད་མཇུག་མཐའ་མཇུག་ལུ་ཏེ་དགོཔ་འདི་ཧ་ལམ་སྒྲོམ་ཏེ་འབུམ་དྲུག་ལྷགཔ་ཅིག་ཐོན་ནུག་ལགས། ཏེ་ཁོང་རའི་ཁ་ཐུག་ལས་ད་རེས་ང་བཅས་ར་ཤིང་བཟོ་གྲྭ་ཁང་30་དེ་ཅིག་དང་དེ་ལས་བདེ་སྲུང་གི་ཏེ་བདེ་སྲུངཔ་འདི་ཚུ་ཁོང་ག་ར་བསྡོམས་སྦེ་འབདཝ་ད་ལུ་ཏེ་མ་དངུལ་ཡང་ཧ་ལམ་ཏེ་ས་ཡ་80་དེ་ཅིག་གནས་པའི་གི་ཏེ་སྒྲོམ་འདི་ཚུ་བཟོ་སྦེ་སྦེ་ཏེ་ཁེབ་ས་འདི་ཚུ་བཟོ་ཚུགས་ནུག་ཟེར། ད་ཀེ་བ་གི་ཐད་ཁར་ལྷོདཔ་ད་ལུ་འདི་ནང་ལུ་གཅིག་ལས་འབདན་ཏེ་ང་བཅས་ར་དུས་ཅི་མི་གི་ང་བཅས་ར་མི་སེར་ཁོང་ར་གི་ཁ་རྗེ་བསོད་ནམས་ཨིན་པས། ཏེ་གཅིག་ལས་འབདན་ཏེ་ང་བཅས་ར་དོ་རུང་ལྷན་ཁག་གི་ཁ་ཐུག་ལས་འདི་ནང་ལུ་མཐུན་རྐྱེན་འདི་ཚུ་ད་ཅི་གོང་ལུ་ཞུ་དོ་བཟུམ་སྦེ་བསིལ་མཛོད་ཁང་འདི་ཚུ་ས་གནས་ཐེམ་ཐད་ཁར་ལས་ཕར་རྐྱབ། ཏེ་ཨ་ནི་སྦེ་ཞབས་ཏོག་འདི་ཚུ་ཕུལ་ནི་འདི་གིས་ཨིན་ན། ད་དཔེ་འབད་བ་ཅིན་ཏེ་ང་བཅས་ར་ཕར་སྒང་སྟེང་ལུ་ཡོད་མི་གི་ད་ཏེ་ཚོང་འབྲེལ་གྱི་ཏེ་འདི་ནང་ལུ་མཐུན་རྐྱེན་ཅིག་བཟོ་སྟེ་ཡོད་པས་ལགས། ཨིང་སྐད་ནང་འབད་བ་ཅིན་Potato Trade Facilitation Center ཟེར། འདི་ནང་ལུ་ག་ཅི་འབད་འོང་ཟེར་བ་ཅིན་ད་ང་བཅས་ར་ཀེ་བ་འདི་ཚུ་འདི་ནང་ལུ་ལྷོད་པའི་སྒང་ལས་ཏེ་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་ཏེ་འདི་ནང་ལུ་ཆུ་འཁྱུ་ནི་ལོ་དེ་ལས་ལེགས་ཤོམ་སྦེ་སྐམ་སྟེ་གི་སྦེ་དེ་ལས་ཏེ་ཕར་དེད་དེ་གི་སྦེ་ལེགས་ཤོམ་སྦེ་བཟོ་སྟེ་གི་སྦེ་ཏེ་གོང་ཚད་ཏེ་མ་བཏུབ་བཏུབ་སྦེ་ཐོབ་སྦེ་སྦེ་ཏེ་འདི་ནང་ལུ་ ཨིན་ཡང་ཏེ་ཡོངས་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་ད་རིན་བསྡུར་འདི་ཚུ་འབད་ནི་ཡོད་པས་ལགས། ད་ཨ་ནི་ནང་ལས་ཡང་ཏེ་ཏི་རུ་མ་ཁོང་གིས་ད་ཧ་ལམ་མ་དངུལ་འདི་ཚུ་ཡང་མ་བཏུབ་བཏུབ་སྦེ་བཟོ་ཚུགས་པའི་གི་ཏེ་འདི་ནང་ལུ་གནས་ཚུལ་འདི་ཚུ་གོཝ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཅིག་དུས་ཅི་ང་བཅས་ར་ཀེ་བ་གི་ཐད་ཁར་ལྷོདཔ་ད་ལུ་ཧེ་མ་ད་ལྟོ་ཚུན་ཚོད་ཏེ་ད་རེས་བཟུམ་གྱི་དུས་ཅི་བཟུམ་གྱི་གོང་ཚད་ཡང་ཏེ་མ་ཐོབ་པའི་གི་ལོ་རྒྱུས་ཡང་ཏེ་ཨ་ནི་ཅིག་སླབ་སྟེ་ད་རེས་གནམ་མེད་ས་མེད་ལེགས་ཤོམ་འགྱོ་བཏུབ་པའི་གི་ཏེ་ཨ་ནི་གནས་ཚུལ་ཅིག་སྦེ་སླབ་སྟེ་ལགས། ཏེ་ང་བཅས་ར་གི་ཁ་ཐུག་ལས་འབད་བ་ཅིན་གཅིག་ཟེར་མི་སེར་ཁོང་ར་གི་ཁ་རྗེ་བསོད་ནམས་ཨིན་པས། གཉིས་པ་ཟེརཝ་ད་ལུ་ཏེ་དུས་ཅི་གི་ནང་ལུ་ཏེ་ང་བཅས་ར་གི་གོ་རྟོགས་བཟུམ་སྦེ་འབད་བ་ཅིན་ཏེ་ང་བཅས་ར་གི་ཁྱིམ་ཚང་རྒྱ་གར་དང་ཏེ་ཕར་བལ་པོ་ལས་ཕར་ཏེ་ཀེ་བ་གི་ཐོན་སྐྱེད་ལེགས་ཤོམ་སྦེ་ཐོན་མ་བཏུབ་ལས་བརྟེན་ཏེ་གིས་སྦེ་དུས་ཅི་ང་བཅས་ནང་ལུ་གོང་ལེགས་ཤོམ་འགྱོཝ་ཨིནམ་འདྲས་ཟེར་བའི་གི་ཏེ་དེ་སྦེ་ཏེ་བསམ་འཆར་འདི་ཚུ་སྐྱེ་མི་ཡང་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་ཨིན་ལགས། ད་ལྟོ། བཀའ་དྲིན་ཆེ། ལགས། ད་ཚོང་ལམ་གྱི་སྟབས་མ་བདེཝ་སེལ་ནི་གི་དོན་ལུ་ད་རེས་ཞལ་བཞུགས་པའི་གི་གཞུང་གི་དམིགས་བསལ་གྱི་གཙོ་རིམ་ཅིག་ག་ཅི་འོང་ཡི་ཟེར་བ་ཅིན་པ་རའིསི་གེ་རན་ཊི་ཟེར། ལགས། གོང་ཚད་འགན་ལེན་འབད་དེ་གིས་སྦེ་སྲིད་བྱུས་ཅིག་འདི་ལག་ལེན་འཐབ་ནི་ཨིན་པས་གསུངས་ཡི་ཟེར། ལགས། དེ་ཅིག་ལག་ལེན་འཐབ་ཚུགས་ཅི་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ཨིན་ལགས། ང་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་ནཱ་སྟབས་མ་བདེཝ་སྦོམ་ཤོས་འདི་ཏེ་སོ་ནམ་གྱི་ཏེ་ཐོན་སྐྱེད་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་མ་བཏུབ་པའི་གི་དཀའ་ངལ། ད་ནཱ་ནང་ལུ་ཏེ་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ཐབས་ལམ་ལེ་ཤ་བཏོན་ཡོད་པའི་གི་ནང་གསེས་ལས་གཅིག་འདི་གོང་ཚད་འགན་ལེན་གྱི་ཏེ་ལས་རིམ་ཅིག་ཨིང་སྐད་ནང་འབད་བ་ཅིན་པ་རའིསི་གེ་རན་ཊི་སི་ཀིམ་ཟེར་སྨོ་ལགས། ད་འདི་ང་བཅས་ར་གི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ནང་ལས་ཏེ་ལས་རིམ་གཙོ་ཆེན་ཅིག་སྦེ་འདི་ཨིན་ཟེར་ཞུ་ནི་ལགས། འདི་ནང་ལུ་མ་དངུལ་འདི་ཚུ་ཡང་ཏེ་ང་བཅས་ར་ཏེ་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ནང་ལས་ཏེ་བགོ་བཀྲམ་འབད་དེ་ཡོད་ལགས། ཏེ་ལག་ལེན་འཐབ་ནི་གི་ཐད་ཁར་ལྷོདཔ་ད་ལུ་འདི་བསྟར་སྤྱོད་འབད་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གཞུང་དབང་གི་ཏེ་ལས་སྡེ་གཉིས་ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་དང་ཏེ་སོ་ནམ་འཕྲུལ་ཆས་ལས་འཛིན་ཟེར་ཁོང་གཉིས་ཀྱིས་ཏེ་བརྒྱུད་དེ་གིས་སྦེ་ང་བཅས་ཀྱིས་ཏེ་ལག་ལེན་འཐབ་ནི་ཨིན་ཟེར་ཞུ་ནི་ལགས། ད་འདི་གི་སྐོར་ལས་མ་པ་ང་ར་གི་ཁ་ཐུག་ལས་ན་ཧིང་ཏེ་སློབ་དཔོན་ཁྱོད་ར་གི་ལས་རིམ་ནང་ཨིན་ན་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ལས་རིམ་ཅིག་ནང་ལུ་ར་ཨིན་ལགས། ད་ང་ར་གི་ཁ་ཐུག་ལས་ད་གོང་ཚད་འགན་ལེན་གྱི་ལས་རིམ་ཟེར་མི་འདི་ག་ཅི་བཟུམ་ཅིག་སྦེ་དགོ་ནི་སྨོ་ཟེར་བ་ཅིན་ཟེར་ད་འདི་གི་ཏེ་འགྲེལ་བཤད་ཡང་ཏེ་ང་གིས་ཕུལ་ཡི་ཟེར་ཞུ་ནི་ལགས། དེ་ཡང་བསྐྱར་དྲན་གསོ་བཟུམ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ལགས། ད་གོང་ཚད་འགན་ལེན་གྱི་ལས་རིམ་འདི་ཨིང་སྐད་ནང་འབད་བ་ཅིན་རུང་སི་པེ་ཤལ་པར་པོསི་ཝེ་ཀལ་ཟེར་ད་རུང་དཔལ་འབྱོར་གྱི་ཁྱད་ཆོས་འདི་ཚུ་གི་ཏེ་འདི་ནང་ལུ་རིག་པ་གི་ཐོག་ལས་སྦེ་བརྩམས་གནང་མི་གི་ཐབས་ལམ་ཐབས་བྱུས་ཅིག་ཨིན་པས་ལགས། ད་འདི་གིས་ག་ཅི་ལུ་ཕན་ཐོགས་ནི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་བཟུམ་མའི་གི་ད་ས་གོ་ནང་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་ཐོན་སྐྱེད་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་ནི་མེད་པའི་གི་ས་གོ་ད་ཨ་ནི་གི་འདི་ལས་བརྟེན་ཏེ་གིས་སྦེ་ཏེ་ཚོང་ལམ་ལེགས་ཤོམ་སྦེ་འགྱོ་མ་བཏུབ་པའི་གི་སྐབས་ལུ་ཏེ་ང་བཅས་ར་ཁྲོམ་ཁ་ལུ་འདི་ཐོན་སྐྱེད་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་བཅུག་ནི་གི་ཏེ་སེམས་ཤུགས་བསྐྱེད་བཅུག་ནི་གི་ཏེ་ང་བཅས་ར་གོང་ཚད་ཀྱི་ཐོག་ལས་འབད་རུང་འདི་ནང་ལུ་ཏེ་རན་ཏོག་ཏོ་སྦེ་ང་བཅས་ར་ད་ལོངས་སྤྱོད་མི་འདི་ཚུ་ཡང་ཏེ་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་སྦེ་བཟོ་ནི་གི་ཐབས་ལམ་ཅིག་ཨིན་པས་ལགས། ཐབས་བྱུས་ཅིག། ད་ཨ་ནི་འབདཝ་ད་ད་རེས་ང་བཅས་ར་གི་ནཱ་ཏེ་ང་བཅས་ཀྱི་ལས་རིམ་ད་གོང་ཚད་འགན་ལེན་གྱི་ལས་རིམ་ནང་ལུ་ཏེ་ད་ང་བཅས་ར་གི་ད་ལོ་ཐོག་འབད་བ་ཅིན་དྲུག་དེ་ཅིག་དང་དེ་ལས་སྒོ་ནོར་གྱི་ཐོན་སྐྱེད་འབད་བ་ཅིན་གསུམ་དེ་ཅིག་བསྡོམས་ཀྱིས་དགུ་དེ་ཅིག་ཏེ་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ད་གནས་ཚད་བཟུམ་ཅིག་སྦེ་ལགས། ད་ད་རེས་ཚུན་ཚོད་ཀྱི་བར་ན་ལུ་ཏེ་གནས་ཚུལ་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ད་འབྲུག་སྒོ་ནོར་གོང་འཕེལ་ལས་འཛིན་གྱི་ཁ་ཐུག་ལས་ཏེ་སྒོ་ནོར་དང་འབྲེལ་བའི་གི་ད་ཐོན་སྐྱེད་འདི་ཚུ་ཁོང་ར་གི་ཁ་ཐུག་ལས་ཉོ་ཞིནམ་ད་ལས་ཏེ་ང་བཅས་ར་བཀྲམ་སྤེལ་འབད་དེ་གིས་སྦེ་ད་མི་སེར་ལུ་ད་འདི་ནང་ལུ་ཁོང་ར་གིས་ད་ལཱ་འདི་རྩ་འགེངས་ཏེ་འབད་དེ་གིས་སྦེ་ད་གྲུབ་འབྲས་འདི་ཚུ་ཐོན་མི་འདི་ཚུ་ལུ་ཏེ་ཁོང་ར་གི་ཁ་ཐུག་ལས་རེ་བ་བསྐྱེད་དོ་བཟུམ་སྦེ་ཏེ་གོང་ཚད་ཅིག་ཏེ་རིན་ཅིག་ཐོབ་ཚུགས་པའི་གི་འོང་འབབ་ཅིག་བཟོ་ཚུགས་པའི་གི་གོ་སྐབས་ཅིག་ཕུལ་དོ་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་ང་བཅས་ར་ད་ལོངས་སྤྱོད་མི་འདི་ཚུ་ད་ཉོ་སྦེ་སྦེ་ཏེ་འདི་ནང་ལུ་སྒོ་ནོར་གྱི་ཐོན་སྐྱེད་བཟའ་མི་འདི་ཚུ་ལུ་བཟུམ་ཅིག་འབད་བ་ཅིན་ཁོང་ལུ་ཏེ་གོང་ཚད་གནམ་མེད་ས་མེད་ཏེ་མཐོ་ཤོས་སྦེ་མེན་པར་རན་ཏོག་ཏོ་ཅིག་ཁོང་གིས་ཏེ་འབད་ཚུགས་མི་ཅིག་ཨ་ནི་ཅིག་ཕུལ་ནི་གི་གོ་སྐབས་ཅིག་ང་བཅས་ཀྱིས་ཐབས་ལམ་ཅིག་སྒྲིག་སྟེ་ཡོད་ལགས། ད་འདི་གི་གནས་ཚད་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ཅིག་ང་བཅས་ཀྱིས་ད་བྱ་ཤ་ཨིན་པས་ལགས། བྱ་ཤ་གི་ཐད་ཁར་ལྷོདཔ་ད་ལུ་ད་རེས་ཚུན་ཚོད་ཀྱི་བར་ན་ལུ་ལགས་ཡོངས་བསྡོམས་ཧ་ལམ་ཀེ་ཇི་776,000ལྷགཔ་ཅིག་ཏེ་ང་བཅས་ར་ཁོང་ར་གི་ཁ་ཐུག་ལས་བསྡུ་ལེན་འབད་དེ་གིས་སྦེ་ང་བཅས་ར་ཁྲོམ་ཁ་ལུ་ཏེ་ད་བཀྲམ་སྤེལ་ཏེ་འབད་ཚུགས་ནུག་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཕག་ཤ་དང་དེ་ལས་ཏེ་ཉ་གི་དེ་ཚུ་འབདཝ་ད་ལུ་ཡོངས་བསྡོམས་ཧ་ལམ་གཞུང་གི་ཁ་ཐུག་ལས་འདི་ནང་ལུ་ཏི་རུ་ཡང་ས་ཡ་ཏེ་70 དེ་ཅིག་ཏེ་ཨ་ནེམ་ཅིག་ཏེ་འདི་ནང་ལུ་རྒྱབ་སྐྱོར་སྦེ་ཕུལ་ཏེ་ཡོད་ཟེར། དེ་ལས་ཅིག་ད་ང་བཅས་ར་སོ་ནམ་གྱི་ཐོན་སྐྱེད་ཀྱི་ལོ་ཐོག་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་གི་གོང་ཚད་འགན་ལེན་གྱི་ལས་རིམ་འདི་ནང་ལུ་མ་གཞི་གི་འདི་ལོ་ཐོག་གི་རིགས་ཏེ་དྲུག་དེ་ཅིག་ཡོད་པས་ལགས། ཨིན་རུང་ར་ དུས་ཅི་གི་ནང་ལུ་འབད་བ་ཅིན་ཏེ་ལོ་ཐོག་འབྲུ་བཞི་དེ་ཅིག་ང་བཅས་ཀྱིས་བསྡུ་ལེན་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ཡོངས་བསྡོམས་འདི་ནང་ལུ་ད་མེ་ཊིག་ཊོན་916དེ་ཅིག་ཏེ་ལོ་ཐོག་ཡང་ཏེ་འདི་ནང་ལུ་ང་བཅས་ར་གི་རས་དང་ཀ་དེ་ལས་གེ་ཛ་དང་ཏེ་ཨ་ཞེ་ཧེ་ཅུམ་ཟེར་ཀི་ནུ་ཝ་ཟེར་ཨ་ནི་བཞི་བསྡུ་ལེན་འབད་དེ་གི་སྦེ་ང་བཅས་ད་སོ་ནམ་འཕྲུལ་ཆས་ལས་འཛིན་གྱི་ཁ་ཐུག་ལས་ད་ལྟོ་འདི་ནང་ལུ་ང་བཅས་ར་ཁྲོམ་ཁ་ལུ་འབག་འོང་སྟེ་གི་སྦེ་ཏེ་ལོངས་སྤྱོད་མི་འདི་ཚུ་ལུ་འདི་ཕུལཝ་ཨིན་པས་ཟེར་ཞུ་ནི་ལགས། ལགས་སོ། འདི་ནང་ལུ་མ་དངུལ་གྱི་ཐོག་ལས་འབད་བ་ཅིན་ཧ་ལམ་ཏེ་ས་ཡ་42དེ་ཅིག་དང་དེ་གི་ཁེ་ཕན་འདི་ང་བཅས་ར་མི་སེར་སོ་ནམ་པ་ཧ་ལམ་1600དེ་ཅིག་ལུ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནུག་ཟེར། ལགས། དཔལ་འབྱོར་ལྷན་ཐབས་ཀྱི་ཆ་ཤས་སྦེ་ལག་ལེན་འཐབ་སྟེ་གི་སྦེ་ཕན་ཐོགས་ཨིན་པས་ཟེར། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱི་ཕན་ཐོགས་དང་གནོད་པ་གི་སྐོར་ལས་ང་མི་ཞུ་ཟེར། ཨིནམ་ད་ལུ་ད་རེས་དཔལ་འབྱོར་ལྷན་ཐབས་ལས་རིམ་ནང་ལུ་སོ་ནམ་དང་སྒོ་ནོར་གྱི་ལས་སྡེ་ནང་སྐྱིན་འགྲུལ་ལེན་མི་ཚུ་གིས་ཉོགས་བཤད་ཅིག་ག་ཅི་ཞུཝ་སྨོ་ཟེར་བ་ཅིན་ནཱ་ཉ་ཉོ་འདི་མི་རྗེ་ལུ་ཞུ་དགོ་ནི་མས་ཟེར། ལྷན་ཁག་གི་དབུ་ཁྲིདཔ་ནང་མི་རྗེ་འབདཝ་ལས་བརྟེན་ཡོདཔ་ཅིག་3000 4000མ་ལངམ་ཅིག་གིས་ཞུ་ཡིག་ཕུལཝ་ད་ལུ་ཏེ་ཡོདཔ་ཅིག་800ལྷགཔ་ཅིག་ཆ་མེད་འགྱོ། 700ལྷགཔ་ཅིག་དེ་ཚུ་ངོས་འཛིན་གནང་སྟེ་གི་སྦེ་ངོས་ལེན་གནང་སྟེ་གི་སྦེ་ཏེ་སྐྱིན་འགྲུལ་གནང་འབདཝ་ད་ལུ་ཡོདཔ་ཅིག་བརྒྱ་ཆ་ལས་83དེ་ཅིག་འོང་པ་ཅིན་81དེ་ཅིག་ད་ལྟོ་དབྱེ་ཞིབ་རེ་འབད་བའི་སྒང་81དེ་ཅིག་ཆ་མེད་81དེ་ཅིག་ཨ་ནི་སྦེ་འགྱོ་འབདཝ་ད་ཆ་མེད་གནམ་མེད་ས་མེད་འགྱོཝ་ཨིན་པས་ཟེར། ང་བཅས་མི་སེར་གནམ་མེད་ས་མེད་མགུ་འཐོམ་དོ་ཟེར་ཉ་ཉོ་བརྡུང་མི་ལེ་ཤ་ཅིག་ར་འདུག་ལགས། ཨིན་རུང་ད་ལྟོ་འགོ་བཙུགས་འབད་འཕྲོ་འབད་འབདཝ་ད་ལུ་བཅོ་ཁ་རྐྱབ་ནི་གི་གོ་སྐབས་འདུག་པ་ལགས། དེ་ཚུ་དང་པ་ཅིག་ངོས་ལེན་ཅིག་ག་དེ་སྦེ་ཡོད་ག་ཟེར་མགུ་འཐོམ་སི་སི་འགྱོཝ་མས། མི་ཐོབ་པས། ང་བཅས་ཆ་མེད་འགྱོ་དོ་ཟེར་མི་ལུ་ངོས་ལེན་ཅིག་ག་དེ་སྦེ་གནང་ནི་སྨོ་ཟེར་མི་ཅིག་དང་ཅིག་འདི་ནང་ལས་ཕར་ལེགས་བཅོས་ཅིག་ག་དེ་སྦེ་ར་གནང་དོ་ག་ཟེར་མི་ཅིག་ཨ་ནི་གཉིས་གུ་མི་རྗེ་གི་མཇུག་གི་གསུང་ལན་ཅིག་ཨ་ནི་བཀའ་དྲིན་བསྐྱང་དགོ། ལགས། ལགས། སློབ་དཔོན་ཚུ་ཁྱོད་ར་གིས་ད་ལྟོ་ཏེ་ཞུ་མི་འདི་བདེན་ཟེར་ཞུ་ནི་ལགས། ཏེ་ད་རེས་ཚུན་ཚོད་ཀྱི་བར་ན་ལུ་ཏེ་ད་རེས་ཚུན་ཚོད་ཀྱི་ཟེར་རུང་མ་པ་ང་བཅས་ར་གི་ཁོང་གི་ཞུ་ཚིག་འདི་ཚུ་བཙུགས་ནི་གི་ཏེ་དུས་ཚོད་འདི་འབད་བ་ཅིན་ཚེས་གྲངས་འདི་འབད་བ་ཅིན་ན་ཧིང་དབྱིན་ལོ་2024དབྱིན་ཟླ་12པའི་གི་ཏ་རིག་31ཚུན་ཚོད་ཨིན་ཟེར་ཞུ་ནི་ལགས། ཨ་ནེམ་ཅིག་ཚུན་ཚོད་ཀྱི་བར་ན་ལུ་བསྡོམས་ཀྱིས་ད་ཞུ་ཚིག་བཙུགས་མི་འདི་3247དེ་ཅིག། ཏེ་ཨ་ནཱ་ལས་ད་རེས་ཚུན་ཚོད་ཀྱི་གནས་ཚད་བཟུམ་ཅིག་འབད་བ་ཅིན་ཧ་ལམ་700ལྷགཔ་ཅིག་ཁྱོད་ར་ད་ཧ་ལམ་800ལང་མ་ལང་ཅིག་ཏེ་འདི་ནང་ལུ་ཆ་འཇོག་གྲུབ་སྟེ་གི་སྦེ་ཕུལ་ནུག་ཟེར། ཏེ་ལྷག་མཇུག་ཡོད་མི་འདི་ཏེ་ཧེ་མ་ལྷོད་མི་འདི་ཚུ་ཧེ་མ་དང་ཤུལ་མ་ལྷོད་མི་འདི་ཚུ་ཤུལ་མ་སྦེ་ཁོང་གིས་ད་ལྟོ་ལེགས་ཤོམ་སྦེ་དབྱེ་ཞིབ་འདི་ཚུ་འབད་སྒང་འདུག་ཟེར། ཏེ་ད་ལྟོ་ད་རེས་ནཱ་གི་ལས་རིམ་བརྒྱུད་དེ་གི་སྦེ་ང་བཅས་ར་འབྲུག་མི་ཡོངས་ལུ་གནས་ཚུལ་བཟུམ་ཅིག་སྦེ་ཞུ་དོ་ཟེར་ཞུ་ནི་ལགས། ད་གཉིས་པ་ནཱ་གི་ད་དྲི་བ་གི་དབྱེ་རིམ་གཉིས་པ་གི་ནང་ལུ་འབད་བ་ཅིན་འདི་ནང་ལུ་སྟབས་བདེཝ་མ་བདེཝ་བྱུང་མི་གི་སྐོར་ལས་ཏེ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ནང་ལུ་ཏེ་ཉོགས་བཤད་འདི་ཚུ་ཡོད་པའི་གི་ལོ་རྒྱུས་སྦེ་ཨིན་པས་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ང་ར་གི་ཁ་ཐུག་ལས་འདི་ལགས། ད་ང་བཅས་ར་ལས་རིམ་ག་ཅི་ར་བརྩམས་ཏེ་འབད་རུང་ཏེ་ལས་སྣ་ག་ཅི་ར་བརྩམས་ཏེ་འབད་རུང་ཚར་གཅིག་གུ་ཏེ་གནམ་མེད་ས་མེད་ཏེ་རབ་སྦེ་ལེགས་ཤོམ་སྦེ་ཏེ་འགྱོ་ཚུགས་མི་གཅིག་དང་གཉིས་མ་གཏོགས་ཅིག་པོ་ལེ་ཤ་སྦེ་མིན་འདུག་ཟེར་ཞུ་ནི་ལགས། འདི་ནང་ལུ་ང་བཅས་ར་གི་ཁ་ཐུག་ལས་ཏེ་དམིགས་གཏད་འདི་གནམ་མེད་ས་མེད་ལེགས་ཤོམ་སྦེ་བསྐྱེད་དེ་གི་སྦེ་ཏེ་ལེགས་ཤོམ་སྦེ་བརྩམས་ཅི། ཨིན་རུང་ར་དུམ་གྲ་རེ་སྟབས་བདེཝ་མ་བདེཝ་འདི་བྱུང་ཡི་ཟེར་ཞུ་ནི་ལགས། འདི་ང་གིས་ད་ཁས་ལེན་འབད་འོང་ཟེར་ཞུ་ནི་ལགས། ད་འདི་ཨིནམ་ལས་བརྟེན་ཏེ་གི་སྦེ་ད་ང་བཅས་ར་ལས་རིམ་འདི་འགོ་བཙུགས་པའི་གི་ནམ་དུས་ལུ་འབད་བ་ཅིན་འདི་ནང་ལུ་བཅའ་མར་གཏོགས་ནི་ཨིན་མི་གི་ད་ང་བཅས་ར་གོ་སྐབས་འདི་ང་བཅས་ར་གི་དངུལ་ཁང་དང་དངུལ་འབྲེལ་གྱི་ཏེ་གཙུག་སྡེ་ག་ར་ལུ་གོ་སྐབས་འདྲན་འདྲ་སྦེ་ཕུལ་ནི་ཟེར་སླབ་སྦེ་ཏེ་ང་བཅས་ར་གི་གཞུང་གི་ཁ་ཐུག་ལས་དེ་སྦེ་ཏེ་ཕུལ་ཡི་ཟེར་ཞུ་ནི་ལགས། ད་ང་བཅས་ར་མི་སེར་གྱི་ཁ་ཐུག་ལས་འབད་དེ་འབད་རུང་ར་འདི་སྒང་འགོ་བཙུགས་པའི་གི་སྐབས་ལུ་ཏེ་སྐྱིན་འགྲུལ་འདི་འབད་བ་ཅིན་ད་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱིན་འགྲུལ་འདི་འབད་བ་ཅིན་ཏེ་དངུལ་ཁང་ག་ཏེ་ནང་འགྱོ་སྟེ་འབད་རུང་ཐོབ་ཚུགས་ཟེར་སླབ་སྦེ་ཏེ་གསལ་བསྒྲགས་ཡང་འབད་ཡི་ཟེར་ཞུ་ནི་ལགས། ཨིནམ་ད་ལུ་དུམ་གྲ་ཅིག་ང་བཅས་ར་གི་ཁ་ཐུག་ལས་རེ་བ་བསྐྱེད་དོ་བཟུམ་སྦེ་འགྱོ་མ་ཚུགས་ཟེར་ཞུ་ནི་ལགས། ཏེ་དང་རོགས་དངུལ་འབྲེལ་དངུལ་ཁང་ལ་ལུ་ཅིག་ནང་ལུ་ཁོང་ར་གི་ཚ་གྱང་དང་ཁོང་ར་གི་སྟབས་བདེཝ་མ་བདེཝ་ཉེན་ཁ་འདི་ཚུ་གཟིགས་གཟིགསཔ་ད་ཏེ་ཁོང་གི་ཁ་ཐུག་ལས་ཡང་ཏེ་འདི་ནང་ལུ་གནམ་མེད་ས་མེད་སྤྲོ་བ་ཅིག་བསྐྱེད་མ་ཚུགས་ཟེར་ཞུ་ནི་ལགས། ད་དེ་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ར་གི་ཁ་ཐུག་ལས་ལོག་སྟེ་ར་ལེགས་བསྒྱུར་འབད་དེ་གི་སྦེ་ཏེ་གསུང་གྲོས་འདི་ཚུ་ཡང་ཞིབ་ཞིབ་སྦེ་ལོག་ཅི་ལོག་ཅི་གནང་། ཏེ་འབྲེལ་བ་ཡོད་མི་གི་གཙུག་སྡེ་དང་འགོ་དཔོན་འདི་ཚུ་ཏེ་གཅིག་ཁར་གསུང་གྲོས་གནང་སྟེ་གི་སྦེ་ཏེ་འདི་གི་ཤུལ་ལས་མཇུག་མཐའ་མཇུག་ལུ་ང་བཅས་ཀྱིས་ད་འབྲུག་གོང་འཕེལ་དངུལ་ཁང་བརྒྱུད་དེ་གི་སྦེ་ཕུལ་ནི་ཨིན་ཟེར་ཏེ་ཨ་ནི་སྦེ་ཐག་བཅད་ཅི་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ར་གིས་ལེགས་བཅོས་འབད་བའི་གི་ད་ལོ་རྒྱུས་སྦེ་ད་ལྟོ་གནས་ཚུལ་བཟུམ་ཅིག་སྦེ་ལ་ལུ་ཅིག་གིས་ཏེ་ང་བཅས་གཞུང་གི་ཁ་ཐུག་ལས་ལྟ་མ་ག་ཅི་ཡང་མ་འབད་བར་དེ་སྦེ་ར་བཞག་དཔ་འདྲས་ཟེར་བའི་གི་ཐུགས་བཞེད་གནང་ནི་གི་ཉེན་ཁ་ཅིག་ཡང་འདུག་པ་ལགས། ད་རེས་གོ་སྐབས་ཅིག་ཨིན་པས་ཟེར་མནོ་གོ་སྐབས་ཅིག་ལེན་སྦེ་ཞུ་དོ་ལགས། ད་ཨ་ནི་འབདཝ་ད་ད་རེས་འབྲུག་གོང་འཕེལ་དངུལ་ཁང་ལུ་ཏེ་ཕུལ་དགོ་མི་འདི་ཡང་ཏེ་ཁོང་གིས་ཧེ་མ་ལས་ར་ཏེ་ཡིག་ཚང་གི་ཡན་ལག་ཡིག་ཚང་འདི་ཚུ་ཡང་ཏེ་ང་བཅས་ར་རྫོང་ཁག་20གི་རྒེད་འོག་205གི་ས་གནས་ཐེམ་ཐོ་ཁ་ལས་ཕར་འདུག་ཟེར་ཞུ་ནི་ལགས། ཁོང་ཧེ་མ་ལས་ར་ཕྱག་ལཱ་ཡང་ཏེ་མང་ཤོས་ང་བཅས་ར་ གི་ད་སོ་ནམ་དང་སྒོ་ནོར་དང་འབྲེལ་བ་ཡོད་མི་གི་ད་མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ནུག་ཟེར་ད་ཨ་ནི་ཚུ་ང་བཅས་ཀྱིས་བཙུགས་ཅི་ཟེར་ཞུ་ནི་ལགས། དེ་ལས་ཁོང་ལུ་ཕུལ་ཡི་ལགས། དེ་ལས་གཉིས་པ་སོངམ་ད་ལུ་ཅིག་ང་བཅས་ར་ལེགས་ཅིག་ག་ཅི་འབད་ཡི་ཟེར་བ་ཅིན་དེ་སྒང་ང་བཅས་ར་འགོ་བཙུགསཔ་ད་ལུ་དེ་ལས་དགོཔ་ང་བཅས་ཀྱིས་ཅིག་ག་ཅི་འདུག་ཡི་ཟེར་བ་ཅིན་ད་ང་བཅས་ར་མཁས་རིག་གི་ཏེ་གཙུག་སྡེ་ནང་ལས་ཀྱི་ཏེ་བརྒྱུད་དེ་གིས་སྦེ་འདི་ནང་ལུ་ཉོག་མེད་ལག་ཁྱེར་བཟུམ་ཅིག་སྦེ་ད་ཨིང་སྐད་ནང་འབད་བ་ཅིན་ཊེཀ་ནི་ཀལ་ཀི་ལི་ཡ་རེནསི་ཟེར་ཨ་ནི་གི་ཡི་གུ་ཅིག་དགོཔ་སྦེ་ང་བཅས་ཀྱིས་ཧེ་མ་བཟོ་སྟེ་སྡོད་ཅི་ཟེར་ཞུ་ནི་ལགས། ཤུལ་ལས་ང་བཅས་ར་བསྟར་སྤྱོད་འབད་བའི་གི་ནམ་དུས་ལུ་འདི་ནང་ལུ་སྟབས་བདེཝ་མ་བདེཝ་འདུག་ཟེར་ཏེ་འདི་ནང་ལུ་རོགས་ང་བཅས་མི་སེར་ལུ་འདི་གིས་སྟབས་མི་བདེ་ཟེར་ཟེར་ནི་འདི་གིས་འདི་ཡང་ང་བཅས་ཀྱིས་ཆ་མེད་བཏང་སྟེ་དགོཔ་མེདཔ་སྦེ་བཟོ་བཏང་ཡི་ཟེར། ད་ད་རེས་ཀྱི་ཐད་ཁར་ལྷོདཔ་ད་ལུ་ཧེང་སྐལ་ར་ང་བཅས་ཀྱིས་ཅིག་ག་ཅི་འབད་དོ་ཟེར་བ་ཅིན་ད་ང་བཅས་ར་གི་བློན་ཆེན་གྱི་ཡིག་ཚང་འོག་ལུ་ད་དཔལ་འབྱོར་ལྷན་ཐབས་ཀྱི་ཏེ་ང་བཅས་ར་གི་ཏེ་སྡེ་ཚན་ར་རུང་ཏེ་ལས་རིམ་ཏེ་བསྟར་སྤྱོད་འབད་ནི་གི་སྡེ་ཚན་ར་སོ་སོ་སྦེ་བཟོ། ང་བཅས་ར་འགོ་དཔོན་འདི་ཚུ་ཡང་ཏེ་འདི་ནང་ལུ་ཐེབས་སྦེ་བཙུགས་ཏེ་གིས་སྦེ་ཏེ་ཕྱག་ལཱ་གནང་དོ་ཟེར། དེ་བ་ཁག་ཆེཝ་འདི་ཅིག་ང་བཅས་ར་གི་འབྲུག་གོང་འཕེལ་དངུལ་ཁང་ནང་ལུ་ཏེ་ཧེ་མ་ལས་རུང་ཁོང་གི་ནང་ལུ་ཏེ་ལས་རིམ་ཡང་གསརཔ་སྦེ་འབད་ནི་འདི་གིས་ཏེ་ཁོང་གི་ནང་ཡང་ཏེ་སྡེ་ཚན་ར་གསརཔ་སྦེ་ད་རེས་མི་འབད་བ་ཅིན་མི་སྟོབས་ཡང་ཏེ་ཐེབས་སྦེ་བཙུགས་ཏེ་གིས་སྦེ་མི་བསྡོམས་ཀྱིས་17་དེ་ཅིག་ནཱ་ལྟེ་བ་ལུ་བཟུམ་ཅིག་འབད་བ་ཅིན་དེ་ལས་ཁོང་ར་གི་ཏེ་རྫོང་ཁག་ནང་ལས་ཕར་གྱི་ཏེ་ཡན་ལག་ཡིག་ཚང་ནང་ལས་ཕར་ཧ་ལམ་ཡན་ལག་གི་ཡིག་ཚང་ཡང་70་དེ་ཅིག་ཡོད་པའི་གི་ལོ་རྒྱུས་ཨིན་པས། སུམ་ཅུ་སོ་ཏེ་ད་ནི་ཏེ་ཁོང་གི་70་དེ་ཅིག་མི་ཏེ་ཡན་ལག་ཡིག་ཚང་ནང་ལས་ཕར་ཁོང་ར་གི་གཉིས་གཉིས་འབད་ག་ལས་བསྡོམས་ཀྱིས་70་ཨིན་པས། ཏེ་ནཱ་ལུ་ད་རུང་17་དེ་ཅིག་འབད་ག་ལས་མི་ཡང་ཏེ་ཐེབས་སྦེ་བཙུགས་ཏེ་གིས་སྦེ་ག་དེ་དྲག་དྲག་ཁོང་གི་ཁ་ཐུག་ལས་ཏེ་ངལ་གསོ་ཨིན་ཟེར་སྡོད་ནི་མེད། ཁོང་ར་གི་ཁ་ཐུག་ལས་རྩ་འགེངས་སྦེ་ལཱ་འབད་དོ་ཟེར། ཏེ་ཨ་ནི་ཅིག་ཏེ་དེ་བ་ཁག་ཆེཝ་ང་བཅས་ཁ་ཐུག་ལས་ནམ་དང་ནམ་ར་འབད་རུང་ལེགས་སྐྱེས་ཅིག་འབད་ཚུགསཔ་སྦེ་ཡོད་པ་ཅིན་ལེགས་ཤོམ་སྦེ་བཟོ་ནི་ཡོད་པ་ཅིན་ང་བཅས་ཁ་ཐུག་ལས་ད་ལྟོ་གསུང་གྲོས་འདི་ཚུ་ཡང་གནང་། ཏེ་ང་བཅས་ར་གི་ཁ་ཐུག་ལས་ད་ལྟོ་ཡང་ཏེ་འདི་ཚུ་ཕྱག་ཞུ་ཆོག་ཆོག་སྦེ་ཡོད་ཟེར་ཨ་ནི་ཅིག་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། ད་རེས་ལོ་གཅིག་གི་ནང་འཁོད་ནང་ལུ་གྲུབ་འབྲས་ག་དེ་སྦེ་ཐོན་ཡི་ག་ཕྱག་ལཱ་ག་དེ་སྦེ་གནང་ཡི་ག་ཚུ་ཡང་མ་བཏུབ་བཏུབ་སྦེ་གསུངས་པའི་གི་ཁར་ལུ་ནཱ་ལས་ཕར་སྟབས་བདེཝ་མ་བདེཝ་ཡོད་མི་ཚུ་ཡང་བསྒྱུར་བཅོས་ལེགས་བསྒྱུར་མ་བཏུབ་བཏུབ་སྦེ་གནང་སྟེ་ཟེར་གསུངས་གནངམ་ཨིན་པས། ནཱ་ལས་ཕར་ཡང་རྐྱེན་བར་ཆད་ག་ནི་ཡང་མེད་པར་འཆར་གཞི་གི་རིམ་པ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་རེ་བ་དང་སྨོན་ལམ་ཅིག་ཁར་ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རང་ཟླ་གཉིས་པའི་ཚེས་13ལས་17ཚུན་སྤུ་ན་ཁ་ཁོ་རུ་ཐང་བཛྲ་གུ་རུ་དོན་གྲུབ་ལྷ་ཁང་ནང་ལུ་སྦེ་གཞུང་གྲྭ་ཚང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དོན་གྲུབ་ཉིན་གྲངས་ལྔ་གི་རིང་སློབ་ལྷན་གྱི་དབུ་བཞུགས་ཐོག་ལས་བླ་སློབ་ཞལ་གྲངས་80ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་བཛྲ་གུ་རུ་བགྱང་པར་བྱོན་པའི་གི་སྐབས་ལུ་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་གི་བྱོན་གནང་ཟེར་ཞུཝ་ཨིན་མས། ཁ་གསལ་གྱི་དོན་ལུ་176390དང་17692དང་1759273ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། C4CD པླཱས་ཀྱི་ཞབས་ཏོག་འདི་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། The what type of care as a health worker and as a parent we can give to children for the development ཨིན་མས་ལགས། The mom emphasize འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁ་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཝལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཝལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱིས་ནཱ་ལུ་པི་ཨེཆ་སི་ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ཨོ་ཨར་སི་ནང་འབད་བ་ཅིན་ཨའུཊ་རིཆ་ཀི་ལི་ནིཀ་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ཨོ་ཨར་སི་ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་ལེ་ཤ་ཨའི་ཡང་གཅིག་ཁར་སྦེ་འོང་ནི་ཨིན། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གི་རེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ཨིན། ང་བཅས་C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡན་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་ར་ཨ་ལུ་རིག་པ་གསལ་དུ་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན་ཨ་ལུ་ ལུ་བློ་ག་དེ་སྦེ་སླབ་ན་ག་ཅི་སྟོན་བྱིན་ན་ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་སི་ཕུ་སི་འདི་བཅའ་མར་གཏོགསཔ་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡང་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་སྟེ་གནམ་མེད་ས་མེད་ཡར་རྒྱས་སོ་ཡི་ལགས། སི་ཕོར་སི་ཌི་པ་ལཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རུབ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་དགོ་འདོད་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། སི་ཕོར་སི་ཌི་པ་ལཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གིས། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་2དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་3དང་ཕྱེད་ཀ། ཏེ་གཅིག་འདི་ཟླཝ་4དང་ཕྱེད་ཀ། གཅིག་འདི་ཟླཝ་6ལུ། ཏེ་གཅིག་ཟླཝ་9ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་2ལུ། ཏེ་ལོ་3ལུ་ལོ་4ལུ་སྦེ་འབད་དོ་ལགས། ད་དེ་BCDST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་6གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོག་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རེས་སྐབས་ནཱ་ཁབ་རྐྱབ་པར་འོང་། རེས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1ཧྲིལ་ཧྲིལ་ལས་ཚུར་འདི་ཟླཝ་3ཚུ་གི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་སི་ཕོར་སི་ཌི་པ་ལཱསི་གི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཞིནམ་ལས་ལགས། ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2-3ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུ་སུ་སྦེ་ལགས་ཐུ་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་དང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་དང་ལགཔ་སི་དོ་སི་དུང་སྐྱེས་སུ་ཟེར་དེ་སྦེ་ལགས། गर्नुको लागि उमेरको अनुसारमा राम्रो जाँदछ ल। अब यसै राम्रो जाँदछ भन्ने चाहिँ किनभने तपाईँले खेल्दछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རུབ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རུབ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་སེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་ཐོན་སྐྱེད་ཚུ་བཏོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་མཐུན་རྐྱེན་རེ་རེ་གིས་རྒྱལ་ཁབ་ཀྱི་བྲོཝ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་བརྒྱུད་དེ་འབདཝ་ཨིན། ད་རུང་གསེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་འཐུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་ཇོ་ལྷ་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་བདག་འཛིན་ཅིག་ཡང་བཟོ་བཅོས་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་མཐུན་རྐྱེན་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་བཅོས་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་མཐུན་རྐྱེན་ཚུ་ཡང་འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་མཐུན་རྐྱེན་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་མཐུན་རྐྱེན་འདི་ཁམ་ཏོག་གཅིག་ལས་བརྒལ་མ་བཞེས་རུང་དེ་ནང་བྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཁྱོད་དང་ཁྱོད་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་མཐུན་རྐྱེན་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། Kuzuzangpo and welcome to the English news of the BBS. I'm Mishi Gyaltsen. In the headlines, His Majesty the King graces closing ceremony of Rhododendron Festival in Merak. The country's economy projected to grow at 8.5% this year, according to ADB forecast. And schools in Samtse begin mass TB screening after Tashithang Middle Secondary School reports seven cases. Now the details. His Majesty the King graced the closing ceremony of the Rhododendron Festival in Shetemi, Merak today, while on a royal tour of the eastern districts. The week-long festival, held during the peak rhododendron blooming season, promotes ecotourism, sustainable livelihoods and conservation in the highland regions of Merak and Sakteng. It also serves as a platform to showcase the unique heritage of the highland community of Merak and Sakteng. The festival was a unique glimpse into the Merak and Sakteng communities' cuisine, arts, song and dance, clothing and way of life amid the vibrant blossoms of rhododendrons. The highland communities of Merak and Sakteng participated in the festival, working as guides and hosts, sharing the indigenous knowledge of the region's ecological and cultural heritage. His Majesty the King met with the highland community as well as visitors to the festival. Phupkim for BBS News. The Agriculture Research and Development Centre in Wengkhar, Mongar has found a new way to raise high-yielding grafted walnut saplings with a higher success rate. Walnut saplings raised using the newfound technology can bear fruits within 3 to 4 years. This is expected to reduce import of walnut saplings, especially for the Million Fruit Tree Plantation Project. Currently, the country imports almost 80% of walnut saplings. The hot callusing technique supplies optimum temperature and humidity required for effective callus formation at the graft joint, resulting in stronger and healthier sapling. It has shown a success rate of 76% compared to just up to 30% when grafted walnut saplings are raised outdoor. Once the grafting process is completed, the grafted walnut sapling is placed inside a hot callusing pipeline to maintain the required temperature and humidity. Heated water passes through the pipeline, creating the optimal environment needed for callus formation, essential for successful grafting. Automated sensors regulate the circulation of heated water. The Agriculture Research and Development Center has been working on this technology for nearly 2 years after noting a low success rate of raising grafted walnut saplings in the open space. ལྟག་སྒོ་གི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་ཁོ་མཐུད་སྦྱོར་འབད་བའི་གི་ས་མཚམས་For a successful walnut grafting, saplings need around 27 degrees Celsius temperature and between 80 and 90 relative humidity, which we cannot maintain outdoor. That is why we prepare inside through hot callusing technology, where we can maintain the required temperature by allowing hot water to run through the pipeline, ensuring better success rate. 27 ཨ་ནི་གུ་མེན་ཊེན་འབད་འབད་ང་བཅས་ཀྱིས་ཨ་ནི་སྦེ་བཞག་སྦེ་སག་སེསི་རེཊ་ཐོན་པས་ལགས། The center assisted two private nurseries which are now raising grafted walnut saplings using the hot callusing technology. The private nurseries plan to supply high-value walnut saplings for the Million Fruit Tree Plantation Project. ད་སིཌ་ལིང་འབད་བ་ཅིན་འདི་ད་ང་བཅས་ཀྱི་སོན་ནང་ལས་བཏོན་མི་གི་ཅ་ཆས་འབད་ཨ་ནི་ག་ཅི་ལོ་ལྟག་སྒོ་ཤིང་འབད་བ་ཅིན་འདི་ Saplings grown directly from seed will take at least 10 to 15 years to bear nut and even go beyond 20 years sometimes. Whereas the grafted saplings will be able to bear fruit within 3 to 4 years. ད་ཨ་ནི་གི་ཁྱད་པར་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཏེ་རྡོག་མ་མགྱོགས་པ་བཏབ་པ་ཅིན་རྡོག་མ་མགྱོགས་པ་བཙོང་ཚུགས་པས་སྨོ་ཤིག་ཨ་ནི་འབད་ནི་གི། Walnut saplings are grafted between February and March. After undergoing a month-long hot callusing process, the grafted saplings are moved outdoors for proper root development. Hot callusing technology was developed spending approximately 250,000 ngultrum provided by Commercial Agriculture and Resilient Livelihoods Enhancement Program. For Sonam Dargay in Trashigang, Deki Lhazom for BBS News. The country's economy is expected to grow at 8.5% this year, according to the Asian Development Outlook released today. The Asian Development Bank's report revealed that the growth is driven by major hydropower projects and a recovery in the tourism sector. According to the Asian Development Outlook, the industry sector will be the key driver of the country's economic growth, contributing nearly 19% this year. This increase is attributed to the commissioning of the Punatsangchhu Hydropower Project 2 and the start of construction of the Khorlochhu Hydropower Plant this year. However, the industry sector is likely to experience decelerated growth by next year, slowing overall economic expansion. This is because the contributions from the hydropower projects is expected to decline compared to the initial surge from their commissioning and construction. With international tourist arrivals on the rise, the outlook forecasts the tourism sector to grow by almost 5%. Moreover, the agriculture sector is expected to continue to grow, boosted by forestry and logging activities. The government's decision to permit timber exports from the beginning of this year is expected to further support the growth in the sector. The inflation rate in the country is expected to rise to 3.4%, an increase of 0.6% as compared to last year. The inflation will be caused by increasing food prices. The ADB report also states that the country's economy grew by 5.5% last year, up from 4.9% in 2023. The growth was mainly due to an increase in public investment and forestry activities, which helped the agriculture sector grow. For Deki Lhazom, Karma Samten Wangda, BBS News. Tsazo, the art of bamboo weaving in Bhutan, relies on locally available materials as Bhutan is home to over 30 species of bamboo. However, it has not yet been included in the curriculum of Bhutan's arts and crafts schools. To promote and elevate the art, the Chokyi Traditional Art School has launched a Tsazo class on trial starting this year. If successful, they plan to incorporate it into the curriculum from next year. Currently, 12 students are undergoing training to create bamboo products such as panchung, hats, and baskets, among others, at the Chokyi Traditional Art School, a private art school based in Thimphu. Tshering Wangchuk, a 17-year-old from Zhemgang, shared that he aspired to learn Tsarzo since a young age and hopes to develop his skills further in the future. ང་ཨ་ནི་བཟུམ་གྱི་ལཱ་ནང་ག་ཅི་སྦེ་སྤྲོ་བ་སྐྱེཝ་སྨོ་ཟེར་སླབ་པ་ཅིན་དང་ཕུ། Tsarzo is something that has been passed down from generations to generations. I'm learning it so that I can promote and preserve it in the future. མ་ད་ཉམས་མ་འགྱོ་ནི་དོན་ལས་ཨ་ནི་འབད་ནི་ཨ་ཙི་རེ་སྦྱང་འབད་དོ་ལགས། Karma Phuntsho from Samdrup Jongkhar, who began learning Tsarzo from his parents, mentioned that while he had learned some basic weaving skills at home, he finds learning at the school more effective. ང་ནི་སྤྲོ་བ་སྐྱེ་དགོ་མི་འདི་ནང་འདི་ཧེ་མ། I started showing interest in bamboo weaving after I saw my parents weaving bamboo. Learning it at home is difficult because we have other responsibilities. However, at the school, we have the time to focus on it all day, which helps us learn better. དེ་ལས་དཀའ་ངལ་ཚུ་ཨ་ཙི་སླབ་ཨིན། If the trial program proves successful, the school plans not only to integrate Tsarzo into the curriculum next year, but also explore product diversification and other potential uses of bamboo. They don't need to have a very highly sophisticated tools and material, and these are easily available in Bhutan. And we feel that children, if they take seriously and if they know the skills of how it has been done by our old, you know, parents, and if with their modern education, if they can at least learn and enhance, we see there's a lot of potential, not only in Bhutan, but also in the outside market la. Currently, the National Institute for Zorig Chusum in Thimphu and the College of Zorig Chusum in Trashiyangtse do not offer Tsarzo courses. The College of Zorig Chusum initially had plans to start the course this year. However, as short-term trainings on the art is being provided in various districts, the plan had to be dropped as the college anticipated fewer enrollments. Tsarzo is an ancient art in Bhutan. Apart from agriculture, the villagers in parts of eastern and central Bhutan practice it as an additional income source. The people of Kangpar in Trashigang and the Jokhaps in Zhemgang are known for their skills in Tsarzo. For Namgay Wangdi, Deki Lhazom for BBS News. Seven students of Tashithang Middle Secondary School in Samtse's Tading Gewog have tested positive for tuberculosis. Health authorities say the cases are under control and all affected students are being monitored closely. Meanwhile, the district health team continues its screening program across schools in Samtse. Tashithang Middle Secondary School in Samtse has reported seven confirmed cases of tuberculosis in one female and six male students. The first case was detected on 14th February when a student, feeling unwell, sought medical treatment in Phuentsholing with his parents. Since then, five more students from the same school were also diagnosed with TB after visiting the Phuentsholing hospital. The rising number of cases prompted the district health team, supported by a team from Thimphu, to carry out a TB screening program at Tashithang Middle Secondary School. The screening, which concluded yesterday, identified one additional TB case, bringing the total to seven. Besides screening the entire student body, health workers also examined close contacts of the affected students. All students who tested positive were placed under medical care and home quarantine for about 2 weeks, in line with health protocols. According to the district health team, all the affected students are recovering well and one of them has already returned to school. Health officials say all seven students will undergo a follow-up checkup after 2 months. The health team has launched TB screening campaigns in several schools in Samtse. Currently, screenings are underway at Norbugang Central School. Similar program will be conducted at Tendruk, Peljorling and Samtse schools and the Samtse College of Education. Health officials say Samtse has been witnessing frequent TB cases in recent years. Last year alone, 40 cases were reported in the district. So far this year, Samtse Hospital has already recorded about 15 cases, excluding the seven cases from Tashithang Middle Secondary School. For Patsa Dorji in Samtse, this is Sangay Chezom for BBS News. In Phuentsholing, the monks of Tashi Pelden Chöling Shedra are not just learning about the risks of the digital world, but also experiencing a life-changing transformation. With IT classes recently introduced as part of the lesson, the monks are acquiring digital skills to navigate technology. 32-year-old Leki Tshewang, a monk of Pelden Tashi Choling Shedra, completed his studies at the Shedra in 2018. However, due to his disability, he was unable to pursue higher education at other institutions. The weight of not being able to perform like the other monks has haunted him for years. Now, with the launch of IT classes, Leki is determined to give back to the Shedra that has shaped his life. He plans to not only earn his certification but to teach and guide the younger monks, ensuring that no one in his community is left behind in the digital age. A few of us living with disability have not been able to serve the Shedra like other monks. Even if we want to help, we could not do much. Now with this training, we are determined to learn and at least do something for our Shedra. Therefore, we are really grateful for the initiative. Phuentsholing Thromde, ReNew and private individuals came together to start IT classes for the monks. The monks now have access to 14 desktops and two dedicated volunteer teachers who assist with the classes after their school hours. This is crucial for our monks. With the advancements in technology, we become handicapped if we remain disconnected from the digital world. So we requested the Thromde and ReNew for support in providing computers and lessons, allowing our monks to learn and keep up with everyone else. ReNew said online threats such as exposure to inappropriate content, online scams, cyberbullying, misinformation, and digital addiction should not hinder access to the digital world. The initiative is an effort to address digital divide in the country. For Kinley Dim in Phuentsholing, Devika Pradhan, BBS News. A recap of the headlines. His Majesty the King graces closing ceremony of Rhododendron Festival in Merak. The country's economy projected to grow at 8.5% this year, according to ADB forecast. And schools in Samtse begin mass TB screening after Tashithang Middle Secondary School reports seven cases. In the weather forecast from the National Center for Hydrology and Meteorology, mostly cloudy weather is expected with light rain over the country during the next 3 days. Thunderstorms with mild winds are also likely over isolated places of the country during this period. Well, that is all from the newsroom. Catch all our stories on our website and social media platforms. Thank you for joining us. Take care. The Bhutan Power Corporation Limited informs its valued customers that BPC Samtse will be taking power shutdown for 66 kV transmission line Dhamdum Sipsu on 12th and 13th of April 2025 from 8 a.m. to 6 p.m. for final stringing of ACSR conductor. As a result, there will be power interruption in all gewogs under Tashicholing Drungkhag and part of Sangachholing gewog. In this regard, all customers in the above areas are requested to kindly make their own arrangements during such period till the power supply is restored. However, the BPC in Samtse shall put all efforts to restore the power supply at the earliest possible time. They regret for the inconvenience caused. The Royal Insurance Corporation of Bhutan Limited announces special rebate to its loan clients whose loans are non-performing and are not able to meet their loan repayment obligations to RICBL with immediate effect. The offers are: Option 1, 50% rebate on interest accrued and late fee on full settlement, full cash payment. Option 2, 25% rebate on interest accrued and late fee, half cash payment of the loan outstanding. Option 3, 13% rebate on interest accrued and late fee for loan transfer to new borrowers. Option 4, RICBL will accept voluntary foreclosure as out-of-court settlement. Conditions applied are: number 1, loan closure will be within the credit norms. Number 2, interest income includes FEIF and IPS. Option 2, any repayment will be adjusted in the order of late fee, interest accrued, and the principal outstanding. For details, please contact the nearest branch of the Remedial Unit Corporate Office at 321161 or 323487 or extension number 363. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign-in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service would like to re-invite sealed quotations from eligible firms for the supply of digital audio recording device. The complete set of bidding documents can be purchased from the procurement section during working hours, and it must be submitted to the procurement section, Head Office, BBS in Thimphu within 15th of April 2025 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. ལྕམ་མཁར་ཆུ་མང་སྡེ་ཆུ་ཀུར་ཆུ་སྤུན་ཆ་ཨིན་ཟེར་མས་པ། ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། སྟང་ལས་མར་གཅིག་ལྕམ་མཁར་ལས་མར་སྦུག་གཞུང་ལས་གཅིག། The swift and majestic rivers of Bhutan that start from the Himalayan mountain slopes are a powerful sight to behold. These rivers have a personality of their own. They are unrelenting at times, flowing unchecked and carving paths for themselves through hard rocks. And they can also be gentle and caring, flowing through the valleys and fields, nurturing and forming a cradle of life. The Chamkhar Chu originates in the cold and imposing high peaks of the Gangkar Puensum in the Himalayas. Gangkar Puensum translates as the White Peak of the Three Spiritual Brothers, and it is the source of the three major river systems in Bhutan. The mighty Gangkar Puensum is one of the mountains in the world that has never been climbed. The pristine mountain holds a tremendous relevance in the country's history, religion, and culture. The Gangkar Puensum is also a source of lakes considered as a blessing by the locals. The lakes play an important role in this river system as they act as reservoirs that feed the rivers, benefiting the ecosystem that thrives in Bhutan and beyond. A local folklore expresses such a benefit brought by the Gangkar Puensum, the three brothers who headed downstream into the valley below and did all that they could to benefit the Drukpas of Drukyul. ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ ཀུར་ཆུ་ཨིན་པས་པ། དེ་ལས་བར་ན་སྐོརམ་འདི་ལྕམ་ཁ་ཆུ། དེ་ལས་ཆུང་ཤོས་ར་མ་འདི་ཆུ། ཏེ་ཨ་ནི་འབདཝ་ད་ལུ་ཁོང་སྤུན་ཆ་གསུམ་ཡར་གངས་དཀར་སྤུན་གསུམ་གྱི་ཡར་ལས་སྡོདཔ་ད་ལུ་ཕོ་རྒནམ་སྦོམ་ཤོས་འདི་གིས་གོ་ལེ་སྦེ་ཡར་ལས་ཏེ་སྐད་མ་རྐྱབ་པར་གོ་ལེ་སྦེ་འགྱོ། དེ་ལས་བར་ན་སྐོརམ་འདི་གིས་ལྕམ་ཁ་ཆུ་གི་མི་ཚུ་བལྟ་བའི་སྒང་ལས་ཕོ་རྒནམ་མིན་འདུག་ཟེར་ཕོ་རྒནམ་ཡར་སོང་ཟེར་ཏེ་ཁོ་ཡང་ཨ་ཙི་ཅིག་ཤུགས་ལང་སུ་ཅིག་སྦེ་འོང་ནུག་པ། ད་འབདན་ཕོ་རྒནམ་གཉིས་ཆ་ར་ཡར་སོང་ཟེར་ཏེ་ཁོ་འོངམ་ད་ལུ་དེ་ལས་གནམ་མེད་ས་མེད་ཤུགས་ལང་སྟེ་འོང་སྟེ་ཡར་ལས་ཆུ་གི་སྐད་ར་མ་འདྲཝ་ཅིག་ཡོདཔ་མ་འདི་ཆུ་འདི། ཏེ་ཨ་ནི་ནུ་གཅུང་འདི་གིས་ཕོ་རྒནམ་གཉིས་ཡར་སོང་ཟེར་འོང་པའི་སྒང་ལས་ཏེ་ཧེ་མ་ཁོང་མར་མ་ན་གི་མར་ལུ་ཕྱདཔ་ད་ལུ་ཏེ་ཁོང་གཉིས་ཧེ་མ་བྱོན་ཏེ་ཁོང་གཉིས་རེས་ཚོར་ཡི་ཟེར། ལྕམ་ཁ་ཆུ་འདི་གོ་ལེ་སྦེ་འོང་པས་ཟེར་ཁོ་མར་མ་ལྷོད་པར་ཏེ་རེས་མི་ཚོར་ཟེར། ཏེ་ང་བཅས་ཀྱི་དང་ཕུ་གི་གཏམ་ལོ་རྒྱུས་འདི་ཨ་ནི་སྦེ་འདུག་ལགས། ད་རེས་ནངས་པ་ཨ་ནི་ལྕམ་ཁ་ཆུ་འདི་གིས་ང་བཅས་བུམ་ཐང་ལུ་བྱ་ཚོང་མས་ཟེར་རུང་ཨ་ནི་ལི་ཊར་གཅིག་གིས་ང་བཅས་ལུ་ཕན་པ་མེད་ལགས། ཏེ་མར་ཁེངས་ལུ་ཚུན་ཚོད་ར་མེད་ལོ་ལགས། ཏེ་ལོ་རྒྱུས་འདི་ཨ་ནི་སྦེ་མས་ལགས། The gigantic peaks of the Gangkar Puensum and the Monla Karchung, with its snow-capped slopes and glaciers, provide a constant source of water to form the huge and yet calm Chamkhar Chu. ད་ལྟོ་ཁྱེགས་སྦེ་ཡར་གངས་སྦེ་འབད་ཞིན་ན་ཁྱེགས་ཞུ་ཞུ་སྦེ་ད་ཁོ་ཚུ་ཨ་ཙི་སྦོམ་ཆགས་ཡི་ཟེར་ཞུ་ནི། ད་ནཱ་གི་འདི་ད་ག་ཏེ་ལས་གངས་སྦེ་ཞུ་དགོ་པས་ག་ནི་མེད། ཁོ་ཁོ་ར་གནས་སྟངས་ར་ཨ་ནེ་ཅིག་ར་ཨིན། But due to threats caused by climate change, the bountiful snow and glaciers of the Gangkar Puensum are melting away at a rapid pace, exposing the barren rocky surface of the mountain. ཨ་ནི་མི་མཚོ་ཟེར་སླབ་མས། མོན་ལ་དཀར་ཆུང་གི་གངས་ཀྱི་མར་རྩ་བ་ལས་ཨ་ནི་མཚོ་གི་ཡར་འགྱོཝ་ད་ལུ་ཨ་ནཱ་ལས་ཡར་ར་སྐྱེས་པའི་གངས་ཨིན་ཟེར་མས། ད་ད་རེས་འགྱོཝ་ད་ལ་ཁ་ལྷོད་ཚུན་ཚོད་ཁཝ་མིན་འདུག་ལགས། གནམ་དགུན་འོངམ་ཅིག་ལས་གནམ་བྱཱར་མིན་འདུག་ལགས། རྡོ་ཚུ་ཡང་ག་ར་དཀརཔོ་སྦེ་ཐོན་ཏེ་ཆུ་ཡང་མིན་འདུག་ཟེར་ཁྱེགས་ཡང་མེད་ཁཝ་ཡང་མེད། རུད་ཆད་ཆདཔ་བཟུམ་སྦེ་ཏེ་རྡོ་ག་ར་དཀརཔོ་སྦེ་སྡོད་ནུག། ཏེ་ཨ་ནི་གིས་ཆུ་ལོ་གཅིག་ལོ་གཅིག་ཉུང་སུ་འགྱོ་མར་སྐམ་འོང་ཟེར་མི་འདི་མི་བདེན་ག་ཟེར་ང་ར་གིས་དོགས་པ་འབད་བ་ཅིན་ཨ་ནེམ་ཅིག་ཚོརཝ་མས། ཏེ་མཚོ་འབད་བ་ཅིན་ཏེ་ད་ལྟོ་གནམ་མེད་ས་མེད་ཉམས་ཏེ་མ་འགྱོ་བས། ཏེ་ཡར་གངས་ཀྱི་བར་ན་ལས་ཐོན་མི་གི་ཆུ་ཚུ་ཨ་ནེ་སྦེ་ར་ཐོནམ་མས། The Chamkhar Chu, a gift that flows from the snowy peaks of the Gangkar Puensum, consists of two main branches. The Mera Chu sub-basin to the east and the Chamkhar mainstream to the west. Released from the grip of winter, water starts to trickle down and collect into the many streams around the mountain, located at around 5,000 meters above sea level. This is where the streams gather and eventually form the Chamkhar Chu. And this is the start of the long journey for the river. Most noticeable are the Himalayan blue sheep that are found here. They have dense fur that insulates them against the cold. Despite its idyllic surroundings, life in this high valley is tough. Although covered in snow for the major portion of the year, the valley transforms into a botanical wonderland during the short summer season. As the river flows, the main tributary called Ganchu, which flows from the dividing ridge of the Chamkhar and Kurichu watersheds, joins with the Tangchu, growing bigger and more powerful into the Chamkhar Chu and finally entering the sacred and the wonderful valley of Jakar. The Bumthang Valley, as one can witness, is a wide and beautiful river valley. Over time, the valley has grown and developed into one of the important districts in Bhutan. It is also one of the most popular travel destinations for tourists and the Bhutanese people, as the valley is blessed with innumerable sacred and holy sites. So appreciative to be here and to be inspired in that way also. And it's natural for people to want to wall ourselves off. And maybe it's necessary because, you know, we have to protect our way of life. Bumthang is a valley known for its beautiful traditional houses and a strong culture. The valley is also prone to natural disasters such as the glacial lake outburst flood. Most residents have already been victims to the floods in the past. ཧེ་མ་ག་དེ་སྦེ་འོངམ་ཨིན་ན་མ་ཤེས། ང་འདི་སྒང་ལོ་18་19་སྡོདཔ་ད་ལུ་གནམ་ལོ་68་ལུ་ཨིན་པས། འདི་སྒང་གནམ་མེད་ས་མེད་ཆུ་རུད་སྦོམ་ཅིག་ཐོན་ཡི། ཏེ་འདི་ཐོན་ད་ར་འབད་རུང་ང་བཅས་བུམ་ཐང་ལུ་འདི་མི་དང་ནེམ་ལུ་འདི་གནམ་མེད་ས་མེད་སྐྱེ་ས་མ་སྐྱེ། ཏེ་ཨིན་རུང་ད་ད་རེས་ནངས་པ་ང་བཅས་ར་གི་ལོ་རྒྱུས་གོ་དོ་བཟུམ་ལོ་རྒྱུས་ནེམ་འབད་དོ་བཟུམ་འབད་བ་ཅིན་ཁོང་མཁས་པ་ཚུ་གིས་བརྟག་ཞིབ་རྐྱབ་ད་ལུ་ང་བཅས་ཡར་མཁས་ཚོགས་ཟེར་ཅིག་འདུག་པ་ལགས། ཅིག་མེ་ལོ་དཀར་ཆུང་དང་ཕར་གྱི་ཨ་ནི་བོད་དཔག་བསམ་ལུང་གི་བར་ན་ཕོགཔ་ཨིན་ལགས། མཁས་ཚོགས་ཟེར་མི་འདི། ཏེ་ཨ་ནཱ་ལས་མཚོ་སྦོམ་ཅིག་འདུག། ཨ་ནི་འོང་ནི་མས་ཟེར་ཏེ་ལོ་རྒྱུས་ཨ་ནེ་སྦེ་འདུག། ཏེ་ང་ར་གིས་མནོ་བསམ་བཏང་པ་ཅིན་འདྲོག་དགོཔ་ཅིག་ག་ཡང་མིན་འདུག་ཟེར་མནོཝ་མས། There are 25 potential dangerous glacial lakes in Bhutan, and of that, three are found in the Chamkhar and Mera Chhu watersheds. The Valley Glacial Lake near the Gangkar Puensum and the Chupda Tso in the Mera Chhu watershed are categorized as high hazard glacial lakes. The lush greenery at Chamkhar Valley is truly fascinating. This powerful river nurtures such wilderness, which is home to Bhutan's largest bird population. The undisturbed woodlands support many other wildlife and plants. The Himalayan black bear, with its light brown muzzle and a pale yellow crescent on their chest, walks majestically along the riverside woodlands. Here, everything is natural and peaceful. The Himalayan monal and other water-loving birds find plenty of fish to catch along the mountain torrents in this river valley. The Chamkhar Chhu, plunging through the thick forest and smoky falls, reaches the remote village of Kheng, Shingkhar, under Zhemgang Dzongkhag. ཅིག་ནཱ་ཤིང་མཁར་རྒེད་འོག་ནང་ལུ་ཤིང་མཁར་གཡུས་ཚན་རྐྱངམ་ཅིག་མེན་པར་ནཱ་ཏེ་ང་བཅས་རྒེད་འོག་གི་ནང་གི་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་གེ་ལགས། རྒེད་འོག་ནང་ལུ་སྤྱི་འོག་ལྔ་གི་གྲས་ཁ་ལས་ད་ལྟོ་སྟབས་བདེ་ཏོག་ཏོ་ཟེར་རུང་ག་ཅི་འབད་རུང་ནཱ་ངེམ་ཤོང་སྤྱི་འོག་འདི་ཨིན་ཟེར་ཞུ་གེ་ལགས། ཏེ་རྒེད་འོག་ལྟེ་བ་འདི་ཡང་ནཱ་སྤྱི་འོག་མཐའ་ཟུར་ནང་ལུ་ཨིན་ཟེར་ཞུ་གེ་ལགས། ཏེ་ང་བཅས་རྒེད་འོག་ལྟེ་བ་ལས་འགུལ་མི་འདི་ཡང་ཧེ་མ་དཔོན་འདི་ཡར་བུམ་ཐང་ཏེ་དབང་ཕྱུག་ནང་བཞུགས་པའི་སྐབས་དེ་ལུ་ཡར་ལས་མར་ང་བཅས་ནཱ་ལུ་ཏེ་དྲུང་པ་སྦེ་ནཱ་བསྐོས་གནང་ནུག་ཟེར་ཞུ་ནི་ལགས། དྲུང་ཁག་ནཱ་ཧེ་མ་དྲུང་ཁག་ནཱ་འབད་ནི་འདི་གིས་རྒེད་འོག་ཡིག་ཚང་འདི་ཡང་རྒེད་འོག་ལྟེ་བ་འདི་ཡང་ནཱ་བཞག་དགོཔ་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། A native of Zhemgang, Agay Sonam Tsering, who is 75 years of age, tells us the importance of Chamkhar Chhu in their lives. ལྕམ་མཁར་ཆུ་འདི་གུ་འདི་ཡང་མི་ལ་ཀ་ཏུང་ཅིག་ཡང་ནཱ་ལས་ར་ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། ཁོ་སྟང་ལས་མར་ཅིག་ལྕམ་མཁར་ལས་མར་སྦུག་གཞུང་ལས་ཅིག་དེ་ལས་ཕར་ཆུ་མོ་གི་ཨ་ནི་ཁག་གསུམ་སྦེ་ཁོ་ཐོན་ས་འདི་མི་ལ་ཀ་ཏུང་ལས་མར་ར་ང་བཅས་ཕར་ད་སོ་བློ་རྐྱབ་ད་ཡང་སླབ་ནི་ཡོད། ར་འདི་ཨ་ནི་འདི་ལུ་འགྱོཝ་ད་ ང་བཅས་མི་ལ་ཀ་ཙུང་གི་འབབ་པའི་ཆུ་གི་དེ་འོངམ་ད་ལོག་ནི་སྦེ་མ་ཚད་ཀྱི་ནི་སྦེ་མ་འབད་ཟེར་ང་བཅས་འདི་ད་ཡང་ཤོས་མ་གི་ལོག་ནི་སྦེ་རམ་ནི་ཡོད་ལགས། ཨ་ནི་འབདཝ་ད་ཁོ་ཚ་ཅིག། Farming is of a vital importance in this remote village, as the people here depend on the land for their livelihood. Watered by the mountain streams and warmed by the late summer sun, the village farm terraces are filled with abundant crops. But harvest time in these high altitude farms is a problem, as the farms are raided by wildlife. ཕགཔ་ཀྱི་འདི་ལོ་ཐོག་ནང་འདི་ངོ་མ་ཕགཔ་ཀྱི་གནོད་སྐྱེལ་མེད་པ་ལགས། ད་འདི་ཐར་པ་ར་མིན་འདུག་སྨོ། ང་བཅས་རྒྱལ་ཁབ་ནང་གི་ཨ་ར་ཕགཔ་ཀྱི་ལོ་རྒྱུས་ཙམ་ཅིག་མེད། The crops like paddy and maize that were sown in the summers are ready for harvest in October. This invites the nearby troop of monkeys who want to take some of the harvest bounty as well. ང་བཅས་ར་བཏབ་མ་ཚུགསཔ་མས། ད་ང་བཅས་ས་ཁ་ལས་ཀྱི་ང་བཅས་བཏབ་ཚུགས་པ་ཅིན་ས་ཁ་ལས་འདི་ལེགས་ཤོམ་ར་ཐོན་འོང་ལགས། ད་བྱ་ཚུ་རུང་གེ་ཛ་ཚུ་རུང་མེམ་བྱ་ཚུ་རུང་གནམ་མེད་ས་མེད་ཞིམ་སི་ནགཔ་ཚུ་རུང་མ་པ་ལས་ར་ང་བཅས་ནཱ་ལུ་འཚོ་ལགས། ད་ང་བཅས་ར་ཨ་ཙི་ཅིག་ད་ཨ་ལུ་འདི་ཚུ་ག་ཡ་ར་གོ་རིམ་སྦེ་ཕར་སི་ཀུལ་ནང་བཙུགས་སྦེ་ད་ལཱ་འབད་མི་མེད་པར་ཨ་ནི་གི། Besides farming, the people in Kheng also rear livestock, which helps to supplement their income. The money comes in handy to buy the basic household necessities. 400, 600, 700 ལས་ཡོང་ནི་མས་ལགས། ཨ་ནི་གི་ལོ་གཅིག་ལང་པས་སྨོ། མི་ལང་ལགས་ལགས་ནི་དེ་ལགས། མ་ལང་པ་ཅིན་མེ། མ། དགེ་ལེགས་ཕུག་ལས་ལགས་ཆུམ་ཨ་ཙི་རེ་ཉོ་དགོ་པས་ལགས། ད་ཁྱི་དེ་གིས་ལགས། ཏེ་ཨ་ནེམ་ཅིག་དཀའ་ངལ་འདུག་ལགས་ཨ་ཙི་ཅིག། As the river meanders across several kilometers downstream, it takes on a different look. ལྕམ་མཁར་ཆུ་འདི་ཏེ་ཡར་ལྕམ་མཁར་ལས་སྦེ་ཏེ་ནཱ་ཁོམ་ཤར་ཏེ་འདི་ག་ལ་ད་ཀ་ལམ་ཏི་ལས་མར་ད་འགྱོ་མི་ཟེར་ཞུ་ནི་ལགས། ད་འདི་ལས་མར་ད་འདི་ང་གིས་ཤེས་མི་ཚུགས་པས་ལགས། ཀ་ལམ་ཏི་ཚུན་ཚོད་ཏེ་ཤེས་ཚུགས་ཟེར་ཞུ་ནི། Most of the rivers in Bhutan provide the people with economic benefits. The Chamkhar Chu is now between 50 to 100 meters deep. The sheer drop of the Chamkhar River cuts off the people of Kheng from the rest of the country. ད་ད་རེས་ནངས་པ་ད་སི་ད་གནམ་དགུན་འདི་ང་བཅས་ནི་སྲིབ་བཟང་ཉིམ་ལྗོངས་ཉིམ་ལྗོངས་ཚུན་ཚོད་འདི་ག་རི་ལམ་ཐོན་མས། མ་པ་དཀའ་ངལ་འདི་ག་ར་དཀའ་ངལ་ལགས། ཚོང་ཁང་ཡོད་རུང་དེ་ལས་ཕར་ལས་ནཱ་ཚུན་ཚོད་རྟ་གུ་སྐྱེལཝ་ད་ཅ་ལ་ཧིང་སངས་སངས་ཏེ་མ་པ་ལས་ནཱ་ལྷོད་མ་ཚུགས་པར་དཀའ་ངལ་འདི་ག་ཅི་འབད་རུང་དཀའ་ངལ་འདུག་ལགས། མ་པ་ག་རི་ལམ་འདི་ག་ར་ཏེ་ཆུ་བརྒལ་ཏེ་ལགས། ཟམ་པ་མེད་པར་ནཱ་ཆུ་བརྒལ་སྦེ་ནཱ་ཊེག་ཊར་འདི་ཚུ་ཐོན་མི་འདི་ཅིག་ཨ་ནི་མེན་མས། ད་ང་བཅས་ནཱ་ལས་ནདཔ་འདི་ཚུ་དཀའ་ངལ་ཤུགས་ར་ཐོནམ་ད་ད་ཧ་ལམ་ཅིག་གོ་དེ་ལས་འདི་མར་གནམ་མེད་ས་མེད་དཀའ་ངལ་འདུག་ལགས་ཨ་ནི་གི་ལགས། གནས་སྐབས་ཅིག་དེ་ལས་ལྕགས་ཟམ་ཅིག་ག་རི་ལམ་འཐེན་ནི་གི་ཅིག་གནང་པ་ཅིན་འདི་ལེགས་ཤོམ་སྦེ་ང་བཅས་ནཱ་སྤྱི་འོག་གསུམ་ལུ་དཀའ་ངལ་ཡང་མི་འབྱུང་ཟེར་ཞུ་ནི་ལགས། Like most other communities in rural Bhutan, the children in rural Shingkhar have access to free education. Here, the school not only provides education to the children, but it is also a place for the nearby communities to come for some entertainment. The journey of the Chamkhar Chu now takes us to the village of Khomshar. The village is located on a steep slope above the river, and most of the farmers here grow maize crop. Although the river hardly benefits the farmers here, still they cherish it for being the wealth of the nation. ཞིང་ཆུ་དང་མི་མང་འདི་ཚུ་ལུ་ཏེ་ཕན་ཐོགས་མི་རུང་ད་ལས་འགུལ་འདི་ར་ད་བཙུགས་ཚུགས་པ་ཅིན་འདི་འདི་གིས་མི་འདི་གི་གོང་འཕེལ་ནང་ལུ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་འབྱུང་ཚུགས་ནི་མས་ཟེར་ཞུ་ནི་ལགས། On our epic journey that started from Bhutan's highest mountain to the cultivated farmlands in the remotest region of Kheng, it has now reached a small village called Langdorbi. ཨ་ནི་འཐུང་ནི་འདི་ཚུ་ག་ར་ང་བཅས་ཀྱི་སེམས་ནང་ལས་སི་སེམས་ཅན་འདྲཝ་ཅིག་འབད་རུང་ཏེ་ག་ཅི་གི་ཡང་ཐད་ཁར་ལྷོདཔ་ད་ཡང་ང་བཅས་ཀྱི་བཟའ་ནི་འཐུང་ནི་ལང་ནི་འདི་གིས་ལང་དོར་བི་ལང་བི་ཟེར་ལང་དོར་བི། The communities in Langdorbi lead a simple rural life with limited modern amenities. The inhabitants here depend on the river and the wild forest for their survival. ཧེ་མ་འབད་བ་ཅིན་ང་བཅས་ད་དྲོ་པ་ལས་འགོ་བཙུགས་ཐུགཔ་འཐུང་ཉིནམ་ཡང་ཐུགཔ་འཐུང་ཕྱི་རུ་ཡང་ཐུགཔ་འཐུང་སྦེ་དེ་དེ་གི་ཕམ་ཅིག་ཨིན་པས་ཟེར་ཞུ་ནི། ད་ད་རིས་ནངས་པ་འབད་བ་ཅིན་བཟའ་ས་འཐུང་ས་འདི་ཡང་ང་བཅས་ཀྱིས་ད་འོང་འབབ་མེད་རུང་ཡང་ང་བཅས་ཀྱིས་ཨ་ཙི་རེ་ད་གཞུང་གིས་རྒྱབ་སྐྱོར་གནང་ལས་བརྟེན་ཏེ་གིས་སྦེ་ང་བཅས་སེ་སེ་དུམ་གྲ་བཏབ། དེ་ལས་ད་ལོ་ཅིག་སོང་། དེ་ལས་ང་བཅས་ནཱ་སློབ་གྲྭ་ཅིག་ཆགས། ད་རིས་ནངས་པ་ང་བཅས་ནང་འཁོད་ནང་ལུ་སོང་སློབ་གྲྭ་ནང་ལུ་སོང་ཏེ་ག་ཏེ་གུ་ཏེ་མེན་པར་སོང་སྟེ་གིས་སྦེ་བཟའ་ས་འཐུང་ས་འདི་ཏེ་ཧེ་མ་དང་ཕྱདཔ་ད་ལོག་ལྟ་གསུམ་ལྟོ་སྦེ་ར་ད་རིས་ཡར་སོ་ཡི་ཞུ། The way of life in this village has changed gradually over time. Now they have better shelters, food, and facilities brought in by the Tarayana Foundation, a non-governmental organization that helps the needy people. 81 ནང་ཨ་ནི་ལས་ཡར་ད་དེ་ལས་བ་གུ་བཟོ་ནུག་པ་ལགས། དེ་ལས་གནམ་ལོ་2007ལུ་ཨ་ཤི་ནཱ་བྱོན་པ་ལགས། ཨ་ནི་ལུ་ཨ་ཤི་གི་སྐྱིད་སྡུག་གནང་ཡི་ཟེར་ཞུ་ནི་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ད་ཉིན་གཅིག་པོ་ཏོག་ཚ་དང་པོ་བུ་ནི་ནམ་ཏིང་པོ་ཏོག་ཚ་ནི་ཚེ་ལགས། ད་ནི་ཉིན་གཅིག་པོ་ཏོག་ཚ་ནཱ་ལགས། ནི་ཡར་རྒྱས་བརྒྱ་ཆ་ལས་བརྒྱ་ཆ་བུ་འདི་ག་པོ་ལགས་ཨ་ཤི་རིན་པོ་ཆེ་གི་བཀའ་དྲིན་ནི་ནི་བུ་འདི་ཞུ་གི་མེན་ལགས། The farmers in Langdorbi are buzzing with hopes and aspiration that their lives will improve with the upcoming hydropower project along the river. ད་ལས་འགུལ་གྱི་པ་ཝར་པྲོ་ཇེཀཊ་གི་མར་ལས་ཕར་གྲུབ་འགྱོ་ཅི་འབད་བ་ཅིན་ང་བཅས་གཡུས་སྒོ་འདི་ཕར་བཞག་ལགས། ང་བཅས་འབྲུག་གི་རྒྱལ་ཁབ་མཐའ་མེད་པར་ཕན་ཐོགས་ནི་གི་པ་ཝར་པྲོ་ཇེཀཊ་འགོ་བཙུགས་འདུག་ཟེར་ཞུ་ནི། ལྕམ་མཁར་ཆུ་གི་པྲོ་ཇེཀཊ་མགྱོགས་པ་ར་འཐོན་པ་ཅིན་ལགས། ལ་ལུ་ཅིག་སློབ་རིམ་10པ་མཐར་མ་འཁྱོལ་བར་ཡོད་པ་ལགས། ཨ་ནི་ཚུ་ལུ་ཨ་ཙི་རེ་གོ་སྐབས་ཐོབ་ནི་མས་ཟེར་ཅིག་ཨ་ནི་ད་རུང་མ་མི་ལེ་ཤ་ཡོད་པ་ཅིན་ང་བཅས་ནཱ་ལས་སོང་ཚུགས་ནི་མས་ཟེར་ནཱ་མི་འབད་མི་འགྱོ་ལགས། ཅིག་ཨ་ནཱ་སོང་སོང་དེ་ལས་མ་ངེས་ལས་ང་བཅས་ནཱ་ཡར་རྒྱས་འགྱོ་ཚུགས་ཟེར་ཨ་ནི་ཞུ་ནི། Leaving behind this beautiful village, the journey now takes us into Digala, the last village alongside the Chamkhar River. The village is located in the most remote corners of Bhutan and is considered as a poverty-stricken village in Zhemgang Dzongkhag. However, the farmers in Digala are optimistic about their future. ཏེ་ད་ཚོང་འབྲེལ་གྱི་འབད་དེ་འབད་རུང་ག་ཅི་འབད་རུང་ང་བཅས་ནཱ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་གི་ལོ་རྒྱུས་དེ་ནང་གོ་ཞིནམ་ལས་ཁོང་ནང་ཁམས་སེམས་དགའ་སྟེ་ད་རུང་ཅིག་ཏེ་སྦོམ་སྦེ་ར་སྐྱེ་དོ། དེ་ལས་ཁོང་གིས་ཞུ་བའི་དེ་ལོག་ལོག་ཅིག་ང་བཅས་ནཱ་ལས་ནེ་སྦེ་ར་སླབ་སྟེ་ར་འོང་མི་པ་ལགས། དེའི་སྐོར་ལས་ཞུ་ར་ཞུ་དགོ་ཟེར། དེ་ད་ཐོབ་སྦེ་ར་འབད་དགོ་ཟེར། ཁྲལ་འགྱོ་སྦེ་ར་ད་འགོ་བཙུགས་མ་ཚུགས་རུང་ནཱ་ལས་ཕར་འགོ་བཙུགས་ནི་གི་ལས་རིམ་ཅིག་ར་ཡོད་པ་ཅིན་ཏེ་དེ་མི་ཚེ་འདི་གིས་ར་སེམས་དགའ་མི་པ་ལགས། ཏེ་ད་མ་གི་འདི་ག་ར་བརྟག་ཞིབ་འདི་ཚུ་ཡང་འབད་ཚར་ཡི་ལགས། ཏེ་ཌེམ་ག་ཏེ་ཁ་ཐུག་བཞག་ནི་ཨིན་ན། ཏེ་མ་གི་པ་ཝར་ཧའུསི་གི་ཏེ་ད་ས་གོ་འདི་ག་ཏེ་ཁ་ཐུག་བཞག་ནི་ཨིན་ན་ཨ་ནི་ཚུ། ཏེ་ག་རི་ལམ་ག་ཏེ་ལས་བཏོན་ནི་ཨིན་ན་ཟམ་པ་ག་ཏེ་ལས་རྐྱབ་ནི་ཨིན་ན་ཨ་ནི་ཚུ་ག་ར་གྲ་སྒྲིག་འབད་ཚར་ཏེ་ཡོད་ཟེར་ཞུ་གེ་ལགས། Amidst the spectacular scenery dotted with scenic villages with its green meadows and mountain streams, it's an ecosystem maintained for centuries and makes for an ideal habitat for many of the wildlife. Birds like the brown dipper, forktails, water redstart, and bar-headed geese dwell along the river valley. Even the fish species like the snow trout, hill trout, golden mahseer, and catfish are found in the Chamkhar Chhu. However, the probability of losing these species, some of which are on the endangered species list, is very high with the construction of the 770 megawatts Chamkhar Chhu hydropower project on the make. The Chamkhar Chhu finally enters Rindibi, where the two rivers, the Chamkhar Chhu and the Mande Chhu, meet. The two rivers now flow as the powerful Mande Chhu. Its strength reminds us of the mountain of the three spiritual brothers, the Gangkhar Puensum, that is a source of strength and life that nourishes the valleys below. ཏེ་ཡར་ལ་ཁ་གི་ས་ཆ་ཚུ་ལེགས་ཤོམ་སྦེ་བདག་འཛིན་འབད་དགོཔ་ཅིག་ཤིང་རྫམ་བཏང་སྦེ་ལོ་ག་ཅི་གུ་ཅི་འབད་ཡི་ལོ། ད་ཨ་ནི་མ་འབད་བ་ཅིན་ཏེ་རོགས་ཆུ་ཐོན་མི་འདི་ཐོན་ཐོན་ས་ར་སྡོད་ནི་གི་ཉེན་ཅིག་མཐོངམ་མས། ཚོར་སྣང་འདི་ཨ་ནེ་སྦེ་ཚོརཝ་མས་ལགས། ཏེ་རོགས་དང་ཕུ་དང་ད་རེས་འབདཝ་ད་ཏེ་འགྱུར་བ་འདི་གནམ་མེད་ས་མེད་ཅིག་ག་ཡང་མ་མཐོང་། ཏེ་མ་མཐོང་དེ་ར་འབད་རུང་ཨ་ནི་ཁཝ་གི་སྐོར་ལས་འབད་བ་ཅིན་འགྱུར་བ་ཡར་སོ་ལགས། We have charted the journey of the Chamkhar Chhu from its source and through its meandering path in the valleys. Her journey is the story of a river and the story of all living beings dependent on her. The turquoise calm water merges with a powerful Mande Chhu as they flow as one river. I hear her whisper, and I hear the Mande Chhu telling me her story. The Bhutan Power Corporation Limited informs its valued customers that BPC Samtse will be taking power shutdown for 66 kV transmission line Dhamdum Sepsu on 12th and 13th of April 2025 from 8 a.m. to 6 p.m. for final stringing of ACSR conductor. As a result, there will be power interruption in all gewogs under Tashicholing Drungkhag and part of Sangacholing Gewog. In this regard, all customers in the above areas are requested to kindly make their own arrangements during such period till the power supply is restored. However, the BPC in Samtse shall put all efforts to restore the power supply at the earliest possible time. They regret for the inconvenience caused. The Royal Insurance Corporation of Bhutan Limited announces special rebate to its loan clients whose loans are non-performing and are not able to meet their loan repayment obligations to RICBL with immediate effect. The offers are: option one, 50% rebate on interest accrued and late fee on full settlement, full cash payment. Option two, 25% rebate on interest accrued and late fee, half cash payment of the loan outstanding. Option three, 13% rebate on interest accrued and late fee for loan transfer to new borrowers. Option four, RICBL will accept voluntary foreclosure as out-of-court settlement. Conditions applied are: number one, loan closure will be within the credit norms. Number two, interest income includes FEIF and IPS. Option two, any repayment will be adjusted in the order of late fee, interest accrued, and the principal outstanding. For details, please contact their nearest branch of the Remedial Unit Corporate Office at 321161 or 323487 or extension number 363. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service would like to re-invite sealed quotations from eligible firms for the supply of digital audio recording device. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 15th of April 2025 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and welcome to the English news of the BBS. I'm Yeshi Gyaltsuen. In the headlines, His Majesty the King graces closing ceremony of Rhododendron Festival in Merak. The country's economy projected to grow at 8.5% this year, according to ADB forecast. And schools in Samtse begin mass TB screening after Tashithang Middle Secondary School reports seven cases. Now the details. His Majesty the King graced the closing ceremony of the Rhododendron Festival in Shetemi, Merak today, while on a royal tour of the eastern districts. The week-long festival, held during the peak rhododendron blooming season, promotes ecotourism, sustainable livelihoods and conservation in the highland regions of Merak and Sakteng. It also serves as a platform to showcase the unique heritage of the highland community of Merak and Sakteng. The festival was a unique glimpse into the Merak and Sakteng communities' cuisine, arts, song and dance, clothing and way of life amid the vibrant blossoms of rhododendrons. The highland communities of Merak and Sakteng participated in the festival, working as guides and hosts, sharing their indigenous knowledge of the region's ecological and cultural heritage. His Majesty the King met with the highland community as well as visitors to the festival. Phub Ugyen for BBS News. The Agriculture Research and Development Center in Wengkhar, Mongar has found a new way to raise high-yielding grafted walnut saplings with a higher success rate. Walnut saplings raised using the newfound technology can bear fruits within 3 to 4 years. This is expected to reduce import of walnut saplings, especially for the Million Fruit Tree Plantation Project. Currently, the country imports almost 80% of walnut saplings. The hot callusing technique supplies optimum temperature and humidity required for effective callus formation at the graft joint, resulting in stronger and healthier sapling. It has shown a success rate of 76% compared to just up to 30% when grafted walnut saplings are raised outdoor. Once the grafting process is completed, the grafted walnut sapling is placed inside a hot callusing pipeline to maintain the required temperature and humidity. Heated water passes through the pipeline, creating the optimal environment needed for callus formation, essential for successful grafting. Automated sensors regulate the circulation of heated water. The Agriculture Research and Development Center has been working on this technology for nearly 2 years after noting a low success rate of raising grafted walnut saplings in the open space. ལྟག་སྒོ་གི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་ཁོ་ཐི་འགྱུར་འབད་བའི་གི་ས་མཚམས། For a successful walnut grafting, saplings need around 27 degrees Celsius temperature and between 80 and 90 relative humidity, which we cannot maintain outdoor. That is why we prepare inside through hot callusing technology, where we can maintain the required temperature by allowing hot water to run through the pipeline, ensuring better success rate. ཁལ་གཅིག་བདུན་ཨ་ནི་གུ་མེན་ཊེན་འབད་སྦེ་ང་བཅས་ཀྱིས་ཨ་ནི་སྦེ་བཞག་སྦེ་སག་སེས་རེཊ་ཐོན་པས་ལགས། The center assisted two private nurseries which are now raising grafted walnut saplings using the hot callusing technology. The private nurseries plan to supply high-value walnut saplings for the Million Fruit Tree Plantation Project. ད་སིཌ་ལིང་འབད་བ་ཅིན་འདི་ད་ང་བཅས་ཀྱི་སོན་ནང་ལས་བཏོན་མི་གི་ཅ་ཆས་འབད་ཨ་ནི་ག་ཅི་ལོ་ལྟག་སྒོ་ཤིང་འབད་བ་ཅིན་འདི། Saplings grown directly from seed will take at least 10 to 15 years to bear nut and even go beyond 20 years sometimes, whereas the grafted saplings will be able to bear fruit within 3 to 4 years. ད་ཨ་ནི་གི་ཁྱད་པར་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཏེ་རྡོག་མ་མགྱོགས་པ་དང་པ་ཅིག་རྡོག་མ་མགྱོགས་པ་བཙོང་ཚུགས་པས་སྨོ་ཤིག་ཨ་ནི་འབད་ནི་གི། Walnut saplings are grafted between February and March. After undergoing a month-long hot callusing process, the grafted saplings are moved outdoors for proper root development. Hot callusing technology was developed spending approximately 250,000 ngultrum provided by Commercial Agriculture and Resilient Livelihoods Enhancement Program. For Sonam Dargay in Trashigang, Deki Lhazom for BBS News. The country's economy is expected to grow at 8.5% this year, according to the Asian Development Outlook released today. The Asian Development Bank's report revealed that the growth is driven by major hydropower projects and a recovery in the tourism sector. According to the Asian Development Outlook, the industry sector will be the key driver of the country's economic growth, contributing nearly 19% this year. This increase is attributed to the commissioning of the Punatsangchhu Hydropower Project 2 and the start of construction of the Khorlochhu Hydropower Plant this year. However, the industry sector is likely to experience decelerated growth by next year, slowing overall economic expansion. This is because the contributions from the hydropower projects is expected to decline compared to the initial surge from their commissioning and construction. With international tourist arrivals on the rise, the outlook forecasts the tourism sector to grow by almost 5%. Moreover, the agriculture sector is expected to continue to grow, boosted by forestry and logging activities. The government's decision to permit timber exports from the beginning of this year is expected to further support the growth in the sector. The inflation rate in the country is expected to rise to 3.4%, an increase of 0.6% as compared to last year. The inflation will be caused by increasing food prices. The ADB report also states that the country's economy grew by 5.5% last year, up from 4.9% in 2023. The growth was mainly due to an increase in public investment and forestry activities, which helped the agriculture sector grow. For Deki Lhazom, Karma Samten Wangda, BBS News. Tsazo, the art of bamboo weaving in Bhutan, relies on locally available materials as Bhutan is home to over 30 species of bamboo. However, it has not yet been included in the curriculum of Bhutan's arts and crafts schools. To promote and elevate the art, the Chokyi Traditional Art School has launched a Tsazo class on trial starting this year. If successful, they plan to incorporate it into the curriculum from next year. Currently, 12 students are undergoing training to create bamboo products such as panchung, hats, and baskets, among others, at the Chokyi Traditional Art School, a private art school based in Thimphu. Tshering Wangchuk, a 17-year-old from Zhemgang, shared that he aspired to learn Tsazo since a young age and hopes to develop his skills further in the future. ང་ཚོ་ངི་ལ་ན་ག་ཤི་བི་ཏོ་ཀྱོ་མོ་སི་ལ་བ་ཅིན་དང་པོ། Tsazo is something that has been passed down from generations to generations. I'm learning it so that I can promote and preserve it in the future. མ་ད་ཉམས་མ་བཅུག་ནི་དེ་ལས་ཨ་ནི་འབད་ནི་ཨ་སི་རི་སྦྱང་བའི་དོ་ལགས། Karma Phuntsho from Samdrup Jongkhar, who began learning Tsazo from his parents, mentioned that while he had learned some basic weaving skills at home, he finds learning at the school more effective. I started showing interest in bamboo weaving after I saw my parents weaving bamboo. Learning it at home is difficult because we have other responsibilities. However, at the school, we have the time to focus on it all day, which helps us learn better. If the trial program proves successful, the school plans not only to integrate Tsazo into the curriculum next year, but also explore product diversification and other potential uses of bamboo. They don't need to have a very highly sophisticated tools and material, and these are easily available in Bhutan. And we feel that children, if they take seriously and if they know the skills of how it has been done by our old, you know, parents, and if with their modern education, if they can at least learn and enhance, we see there's a lot of potential, not only in Bhutan, but also in the outside market la. Currently, the National Institute for Zorig Chusum in Thimphu and the College of Zorig Chusum in Trashiyangtse do not offer Tsazo courses. The College of Zorig Chusum initially had plans to start the course this year. However, as short-term trainings on the art is being provided in various districts, the plan had to be dropped as the college anticipated fewer enrollments. Tsazo is an ancient art in Bhutan. Apart from agriculture, the villagers in parts of eastern and central Bhutan practice it as an additional income source. The people of Kangpar in Trashigang and the Jokhaps in Zhemgang are known for their skills in Tsazo. For Namgay Wangdi, Deki Lhazom for BBS News. Seven students of Tashithang Middle Secondary School in Samtse's Tading Gewog have tested positive for tuberculosis. Health authorities say the cases are under control and all affected students are being monitored closely. Meanwhile, the district health team continues its screening program across schools in Samtse. Tashithang Middle Secondary School in Samtse has reported seven confirmed cases of tuberculosis in one female and six male students. The first case was detected on 14th February when a student, feeling unwell, sought medical treatment in Phuentsholing with his parents. Since then, five more students from the same school were also diagnosed with TB after visiting the Phuentsholing hospital. The rising number of cases prompted the district health team, supported by a team from Thimphu, to carry out a TB screening program at Tashithang Middle Secondary School. The screening, which concluded yesterday, identified one additional TB case, bringing the total to seven. Besides screening the entire student body, health workers also examined close contacts of the affected students. All students who tested positive were placed under medical care and home quarantine for about 2 weeks, in line with health protocols. According to the district health team, all the affected students are recovering well and one of them has already returned to school. Health officials say all seven students will undergo a follow-up checkup after 2 months. The health team has launched TB screening campaigns in several schools in Samtse. Currently, screenings are underway at Norbugang Central School. Similar program will be conducted at Tendruk, Peljorling and Samtse schools and the Samtse College of Education. Health officials say Samtse has been witnessing frequent TB cases in recent years. Last year alone, 40 cases were reported in the district. So far this year, Samtse Hospital has already recorded about 15 cases, excluding the seven cases from Tashithang Middle Secondary School. For Patsa Dorji in Samtse, this is Sangay Chezom for BBS News. In Phuentsholing, the monks of Tashi Pelden Chhoeling Shedra are not just learning about the risks of the digital world, but also experiencing a life-changing transformation. With IT classes recently introduced as part of the lesson, the monks are acquiring digital skills to navigate technology. 32-year-old Leki Tshewang, a monk of Pelden Tashi Chhoeling Shedra, completed his studies at the Shedra in 2018. However, due to his disability, he was unable to pursue higher education at other institutions. The weight of not being able to perform like the other monks has haunted him for years. Now, with the launch of IT classes, Leki is determined to give back to the Shedra that has shaped his life. He plans to not only earn his certification but to teach and guide the younger monks, ensuring that no one in his community is left behind in the digital age. A few of us living with disability have not been able to serve the Shedra like other monks. Even if we want to help, we could not do much. Now with this training, we are determined to learn and at least do something for our Shedra. Therefore, we are really grateful for the initiative. Phuentsholing Thromde, Renew and private individuals came together to start IT classes for the monks. The monks now have access to 14 desktops and two dedicated volunteer teachers who assist with the classes after their school hours. This is crucial for our monks. With the advancements in technology, we become handicapped if we remain disconnected from the digital world. So we requested the Thromde and Renew for support in providing computers and lessons, allowing our monks to learn and keep up with everyone else. Renew said online threats such as exposure to inappropriate content, online scams, cyberbullying, misinformation, and digital addiction should not hinder access to the digital world. The initiative is an effort to address digital divide in the country. For Kilidim in Phuentsholing, Devika Pradhan, BBS News. A recap of the headlines. His Majesty the King graces closing ceremony of Rhododendron Festival in Merak. The country's economy projected to grow at 8.5% this year, according to ADB forecast. And schools in Samtse begin mass TB screening after Tashithang Middle Secondary School reports seven cases. In the weather forecast from the National Center for Hydrology and Meteorology, mostly cloudy weather is expected with light rain over the country during the next three days. Thunderstorms with mild winds are also likely over isolated places of the country during this period. Well, that is all from the newsroom. Catch all our stories on our website and social media platforms. Thank you for joining us. Take care. The Bhutan Power Corporation Limited informs its valued customers that BPC Samtse will be taking power shutdown for 66 kV transmission line Dhamdum Sepsu on 12th and 13th of April 2025 from 8 a.m. to 6 p.m. for final stringing of ACSR conductor. As a result, there will be power interruption in all gewogs under Tashicholing Drungkhag and part of Sangacholing Gewog. In this regard, all customers in the above areas are requested to kindly make their own arrangements during such period till the power supply is restored. However, the BPC in Samtse shall put all efforts to restore the power supply at the earliest possible time. They regret for the inconvenience caused. The Royal Insurance Corporation of Bhutan Limited announces special rebate to its loan clients whose loans are non-performing and are not able to meet their loan repayment obligations to RICBL with immediate effect. The offers are: Option 1, 50% rebate on interest accrued and late fee on full settlement, full cash payment. Option 2, 25% rebate on interest accrued and late fee, half cash payment of the loan outstanding. Option 3, 13% rebate on interest accrued and late fee for loan transfer to new borrowers. Option 4, RICBL will accept voluntary foreclosure as out-of-court settlement. Conditions applied are: number 1, loan closure will be within the credit norms. Number 2, interest income includes FEIF and IPS. Option 2, any repayment will be adjusted in the order of late fee, interest accrued, and the principal outstanding. For details, please contact the nearest branch of the Remedial Unit Corporate Office at 321161 or 323487 or extension number 363. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service would like to re-invite sealed quotations from eligible firms for the supply of digital audio recording device. The complete set of bidding documents can be purchased from the procurement section during working hours, and it must be submitted to the procurement section, Head Office, BBS in Thimphu within 15th of April 2025 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. ལྕམ་མཁར་ཆུ་མང་སྡེ་ཆུ་ཀུར་ཆུ་སྤུན་ཆ་ཨིན་ཟེར་མས་པ། ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། སྟང་ལས་མར་གཅིག། ལྕམ་མཁར་ལས་མར་སྦུག་གཞུང་ལས་གཅིག། The swift and majestic rivers of Bhutan that start from the Himalayan mountain slopes are a powerful sight to behold. These rivers have a personality of their own. They are unrelenting at times, flowing unchecked and carving paths for themselves through hard rocks. And they can also be gentle and caring, flowing through the valleys and fields, nurturing and forming a cradle of life. The Chamkhar Chu originates in the cold and imposing high peaks of the Gangkar Puensum in the Himalayas. Gangkar Puensum translates as the White Peak of the Three Spiritual Brothers, and it is the source of the three major river systems in Bhutan. The mighty Gangkar Puensum is one of the mountains in the world that has never been climbed. The pristine mountain holds a tremendous relevance in the country's history, religion, and culture. The Gangkar Puensum is also a source of lakes considered as a blessing by the locals. The lakes play an important role in this river system as they act as reservoirs that feed the rivers, benefiting the ecosystem that thrives in Bhutan and beyond. A local folklore expresses such a benefit brought by the Gangkar Puensum, the three brothers who headed downstream into the valley below and did all that they could to benefit the Drukpas of Drukyul. ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་པས་པ། དེ་ལས་བར་ན་ཀོམ་འདི་ལྕམ་མཁར་ཆུ། དེ་ལས་ཆུང་ཤོས་ར་མ་འདི་ཆུ། ཏེ་ཨ་ནི་འབདཝ་ད་ལུ་ཁོང་སྤུན་ཆ་གསུམ་ཡར་གངས་དཀར་སྤུན་གསུམ་གྱི་ཡར་ལས་སྡོདཔ་ད་ལུ་ཕོ་རྒནམ་སྦོམ་ཤོས་འདི་གིས་གོ་ལེ་སྦེ་ཡར་ལས་ཏེ་སྐད་མ་རྐྱབ་པར་གོ་ལེ་སྦེ་འགྱོ། དེ་ལས་བར་ན་ཀོམ་འདི་གིས་ལྕམ་མཁར་ཆུ་གིས་མི་ཚུ་བལྟ་བའི་སྒང་ལས་ཕོ་རྒནམ་མིན་འདུག་ཟེར་ཕོ་རྒནམ་ཡར་སོང་ཟེར་ཏེ་ཁོ་ཡང་ཨ་ཙི་ཅིག་ཤུགས་ལང་སུ་ཅིག་སྦེ་འོང་ནུག་པ། ད་འབདན་ཕོ་རྒནམ་གཉིས་ཆ་ར་ཡར་སོང་ཟེར་ཏེ་ཁོ་འོངམ་ད་ལུ་དེ་ལས་གནམ་མེད་ས་མེད་ཤུགས་ལང་སྟེ་འོང་སྟེ་ཡར་ལས་ཆུ་གི་སྐད་ར་མ་འདྲཝ་ཅིག་ཡོདཔ་མ་འདི་ཆུ་འདི། ཏེ་ཨ་ནི་ནུ་གཅུང་འདི་གིས་ཕོ་རྒནམ་གཉིས་ཡར་སོང་ཟེར་འོང་པའི་སྒང་ལས་ཏེ་ཧེ་མ་ཁོང་མར་མ་ན་ཏེ་མར་ལུ་ཕྱདཔ་ད་ལུ་ཏེ་ཁོང་གཉིས་ཧེ་མ་བྱོན་ཏེ་ཁོང་གཉིས་རེ་ཚོར་ཡི་ཟེར། ལྕམ་མཁར་ཆུ་འདི་གོ་ལེ་སྦེ་འོང་པས་ཟེར་ཁོ་མར་མ་ལྷོད་པར་ཏེ་རེ་མི་ཚོར་ཟེར། ཏེ་ང་བཅས་ཀྱི་དང་ཕུ་གི་གཏམ་ལོ་རྒྱུས་འདི་ཨ་ནི་སྦེ་འདུག་ལགས། ད་རེས་ནངས་པ་ཨ་ནི་ལྕམ་མཁར་ཆུ་འདི་གིས་ང་བཅས་བུམ་ཐང་ལུ་བྱ་ཚོང་མས་ཟེར་རུང་ཨ་ནི་ལི་ཊར་གཅིག་གིས་ང་བཅས་ལུ་ཕན་པ་མེད་ལགས། ཏེ་མར་ཁེངས་ལུ་ཚུན་ཚོད་ར་མེད་ལོ་ལགས། ཏེ་ལོ་རྒྱུས་འདི་ཨ་ནི་སྦེ་མས་ལགས། The gigantic peaks of the Gangkar Puensum and the Monla Karchung, with its snow-capped slopes and glaciers, provide a constant source of water to form the huge and yet calm Chamkhar Chu. ད་ལྟོ་ཁྱེགས་སྦེ་ཡར་གངས་སྦེ་འབད་ཞིན་ན་ཁྱེགས་ཞུ་ཞུ་སྦེ་ད་ཁོ་ཚུ་ཨ་ཙི་སྦོམ་ཆགས་ཡི་ཟེར་ཞུ་ནི། ད་ནཱ་གི་འདི་ད་ག་ཏེ་ལས་གངས་སྦེ་ཞུ་དགོ་པས་ག་ནི་མེད། ཁོ་ཁོ་ར་གནས་སྟངས་ར་ཨ་ནེ་ཅིག་ར་ཨིན། But due to threats caused by climate change, the bountiful snow and glaciers of the Gangkar Puensum are melting away at a rapid pace, exposing the barren rocky surface of the mountain. ཨ་ནི་མི་མཚོ་ཟེར་སླབ་མས། མེ་ལ་དཀར་ཆུང་གི་གངས་ཀྱི་མར་རྩ་བ་ལས་ཨ་ནི་མཚོ་གི་ཡར་འགྱོཝ་ད་ལུ་ཨ་ནཱ་ལས་ཡར་ར་སྐྱེས་པའི་གངས་ཨིན་ཟེར་མས། ད་ད་རེས་འགྱོཝ་ད་ལ་ཁ་ལྷོད་ཚུན་ཚོད་ཁཝ་མིན་འདུག་ལགས། གནམ་དགུན་འོངམ་ཅིག་ལས་གནམ་བྱཱར་མིན་འདུག་ལགས། རྡོ་ཚུ་ཡང་ག་ར་དཀརཔོ་སྦེ་ཐོན་ཏེ་ཆུ་ཡང་མིན་འདུག་ས་ཁྱེགས་ཡང་མེད་ཁཝ་ཡང་མེད། རུད་ཆད་ཆདཔ་བཟུམ་སྦེ་ཏེ་རྡོ་ག་ར་དཀརཔོ་སྦེ་སྡོད་ནུག། ཏེ་ཨ་ནི་གིས་ཆུ་ལོ་གཅིག་ལོ་གཅིག་ཉུང་སུ་འགྱོ་མར་སྐམ་འོང་ཟེར་མི་འདི་མི་བདེན་ག་ཟེར་ང་ར་གིས་དོགས་པ་འབད་བ་ཅིན་ཨ་ནེམ་ཅིག་ཚོརཝ་མས། ཏེ་མཚོ་འབད་བ་ཅིན་འདི་ད་ལྟོ་གནམ་མེད་ས་མེད་ཉམས་ཏེ་ཡང་མ་འགྱོ། ཏེ་ཡར་གངས་ཀྱི་བར་ན་ལས་ཐོན་མི་གི་ཆུ་ཚུ་ཨ་ནེ་སྦེ་ར་ཐོནམ་མས། The Chamkhar Chu, a gift that flows from the snowy peaks of the Gangkar Puensum, consists of two main branches. The Mera Chu sub-basin to the east and the Chamkhar mainstream to the west. Released from the grip of winter, water starts to trickle down and collect into the many streams around the mountain, located at around 5,000 meters above sea level. This is where the streams gather and eventually form the Chamkhar Chu. And this is the start of the long journey for the river. Most noticeable are the Himalayan blue sheep that are found here. They have dense fur that insulates them against the cold. Despite its idyllic surroundings, life in this high valley is tough. Although covered in snow for the major portion of the year, the valley transforms into a botanical wonderland during the short summer season. As the river flows, The main tributary, called Ganchu, which flows from the dividing ridge of the Chamkhar and Kurichu watersheds, joins with the Tangchu, growing bigger and more powerful into the Chamkhar Chu and finally entering the sacred and the wonderful valley of Jakar. The Bumthang Valley, as one can witness, is a wide and beautiful river valley. Over time, the valley has grown and developed into one of the important districts in Bhutan. It is also one of the most popular travel destinations for tourists and the Bhutanese people, as the valley is blessed with innumerable sacred and holy sites. So appreciative to be here and to be inspired in that way also. And it's natural for people to want to wall ourselves off. And maybe it's necessary because, you know, we have to protect our way of life. Bumthang is a valley known for its beautiful traditional houses and a strong culture. The valley is also prone to natural disasters such as the glacial lake outburst flood. Most residents have already been victims to the floods in the past. ཧེ་མ་ག་དེ་སྦེ་འོངམ་ཨིན་ན་མ་ཤེས། ང་འདི་སྒང་ལོ་18 19 སྡོདཔ་ད་ལུ་གནམ་ལོ་68ལུ་ཨིན་པས། འདི་སྒང་གནམ་མེད་ས་མེད་ཆུ་རུད་སྦོམ་ཅིག་ཐོན་ཡི། ཏེ་འདི་ཐོན་ད་ར་འབད་རུང་ང་བཅས་བུམ་ཐང་ལུ་འདི་མི་དང་ནེམ་ལུ་འདི་གནམ་མེད་ས་མེད་སྐྱེ་ས་མ་སྐྱེ། ཏེ་ཨིན་རུང་ད་ད་རེས་ནངས་པ་ང་བཅས་ར་གི་ལོ་རྒྱུས་གོ་དོ་བཟུམ་ལོ་རྒྱུས་ནེམ་འབད་དོ་བཟུམ་འབད་བ་ཅིན་ཁོང་མཁས་པ་ཚུ་གིས་བརྟག་ཞིབ་རྐྱབ་ད་ལུ་ང་བཅས་ཡར་མཁས་ཚོགས་ཟེར་ཅིག་འདུག་པ་ལགས། ཅིག་མི་ལ་དཀར་ཆུང་དང་ཕར་གྱི་ཨ་ནི་བོད་དཔག་བསམ་ལུང་གི་བར་ན་ཕོགཔ་ཨིན་ལགས། མཁས་ཚོགས་ཟེར་མི་འདི། ཏེ་ཨ་ནཱ་ལས་མཚོ་སྦོམ་ཅིག་འདུག། ཨ་ནི་འོང་ནི་མས་ཟེར་ཏེ་ལོ་རྒྱུས་ཨ་ནེ་སྦེ་འདུག། ཏེ་ང་ར་གིས་མནོ་བསམ་བཏང་པ་ཅིན་འདྲོག་དགོཔ་ཅིག་ག་ཡང་མིན་འདུག་ཟེར་མནོ་མས། There are 25 potential dangerous glacial lakes in Bhutan, and of that, three are found in the Chamkhar and Mera Chu watersheds. The Valley Glacial Lake near the Gangkar Puensum and the Chupda Tso in the Mera Chu watershed are categorized as high hazard glacial lakes. The lush greenery at Chamkhar Valley is truly fascinating. This powerful river nurtures such wilderness, which is home to Bhutan's largest bird population. The undisturbed woodlands support many other wildlife and plants. The Himalayan black bear, with its light brown muzzle and a pale yellow crescent on their chest, walks majestically along the riverside woodlands. Here, everything is natural and peaceful. The Himalayan monal and other water-loving birds find plenty of fish to catch along the mountain torrents in this river valley. The Chamkhar Chu, plunging through the thick forest and smoky falls, reaches the remote village of Kheng, Shingkhar, under Zhemgang Dzongkhag. ཅིག་ནཱ་ཤིང་མཁར་རྒེད་འོག་ནང་ལུ་ཤིང་མཁར་གཡུས་ཚན་རྐྱངམ་ཅིག་མེན་མས་ནཱ། ཏེ་ང་བཅས་རྒེད་འོག་གི་ནང་གི་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་གེ་ལགས། རྒེད་འོག་ནང་ལུ་སྤྱི་འོག་ལྔ་གི་གྲས་ཁ་ལས་ད་ལྟོ་སྟབས་བདེ་ཏོག་ཏོ་ཟེར་རུང་ག་ཅི་འབད་རུང་མར་ངེམ་ཤོང་སྤྱི་འོག་འདི་ཨིན་ཟེར་ཞུ་གེ་ལགས། ཏེ་རྒེད་འོག་ལྟེ་བ་འདི་ཡང་ནཱ་སྤྱི་འོག་མཐའ་ཟུར་ནང་ལུ་ཨིན་ཟེར་ཞུ་གེ་ལགས། ཏེ་ང་བཅས་རྒེད་འོག་ལྟེ་བ་ལས་འགུལ་མི་འདི་ཡང་ཧེ་མ་དཔོན་འདི་ཡར་བུམ་ཐང་ཏེ་དབང་ཕྱུག་ནང་བཞུགས་པའི་སྐབས་དེ་ལུ་ཡར་ལས་མར་ང་བཅས་ནཱ་ལུ་ཏེ་དྲུང་པ་སྦེ་ནཱ་བསྐོས་གནང་ནུག་ཟེར་ཞུ་ནི་ལགས། དྲུང་ཁག་ནང་ཧེ་མ་དྲུང་ཁག་ནང་འབད་ནི་འདི་གིས་རྒེད་འོག་ཡིག་ཚང་འདི་ཡང་རྒེད་འོག་ལྟེ་བ་འདི་ཡང་ནཱ་བྱ་དགོཔ་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། A native of Zhemgang, Agye Sonam Tsering, who is 75 years of age, tells us the importance of Chamkhar Chu in their lives. ལྕམ་མཁར་ཆུ་འདི་གུ་འདི་ཡང་མི་ལ་ཀ་ཏུང་ཟེར་ཡང་ན་ལས་རང་། ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། ཁོ་སྟང་ལས་མར་གཅིག། ལྕམ་མཁར་ལས་མར་སྦུག་གཞུང་ལས་གཅིག། དེ་ལས་ཕར་ཆུ་མོ་གི་ཨ་ནི་ཁག་གསུམ་སྦེ། ཁོ་ཐོན་ས་འདི་མི་ལ་ཀ་ཏུང་ལས་མར་ར། ང་བཅས་ཕ་དང་ཚུ་བློ་རྐྱབ་ད་ཡང་སླབ་ནི་ཡོད། ར་འདི་ཨ་ནི་འདི་འགྱོཝ་ད། ང་བཅས་མི་ལ་ཀ་ཏུང་གི་འབབ་པའི་ཆུ་གི་འདི་འོངམ་ད་བློ་ནི་སྦེ་མ་ཁྱེད་ཀྱིས་ནི་སྦེ་མ་འབད་ཟེར་ང་བཅས་འདི་ར་ཡང་ཤོས་མ་གི་བློ་ནི་སྦེ་སླབ་ནི་ཡོད་ལགས། ཨ་ནི་འབདཝ་ད་ཁོ་ཚ་ཅིག། Farming is of a vital importance in this remote village, as the people here depend on the land for their livelihood. Watered by the mountain streams and warmed by the late summer sun, the village farm terraces are filled with abundant crops. But harvest time in these high altitude farms is a problem, as the farms are raided by wildlife. ཕགཔ་གི་འདི་ལོ་ཐོག་ནང་འདི་ངོ་མ་ཕགཔ་གིས་གནོདཔ་བཀལ་མས་པ་ལགས། ད་འདི་ཐར་པ་ར་མིན་འདུག་སྨོ། ང་བཅས་རྒྱལ་ཁབ་ནང་གི་ཨ་ར་ཕགཔ་གི་ལོ་རྒྱུས་ཙམ་ཅིག་མས། The crops like paddy and maize that were sown in the summers are ready for harvest in October. This invites the nearby troop of monkeys who want to take some of the harvest bounty as well. ང་བཅས་ར་བཏབ་མ་ཚུགསཔ་མས། ད་ང་བཅས་ས་ཁ་ལས་ཀྱི་ང་བཅས་བཏབ་ཚུགས་པ་ཅིན་ས་ཁ་ལས་འདི་ལེགས་ཤོམ་ར་ཐོན་འོང་ལགས། ད་བྱ་ཚུ་རུང་གེ་ཛ་ཚུ་རུང་མེམ་བྱ་ཚུ་རུང་གནམ་མེད་ས་མེད་ཞིམ་སི་ནགཔ་ཚུ་རུང་མ་པ་ལས་ར་ང་བཅས་ནཱ་ལུ་འཚོ་ལགས། ད་ང་བཅས་ར་ཨ་ཙི་ཅིག་ད་ཨ་ལུ་འདི་ཚུ་ག་ཡ་ར་གོ་རིམ་སྦེ་ཕར་སི་ཀུལ་ནང་བཙུགས་སྦེ་ད་ལཱ་འབད་མི་མེད་པར་ཨ་ནི་གི། Besides farming, the people in Kheng also rear livestock, which helps to supplement their income. The money comes in handy to buy the basic household necessities. 400, 600, 700 ལས་ཡོང་ནི་མས་ལགས། ཨ་ནི་གིས་ལོ་གཅིག་ལང་པས་སྨོ། མི་ལང་ལགས་ལང་ནི་དེ་ལགས། མ་ལང་པ་ཅིན་མེན། མ་དགེ་ལེགས་ཕུག་ལས་ལགས་ཆུམ་ཨ་ཙི་རེ་ཉོ་དགོ་པས་ལགས། ད་ཁྱི་དེ་གིས་ལགས། དེ་ཨ་ནེམ་ཅིག་དཀའ་ངལ་འདུག་ལགས་ཨ་ཙི་ཅིག། As the river meanders across several kilometers downstream, it takes on a different look. ལྕམ་མཁར་ཆུ་འདི་ཏེ་ཡར་ལྕམ་མཁར་ལས་སྦེ་ཏེ་ནཱ་ཁོམ་ཤར་ཏེ་དི་ག་ལ་ད་ཀ་ལམ་ཏི་ལས་མར་ད་འགྱོཝ་མས་ཟེར་ཞུ་ནི་ལགས། ད་དེ་ལས་མར་ད་འདི་ང་གིས་ཤེས་མི་ཚུགས་པས་ལགས། ཀ་ལམ་ཏི་ཟེར་ཅིག་ཏེ་ཤེས་ཚུགས་ཟེར་ཞུ་ནི། Most of the rivers in Bhutan provide the people with economic benefits. The Chamkhar Chu is now between 50 to 100 meters deep. The sheer drop of the Chamkhar River cuts off the people of Kheng from the rest of the country. ད་ད་རེས་ནངས་པ་ད་ཅི་ད་གནམ་དགུན་འདི་ང་བཅས་ཨ་ནི་སྲིབ་བཟང་ཉིམ་ལྗོང་སེང་སེང་འདི་ག་རི་ལམ་ཐོན་མས། མ་པ་དཀའ་ངལ་འདི་ག་ར་དཀའ་ངལ་ལགས། ཚོང་ཁང་ཡོད་རུང་དེ་ལས་ཕར་ལས་ནཱ་སེང་སེང་རྟ་གུ་བཀལཝ་ད་ཅ་ལ་ཧིང་སངས་སངས་འདི་མ་པ་ལས་ནཱ་ལྷོད་མ་ཚུགས་པར་དཀའ་ངལ་འདི་ག་ཅི་འབད་རུང་དཀའ་ངལ་འདུག་ལགས། མ་པ་ག་རི་ལམ་འདི་ག་ར་ཏེ་ཆུ་བརྒལ་ཏེ་ལགས། ཟམ་པ་མེད་པར་ནཱ་ཆུ་བརྒལ་སྦེ་ནཱ་ཊེག་ཊར་འདི་ཚུ་ཐོན་མི་འདི་ཅིག་ཨ་ནི་མས་མས། ད་ང་བཅས་ནཱ་ལས་ནདཔ་འདི་ཚུ་དཀའ་ངལ་ཤུགས་ར་ཐོནམ་ད་ད་ཧ་ལམ་ཅིག་བཀོ། དེ་ལས་འདི་མར་གནམ་མེད་ས་མེད་དཀའ་ངལ་འདུག་ལགས་ཨ་ནི་གི་ལགས། གནས་སྐབས་ཅིག་དེ་ལས་ལྕགས་ཟམ་ཅིག་ག་རི་ལམ་འཐེན་ནི་གི་ཅིག་གནང་པ་ཅིན་འདི་ལེགས་ཤོམ་སྦེ་ང་བཅས་ནཱ་སྤྱི་འོག་གསུམ་ལུ་དཀའ་ངལ་ཡང་མི་འབྱུང་ཟེར་ཞུ་ནི་ལགས། Like most other communities in rural Bhutan, the children in rural Shingkhar have access to free education. Here, the school not only provides education to the children, but it is also a place for the nearby communities to come for some entertainment. 11 आना ཅིག་ཁར་སྦེ་པཱསི་བཏབ་ཡོད། The journey of the Chamkhar Chu now takes us to the village of Khomshar. The village is located on a steep slope above the river, and most of the farmers here grow maize crop. Although the river hardly benefits the farmers here, still they cherish it for being the wealth of the nation. ཞིང་ཆུ་དང་ནི་མ་འདི་ཚུ་ལུ་ཏེ་ཕན་ཐོགས་མི་རུང་ད་ལས་འགུལ་འདི་ར་ད་སོ་སོ་བ་ཅིན་འདི་གིས་མི་འདི་གི་གོང་འཕེལ་ནང་ལུ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་འབྱུང་ཚུགས་ནི་མས་ཟེར་ཞུ་ནི་ལགས། On our epic journey that started from Bhutan's highest mountain to the cultivated farmlands in the remotest region of Kheng, it has now reached a small village called Langdorbi. ཨ་ནི་འཐུང་ནི་འདི་ཚུ་ག་ར་ང་བཅས་ཀྱི་སེམས་ནང་ལས་སི་སེམས་ཅན་འདྲཝ་ཅིག་འབད་རུང་ཏེ་ག་ཅི་གི་ཡང་ཐད་ཁར་ལྷོདཔ་ད་ར་ཡང་ང་བཅས་ཀྱི་བཟའ་ནི་འཐུང་ནི་ལང་ནི་འདི་གིས་ལང་དོར་བི་ལང་བི་ཟེར་ལང་དོར་བི། The communities in Langdorbi lead a simple rural life with limited modern amenities. The inhabitants here depend on the river and the wild forest for their survival. ཧེ་མ་འབད་བ་ཅིན་ང་བཅས་ད་དྲོ་པ་ལས་འགོ་བཙུགས་ཐུགཔ་འཐུང་ཉིན་མ་ཡང་ཐུགཔ་འཐུང་ཕྱི་རུ་ཡང་ཐུགཔ་འཐུང་སྦེ་དེ་དེ་གི་ཕམ་ཅིག་ཨིན་པས་ཟེར་ཞུ་ནི། ད་ད་རིས་ནངས་པ་འབད་བ་ཅིན་བཟའ་ས་འཐུང་ས་འདི་ཡང་ང་བཅས་ཀྱིས་ད་འོང་འབབ་མེད་རུང་ཡང་ང་བཅས་ཀྱིས་ཨ་ཙི་རེ་ད་གཞུང་གིས་རྒྱབ་སྐྱོར་གནང་ལས་བརྟེན་ཏེ་གིས་སྦེ་ང་བཅས་སེ་སེ་དུམ་གྲ་བཏབ་དེ་ཡང་ལ་ལུ་ཅིག་སོང་། དེ་ལས་ང་བཅས་ནཱ་སློབ་གྲྭ་ཅིག་ཆགས། ད་རིས་ནངས་པ་ང་བཅས་ནང་འཁོད་ནང་ལུ་སོང་སློབ་གྲྭ་ནང་ལུ་སོང་དེ་ག་ཏེ་གུ་ཏེ་མེན་པར་སོང་སྟེ་གིས་སྦེ་བཟའ་ས་འཐུང་ས་འདི་ཏེ་ཧེ་མ་དང་ཕྱདཔ་ད་ལོག་ལྟབ་གསུམ་ལྟབ་སྦེ་ར་ད་རིས་ཡར་སོ་ཡི་ཞུ། The way of life in this village has changed gradually over time. Now they have better shelters, food, and facilities brought in by the Tarayana Foundation, a non-governmental organization that helps the needy people. 81 ནང་ཨ་ནི་ལས་ཡར་ད་དེ་ལས་བ་གོ་བཟོ་ནུག་པ་ལགས། དེ་ལས་གནམ་ལོ་2007ལུ་ཨ་ཤི་ནཱ་བྱོན་པ་ལགས། ཨ་ནི་ལུ་ཨ་ཤི་གིས་སྐྱིད་སྡུག་གནང་ཡི་ཟེར་ཞུ་ནི་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ད་ཉིན་གཅིག་སྤོ་ཏོག་ཚར་དང་པ་བུ་ནི་གནམ་ལྡིང་སྤོ་ཏོག་ཚར་ནི་ཐལ་ལགས། ད་ནི་ཉིན་གཅིག་སྤོ་ཏོག་ཚར་ནཱ་ལགས། ནི་ཡར་རྒྱས་བརྒྱ་ཆ་ལས་བརྒྱ་ཆ་བུ་འདི་ག་སྤོ་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ཨེ་ནི་བུ་འདི་ཞུ་གི་མེན་ལགས། The farmers in Langdorbi are buzzing with hopes and aspiration that their lives will improve with the upcoming hydropower project along the river. ད་ལས་འགུལ་གྱི་པ་ཝར་པྲོ་ཇེཀཊ་གི་མར་ལས་ཕར་གྲུབ་དོ་ཅིག་འབད་བ་ཅིན་ང་བཅས་གཡུས་སྒོ་འདི་ཕར་བཞག་ལགས། ང་བཅས་འབྲུག་གི་རྒྱལ་ཁབ་མཐའ་མེད་པར་ཕན་ཐོགས་ནི་གི་པ་ཝར་པྲོ་ཇེཀཊ་འགོ་བཙུགས་འདུག་ཟེར་ཞུ་ནི། ལྕམ་མཁར་ཆུ་གི་པྲོ་ཇེཀཊ་མགྱོགས་པ་ར་འཐོན་པ་ཅིན་ལགས། ལ་ལུ་ཅིག་སློབ་རིམ་10པ་མཐར་མ་འཁྱོལ་བར་ཡོད་པ་ལགས། ཨ་ནི་ཚུ་ལུ་ཨ་ཙི་རེ་གོ་སྐབས་ཐོབ་ནི་མས་ཟེར་ཅིག་ཨ་ནི་ད་རུང་མ་མི་ལེ་ཤ་ཡོད་པ་ཅིན་ང་བཅས་ནཱ་ལས་སོང་ཚུགས་ནི་མས་ཟེར་ནཱ་མི་འབད་མི་འགྱོ་ལགས། ཅིག་ཨ་ནཱ་སོང་ཚུགས་དེ་ལས་མ་ནི་ལས་ང་བཅས་ནཱ་ཡར་རྒྱས་འགྱོ་ཚུགས་ཟེར་ཨ་ནི་ཞུ་ནི། Leaving behind this beautiful village, the journey now takes us into Digala, the last village alongside the Chamkhar River. The village is located in the most remote corners of Bhutan and is considered as a poverty-stricken village in Zhemgang Dzongkhag. However, the farmers in Digala are optimistic about their future. ཏེ་ད་ཚོང་འབྲེལ་གྱི་འབད་དེ་འབད་རུང་ག་ཅི་འབད་རུང་ང་བཅས་ནཱ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་གི་ལོ་རྒྱུས་འདི་གནང་དགོ་ཞིནམ་ལས་ཁོང་གནམ་མེད་ས་མེད་དགའ་སྟེ་ད་རུང་ཅིག་ད་སྦོམ་སྦེ་ར་སྐྱེ་དོ། དེ་ལས་ཁོང་གིས་ཞུ་བའི་དེ་ལོག་ལོག་ཅིག་ང་བཅས་ནཱ་ལས་ནེ་སྦེ་ར་སླབ་སྟེ་ར་འོང་མི་པ་ལགས། དེའི་སྐོར་ལས་ཞུ་ར་ཞུ་དགོ་ཟེར། དེ་ད་ཐོབ་སྟེ་ར་འབད་དགོ་ཟེར། ཁྲལ་འགྱོ་སྦེ་ར་ད་འགོ་བཙུགས་མ་ཚུགས་རུང་ནཱ་ལས་ཕར་འགོ་བཙུགས་ནི་གི་ལས་རིམ་ཅིག་ར་ཡོད་པ་ཅིན་ཏེ་དེ་མི་ཚེ་འདི་གིས་ར་སེམས་དགའ་མི་པ་ལགས། ཏེ་ད་མ་གི་འདི་ག་ར་བརྟག་ཞིབ་འདི་ཚུ་འབད་ཚར་ཡི་ལགས། ཏེ་ཌེམ་ག་ཏེ་ག་ཏེ་བཞག་ནི་ཨིན་ན་ཏེ་ མ་གི་པ་ཝར་ཧའུསི་གི་ཏེ་ད་ས་གོ་འདི་ག་ཏེ་ཁ་ཐུག་བཞག་ནི་ཨིན་ན་ཨ་ནི་ཚུ་ཏེ་ག་རི་ལམ་ག་ཏེ་ལས་བཏོན་ནི་ཨིན་ན་ཟམ་པ་ག་ཏེ་ལས་རྐྱབ་ནི་ཨིན་ན་ཨ་ནི་ཚུ་ག་ར་གྲ་སྒྲིག་འབད་ཚར་ཏེ་ཡོད་ཟེར་ཞུ་གེ་ལགས། Amidst the spectacular scenery dotted with scenic villages with its green meadows and mountain streams, it's an ecosystem maintained for centuries and makes for an ideal habitat for many of the wildlife. Birds like the brown dipper, forktails, water redstart, and bar-headed geese dwell along the river valley. Even the fish species like the snow trout, hill trout, golden mahseer, and catfish are found in the Chamkhar Chhu. However, the probability of losing these species, some of which are on the endangered species list, is very high with the construction of the 770 megawatts Chamkhar Chhu hydropower project on the make. The Chamkhar Chhu finally enters Rindibi, where the two rivers, the Chamkhar Chhu and the Mande Chhu, meet. The two rivers now flow as the powerful Mande Chhu. Its strength reminds us of the mountain of the three spiritual brothers, the Gangkhar Puensum, that is a source of strength and life that nourishes the valleys below. ཏེ་ཡར་ལ་ཁ་གི་ས་ཆ་ཚུ་ལེགས་ཤོམ་སྦེ་བདག་འཛིན་འབད་དགོཔ་ཅིག་ཤིང་རྫམ་བཏང་སྦེ་ལོ་ག་ཅི་གུ་ཅི་འབད་ཡི་ལོ། ད་ཨ་ནི་མ་འབད་བ་ཅིན་ཏེ་རོགས་ཆུ་ཐོན་མི་འདི་ཐོན་ཐོན་ས་ར་སྡོད་ནི་གི་ཉེན་ཅིག་མཐོངམ་མས། ཚོར་སྣང་འདི་ཨ་ནེ་སྦེ་ཚོརཝ་མས་ལགས། ཏེ་རོགས་དང་ཕུ་དང་ད་རེས་འབདཝ་ད་ཏེ་འགྱུར་བ་འདི་གནམ་མེད་ས་མེད་ཅིག་ག་ཡང་མ་མཐོང་། ཏེ་མ་མཐོང་དེ་ར་འབད་རུང་ཨ་ནི་ཁཝ་གི་སྐོར་ལས་འབད་བ་ཅིན་འགྱུར་བ་ཡར་སོ་ལགས། We have charted the journey of the Chamkhar Chhu from its source and through its meandering path in the valleys. Her journey is the story of a river and the story of all living beings dependent on her. The turquoise calm water merges with a powerful Mande Chhu as they flow as one river. I hear her whisper, and I hear the Mande Chhu telling me her story. The Bhutan Power Corporation Limited informs its valued customers that BPC Samtse will be taking power shutdown for 66 kV transmission line Dhamdum Sepsu on 12th and 13th of April 2025 from 8 a.m. to 6 p.m. for final stringing of ACSR conductor. As a result, there will be power interruption in all gewogs under Tashicholing Drungkhag and part of Sangacholing Gewog. In this regard, all customers in the above areas are requested to kindly make their own arrangements during such period till the power supply is restored. However, the BPC in Samtse shall put all efforts to restore the power supply at the earliest possible time. They regret for the inconvenience caused. The Royal Insurance Corporation of Bhutan Limited announces special rebate to its loan clients whose loans are non-performing and are not able to meet their loan repayment obligations to RICBL with immediate effect. The offers are: option one, 50% rebate on interest accrued and late fee on full settlement, full cash payment. Option two, 25% rebate on interest accrued and late fee, half cash payment of the loan outstanding. Option three, 13% rebate on interest accrued and late fee for loan transfer to new borrowers. Option four, RICBL will accept voluntary foreclosure as out-of-court settlement. Conditions applied are: Number one, loan closure will be within the credit norms. Number two, interest income includes FEIF and IPS. Option two, any repayment will be adjusted in the order of late fee, interest accrued, and the principal outstanding. For details, please contact the nearest branch of the Remedial Unit Corporate Office at 321161 or 323487 or extension number 363. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service would like to re-invite sealed quotations from eligible firms for the supply of digital audio recording device. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 15th of April 2025 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count.